ཙན་དན་བཀོད་པའི་རྒྱལ་ཁང་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་དུས་ཚོད་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་སྦེ་གཞལམ་སྒང་ཚང་ནང་ལྗོངས་ལས་སྐྱེས་ལོ་35་ལང་མི་ཟླ་བ་ཚེ་རིང་དེ་གཞལམ་སྒང་ལུ་ཡོད་པའི་ཕུ་སྨད་ཐང་བརྒྱུད་འཛིན་གྲྭ་ཚང་གི་དབུ་འཛིན་གསརཔ་སྦེ་ལེགས་བདམས་གནང་ཡི། ཁོ་གིས་དགུང་ལོ་ཆུང་ཀུའི་སྒང་ལས་ར་དགེ་སློང་ནང་འཛུལ་བའི་ཤུལ་ལུ་ཏེ་ནང་པའི་མཐོ་རིམ་ཤེས་ཚད་དེ་རྟ་མགོ་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ཡོདཔ་ཨིན་མས། ད་རུང་ཁོ་གིས་སྐྱབས་རྗེ་རིན་པོ་ཆེ་དང་གཞན་མི་མཁས་གྲུབ་གཉིས་ལྡན་གྱི་བླམ་དང་སློབ་དཔོན་ལེ་ཤ་ཅིག་ལས་ར་ཏེ་དབང་ལུང་ཁྲིད་ཚུ་ཞུ་ཡོདཔ་ཨིན་མས། དེ་ལས་ལོ་33་གྱི་སྒྲུབ་པ་དེ་ཏེ་ཐིམ་ཕུག་འགྲོ་ལུང་གསང་སྔགས་ཆོས་གླིང་སྒྲུབ་སྡེ་ནང་སྦེ་གནང་ནུག། ཏེ་དབུ་འཛིན་གསརཔ་ཟླ་བ་ཚེ་རིང་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་གཞལམ་སྒང་ལུ་ར་སྒོམ་སྤོང་སློབ་གྲྭའི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དགེ་ལེགས་ཕུག་ལུ་གནམ་ནམ་མཁའི་སྙིང་པོ་རིན་པོ་ཆེ་གིས་དབང་ལུང་གནང་དོ་ཡོདཔ་ལས་ཏེ་རྒྱལ་ཁབ་ནང་འཁོད་ལས་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ད་རེས་ཆོས་ཞུ་ས་ལུ་གུར་ནང་ས་གོ་མ་ཐོབ་མི་ཚུ་ཏེ་གུར་གྱི་ཕྱི་ཁར་འགྲུལ་གྱི་འབད་མ་ཚུགས་པར་མི་མང་ཤོས་ཅིག་ར་ཉེན་རྟོག་བཀག་འགོག་ཐོན་དོ་ཡོདཔ་ལས་ཏེ་ཁྲོམ་ཁ་ལུ་ཉེན་རྟོག་གི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་དོ་ཡོདཔ་སྦེ་བཤད་ཅི། ད་ལྟའི་དུས་ཀྱི་ཆེན་པོར་རློམ་པ་སུས་ཀྱང་བརྫི་བར་མི་ནུས་པའི་སྐྱེས་བུ་ཆེན་པོ་འདི་ཇི་བས་ན་ཆད་ལྷག་མེད་པར་འགྲོ། བླམ་ནམ་མཁའི་སྙིང་པོ་རིན་པོ་ཆེ་ལས་དབང་ལུང་ཞུ་མི་མང་ཤོས་ཅིག་ར་མཆོད་ཁང་གི་གུར་ནང་ཆོས་ལེགས་ཤོམ་སྦེ་ཞུ་ཚུགས་དོ་ཡོད་རུང་མཆོད་ཁང་གི་གུར་ནང་མ་ཤོང་མི་ཚུ་ཕྱི་ཁ་ལས་ཉིམ་དང་ཆརཔ་ནང་སྡོད་དགོཔ་ཐོན་ཏེ་འདུག། དེ་སྦེ་མི་ལེ་ཤ་ཅིག་ར་གུར་གྱི་ཕྱི་ཁ་ལས་ཉེན་རྟོག་ཚོགས་གཞི་སྣ་ཚོགས་ཚུ་བཀབ་སྟེ་ཆོས་ཞུ་སྡོད་མི་ཚུ་ལུ་བལྟ་བ་ཅིན་དབང་ལུང་འདི་ག་དེམ་ཅིག་ཁག་ཆེཝ་ཨིན་ན་ཧ་གོ་ཚུགས་པས་ཟེར་ཞུ་ནི་ཨིན། དེ་གིས་སྦེ་ད་རེས་དགེ་ལེགས་ཕུག་ལུ་ཁྲོམ་ཁའི་ཚོང་པ་ཚུ་ཉེན་རྟོག་སྦོམ་ཉོ་མི་ལེ་ཤ་འོང་དོ་ཡོདཔ་ལས་ཁོང་གི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་དོ་ཟེར་བཤད་ཅི། The tent's capacity is not གུར་ནང་མི་ག་ར་མ་ཤོངམ་ལས་ཉེན་རྟོག་ཉོ་མི་ལེ་ཤ་འོངམ་མས། Other long umbrellas. ठुलो umbrella, सानो umbrellaहरू ཨ་རྟག་འབད་བ་ཅིན་ཉེན་རྟོག་ཉོ་མི་དེ་ཅིག་ར་མེད། ཨིན་རུང་ད་རེས་ནངས་པ་ཉེན་རྟོག་བཙོང་སྟེ་ཉིནམ་རེ་ལུ་དངུལ་ཀྲམ་སྟོང་ཕྲག་ལྔ་དང་དྲུག་དེ་ཅིག་བཟོ་ཚུགས་པས། 5000, 6000 जस्तो। ཏེ་ཆོས་ཞུ་མི་ཚུ་གིས་འབད་རུང་ཉིམ་ཤར་བའི་སྒང་ལས་དྲོད་ཀྱི་ཚད་གཞི་ཌིག་རི་སེལ་སི་ཡས་27་དེ་ཅིག་གུ་ལྷོད་དོ་ཡོདཔ་ལས་ཉེན་རྟོག་མེད་པ་ཅིན་ཉིམ་ནང་སྡོད་མི་ཚུགས་པས་ཟེར་བཤད་ཅི། མ་ཧེ་མ་ཚུགས་པས་ལགས། ཏེ་ཧེ་མ་མ་ཧེ་ཞིནམ་ལས་ཏེ་རོགས་ནཱ་གང་ཚ་ནུག་ལགས། ཏེ་ཨ་ནི་སྦེ་ཞིནམ་ལས་ང་བཅས་ནཱ་ཕྱི་ཁ་སྦེ་ཏེ་ཉེན་རྟོག་ཉོ་སྦེ་ཏེ་ཨ་ནི་སྦེ་སྡོད་པས་ལགས། ད་ནངས་པ་འདི་མི་མ་ད་ག་ཏེ་གདོང་ཁར་ཁྱེད་ཅིག་མི་ད་པུ་ར་འོང་ནུག་པ་ལགས། དེ་འབདཝ་ད་ལུ་ཨ་ནི་སྦེ་ད་ཡ་ཧེ་མ་ད་ད་རེས་འབདཝ་ད་ད་རེས་གནམ་ཏེ་དགུང་ཡར་སོ་ནུག་ལགས། ད་རེས་མ་མེད་དགུང་། ད་ཤ་འདི་ཉིས་སྟོང་ཟེར་མས། ད་ལྟོ་3000་བྱིན་ཡོད་ད། 3000་བྱིན་ཡོད་ད། ཨ་ནི་སྦེ་འགྱོཝ་མས་ལགས། མི་མ་སྦེ་ ཡོན་ཤུལ་མི་དེ་གནམ་དུ་ཡར་འགྱོ་མི་བ་དེ་འོང་ལགས། ནཱ་འོང་སྟེ་ཆབ་ཀྱིས་འབད་ར་མ་ཚུགས་པར་དེ་ལས་ཉིན་དུ་བྱེ་མ་ལྡབ་བརྒྱ་རེ་ནོ་སོང་པས། ཉིན་དུ་ཡང་གོང་ཡར་འཛེགས་སི་འདུག། ཧེ་མ་200་རེ་འབད་མི་དེ་300 400་རེ་ལང་མི་ཨ་ནི་སྦེ་ནོ་ཡི་ལགས། ཏེ་དབང་ལུང་འདི་བདུན་ཕྲག་གཅིག་གི་རྒྱབ་ལས་གྲོལ་ནི་སྦེ་ཡོདཔ་ད་ཆོས་འདི་མ་གྲོལ་ཚུན་ཚོད་གནམ་བཟང་ནི་བཟུམ་ཅིག་ཡོདཔ་ལས་ཉིན་དུ་ཚུ་གིས་མི་ཚུ་ལུ་ཚོདཔ་ནང་སྡོདཔ་ད་ལྷན་ཐབས་འབད་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ཁྲོམ་ལྟེ་བའི་གི་མཇུག་ལས་མར་ཏེ་པདྨ་གླིང་གི་ས་གོ་ནང་ལུ་མི་ཚུ་གིས་ཕྱགས་སྙིགས་ཚུ་ག་མནོ་ས་བཀོ་དོ་ཡོདཔ་ལས་ས་གོ་འདི་ཕྱགས་སྙིགས་བཀོ་ས་ཅིག་ལུ་གྱུར་ཏེ་ཡོདཔ་ཨིན་མས། ཏེ་ས་གནས་འདི་ཁར་རྩིགཔ་ཚུ་རྐྱབ་སྟེ་ཡོདཔ་ཨིན་རུང་ཏེ་རོང་ཆུ་དང་མི་ཡར་མར་རྒྱུག་མི་ཚུ་གིས་ཕྱགས་སྙིགས་འདི་ཚུ་ག་མནོ་ས་ལས་ཕར་བཀོ་བཞག་དོ་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་ལྟེ་བའི་འོག་ལུ་པདྨ་གླིང་གི་ས་གོ་ནང་མི་ཚུ་གིས་ཁྲིམས་ལུགས་དང་མ་འཁྲིལ་བར་ཕྱགས་སྙིགས་ཚུ་ག་ཧེ་བཀོ་བཞག་དོ་ཡོདཔ་ཨིན་མས། དེ་གིས་སྦེ་ས་གོ་འདི་ཕྱགས་སྙིགས་རག་རོག་ཚུ་གིས་གང་སྟེ་ཁམས་ལོག་སི་སི་སྦེ་མཐོང་དོ་ཡོདཔ་མ་ཚད་བཞེས་སྒོ་ལྷན་རྒྱུ་དང་ཕྱགས་སྙིགས་ཚུ་ནང་ལས་དྲིམ་མནམ་དོ་ཡོདཔ་ཨིན་མས། རོགས་རེ་རྐྱབ་སྟེ་སྦེ་ཞུ་རུང་གནམ་བྱཱར་ཆུ་འདྲེས་མི་རོགས་འདི་ཚུ་འགྱོ་རུང་ད་ནཱ་ལས་ཕར་འདི་ཟང་ཐལ་སྦེ་ཡོད་ཞུ་ནི་སྦེ། ད་ཨ་ནི་སྦེ་ཡོདཔ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་འདི་ཏེ་ད་ཁོང་ནཱ་ཉེ་འདབས་ཀྱི་ས་གནས་ནང་གི་ད་ནཱ་ཇར་ན་ཟེར་ཡོད་ཟེར་ནི་མས། ད་ནཱ་གི་མི་སེར་འདི་ཚུ་གིས་ད་ནཱ་ལུ་གནམ་ཉི་མ་འབདཝ་ད་ལུ་ཏེ་ཕྱགས་སྙིགས་དང་ཏེ་ར་ཁོ་རོ་ཁོ་འདི་ཚུ་ཤ་ཡོད་པ་ནཱ་ང་བཅས་ཀྱི་ང་བཅས་འབྲུག་གི་ས་གོ་ནང་ལུ་བཀོ། ཏེ་གནམ་ཕྱི་རུ་འབདཝ་ད་ལུ་ཆབ་གསང་འདི་ཚུ་གི་ནཱ་ལས་ཕར་འབད། དེ་ལས་ས་གནས་འདི་ཚུ་གནམ་མེད་ས་མེད་བཙོག་པ་སྦེ་ཏེ་ང་བཅས་ཀྱིས་རྩ་དང་སྤུ་ལས་ར་ཏེ་ཨ་ནི་ཕྱགས་སྙིགས་འདི་ཚུ་འདི་ཏེ་བདག་འཛིན་རྩ་དང་སྤུ་ལས་ར་འབད་ནི་གི་ཐབས་ལམ་ཅིག་མ་བྱུང་ཞུ་ནི་སྦེ། ད་རུང་དྲུང་པ་གིས་སླབ་མི་ནང་ས་གོ་འདི་ནང་ཕྱགས་སྙིགས་རྐྱངམ་ཅིག་མེན་པར་སེམས་ཅན་ཚུ་ཡང་འཁྱམས་སྡོད་དོ་ཡོདཔ་ལས་སེམས་ཅན་ཚུ་གིས་ནད་གཞི་ཚུ་སྤེལ་ནི་གི་ཉེན་ཁ་འདུག་ཟེར་བཤད་ཅི། དེ་བཟུམ་སྦེ་དྲུང་ཁག་གི་འགོ་དཔོན་ཚུ་གིས་ས་གོ་འདི་ས་མཚམས་ཁར་འབདཝ་ལས་ཉེན་སྲུང་གི་ཐད་ཁར་ཡང་སྟབས་མ་བདེཝ་ཡོད་ཟེར་ཨིན་མས། དེ་གིས་སྦེ་དྲུང་ཁག་བདག་སྐྱོང་གིས་རོང་ཆུ་ཅིག་ཡོད་མི་དེ་ཁ་ལས་དུས་ཡུན་རིངམོ་སྦེ་ཐུབ་ཚུགས་པའི་ཆུའི་ཡུ་བ་བཏོན་ཡོདཔ་ཨིན་མས། གནམ་བྱཱར་ཆུ་འདྲེས་ཏེ་བཏོན་ཏེ་སྦེ་ཏེ་ག་ཅི་ཅིག་ག་དེ་བཟུམ་གྱི་ཐབས་ཤེས་བཏོན་ཏེ་སྦེ་ཞུ་རུང་རྩ་དང་སྤུ་ལས་ར་ཡང་མི་ལུས་པས་ཞུ་ནི་སྦེ། ད་དུས་ཅི་སྦེ་ང་བཅས་ཀྱིས་ཐབས་ཤེས་གསརཔ་ཅིག་ད་མར་ལས་ཡར་ང་བཅས་རྡོ་གི་རྩིགཔ་སྦེ་ས་འཇམ་སྦོམ་སྦེ་ར་བརྐོ་ཞིནམ་ལས་རྡོ་གི་རྩིགཔ་སྦེ་རྐྱབ་སྟེ་ཡར་ས་ཡི་ཁ་ལས་མི་ཊར་གཉིས་གསུམ་དེ་ཅིག་ཡར་ཆུ་འདི་ཚུ་བར་ན་ཁོ་ལས་ཕར་སིབ་འགྱོ་བཏུབ་སྦེ་སྦེ། དེ་ལས་དེ་ནང་ལས་ཕར་ང་བཅས་ཀྱིས་རྡོ་གི་ནེམ་རྩིགཔ་འདི་ཚུ་སྒྲིང་སྒྲིང་སྦེ་རྐྱབ། དེ་གི་གུ་ལས་ཕར་ལྕགས་ཀྱི་ཀཝ་འདི་ཚུ་བཙུགས། དེ་ལས་ལྕགས་སྐུད་འདི་ཚུ་བསྒྲིལ་ཏེ་སྦེ་མི་དང་སེམས་ཅན་འདི་ཚུ་རྩ་དང་སྤུ་ལས་ར་མ་ཐལཝ་སྦེ། དེ་དང་གཅིག་ཁར་མ་དངུལ་ས་ཡ་བཞི་དེ་ཅིག་གནས་པའི་རྩིགཔ་རྐྱབ་ནི་གི་ལཱ་འདི་ཡང་གནམ་བྱཱར་ཆརཔ་གི་དུས་ཚོད་མ་རནམ་ལས་མཇུག་བསྡུ་ཚུགས་པའི་རེ་བ་འདུག། ཏེ་དབང་འཛིན་གྱིས་ས་གནས་ནང་ཐབས་ལམ་བཏོན་མི་དེ་གིས་ཕྱགས་སྙིགས་འཛིན་སྐྱོང་འཐབ་ནི་ལུ་ཕན་ཐོགས་ནི་ཨིནམ་མ་ཚད་ས་གནས་ནང་ཉེན་སྲུང་ཡར་དྲག་བཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྩི་རང་གི་སོ་ནམ་པ་ཚུ་གིས་ད་རེས་ནངས་པ་ཨིལ་མ་བཏོག་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་ལོ་ཨ་རྟག་ར་ཁྲོམ་ཁ་ལས་ཕར་རྩི་རང་གི་ཨིལ་མ་འདི་འགོ་དང་པ་ཐོན་དོ་ཡོདཔ་ལས་ཨིལ་མ་གི་གོང་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་དོ་ཡོདཔ་ཨིན་མས། རང་ཐང་གླིང་རྒེད་འོག་སུན་ཀོཤ་སྤྱི་འོག་ནང་ཨིལ་མ་གི་ལཱ་འབད་མི་ཚུ་གི་གྲས་ལས་གཅིག་ཐར་ཀ་སིང་ཆེ་ཏྲི་ཨིནམ་ད་ད་རེས་ཁོ་གིས་ཡུར་མ་གཡུར་བའི་བསྒང་ཡོད་མི་དང་བསྟུན་ཨིལ་མ་འགོ་དང་པ་འདི་བཏོག་ནི་གི་གྲ་སྒྲིག་འབདཝ་ཨིན་མས། ཏེ་ཁོ་གི་ཨིལ་མ་ཚུ་ཡང་དམ་ཕུ་གི་ཚོད་བསྲེ་ཁྲོམ་ཁར་སྐྱེལ་ནི་གི་འཆར་གཞི་འདུག། སྤྱི་འོག་དེ་ནང་ཚལ་ལུ་དང་ཨ་ལན་ཅི་གི་ཤིང་ཚུ་ལེགས་ཤོམ་སྦེ་སྐྱེ་མ་བཏུབ་པའི་ཤུལ་མ་སྤྱི་ལོ་2009 ལས་ཨིལ་མ་འདི་དངུལ་ཐོག་གཙོ་བོ་ཅིག་ལུ་འགྱུར་སོ་ནུག། यो खोर्सानीबाट छैन भने ང་བཅས་ཀྱིས་ཨིལ་མ་གི་ལཱ་འདི་མ་འབད་བ་ཅིན་འོང་འབབ་བཟོ་ནི་ནང་ལཱ་ཁག་བཏང་འོང་། ང་བཅས་ཀྱིས་འདི་ནང་ལས་ཐོབ་པའི་འོང་འབབ་ཚུ་གནམ་དགུན་ལུ་སོ་ནམ་གྱི་ལཱ་འབད་ནི་དང་ཁྱིམ་ནང་གི་འགྲོ་སོང་ཚུ་གི་དོན་ལུ་བསགས་བཞག་དོ། ཏེ་ཧེ་མ་ཚལ་ལུ་ཤིང་ཚུ་རྩ་བ་ལས་ར་སྐམ་སོཔ་མ་ཚད་ཨ་ལན་ཅི་ཚུ་ཡང་ལེགས་ཤོམ་སྦེ་སྐྱེ་མ་བཏུབ་ལས་ལཱ་ཁག་ར་བཏང་ཡི། ཨིན་རུང་ཧེ་མའི་ལོ་ཚུ་ནང་ཨིལ་མ་གི་ལཱ་འབད་མི་འདི་གིས་འོང་འབབ་བཟོ་ནི་ནང་ཕན་ཐོགས་ཅི། चाहिँ एकदमै पहिला त दुःख थियो, अहिले चाहिँ खोर्सानी। ད་རེས་ཁོ་གི་ཨིལ་མ་འདི་ཆུ་ཞིང་ཌེ་སི་མཱལ་50 ལྷགཔ་ཅིག་ནང་བཙུགས་ཏེ་ཡོད་མི་དང་བསྟུན་འོང་འབབ་དངུལ་ཀྲམ་སྟོང་ཕྲག་60 དེ་ཅིག་བཟོ་ཚུགས་པའི་རེ་བ་འདུག། ཏེ་ཁོ་གིས་སླབ་མི་ནང་ཨིལ་མ་གི་ལཱ་འདི་འབད་བའི་སྐབས་ལཱ་ཁག་བཏང་དོ་ཡོད་རུང་སྲིད་གྲོས་གནས་སྟངས་དང་ཞིང་ཆུ་མ་ལང་ལངམ་སྦེ་ཡོདཔ་ལས་ལོ་ཨ་རྟག་ར་ཐོན་ཤུགས་ལེགས་ཤོམ་སྦེ་བསྡུ་ཚུགས་པས་ཟེར་ཨིན་མས། अब कतिजनाको नानीहरूलाई खर्च। ཨིལ་མ་ལས་ཐོབ་པའི་འོང་འབབ་ཀྱིས་ཨ་ལོ་ཚུ་སློབ་གྲྭ་ནང་བཏང་ནི་ནང་ཕན་ཐོགས་པས། དེ་ཡང་སློབ་གྲྭའི་སྒྲིག་གོ་དང་ཁྱིམ་ནང་རྒྱགས་སྐལ་དང་ཁག་ཆེ་བའི་ཅ་རྣམས་ཀྱི་རིགས་ཚུ་ཉོ་ཚུགས་པས། खर्च हाम्रो यो खोर्सानीबाटै हो। ཏེ་སྤྱི་འོག་དེ་ནང་ཐར་ཀ་བཟུམ་སྦེ་ར་གཞན་མི་སོ་ནམ་པ་ཚུ་གིས་ཡང་ཨིལ་མ་གི་ལཱ་ཚུ་ཚོང་འབྲེལ་གྱི་དོན་ལས་འབད་དོ་ཡོདཔ་ཨིན་མས། ང་བཅས་ཀྱིས་ཨེ་མ་གིས་མ་དོ་བར་ཀོ་པི་དང་གཞན་མི་ཚོད་བསྲེ་གི་ལཱ་ཡང་འབད་དོ་ཡོདཔ་ལས་འོང་འབབ་ལེགས་ཤོམ་བཟོ་ཚུགས་པས། ཨིན་རུང་ཨེ་མ་འདི་ངེའི་ཐོག་གཙོ་བོ་ཅིག་སྦེ་ར་ཡོད། ཏེ་ཨེ་མ་གི་ལཱ་འདི་ཧ་སུ་ཅིག་སྦེ་འབད་བ་ཅིན་འོང་འབབ་མཐོ་སུ་སྦེ་བཟོ་ཚུགས་པས། དེ་དང་གཅིག་ཁར་རྫོང་ཁག་དེ་ནང་ཨེ་མ་གི་ལཱ་རྒྱ་སྦོམ་སྦེ་འབད་མི་གསེར་གྱི་ཐང་རྒེད་འོག་གིས་ཡང་ཨེ་མ་ཚུ་ཤུལ་མའི་བདུན་ཕྲག་ནང་བཏོག་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལས་ཕར་རླུང་འཚུབ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་19 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་དཀོན་གཉེར་གསར་བསྐོ་འབད་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་ཏེ་གཤིན་པོའི་གི་མོ་རྩིས་བལྟ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་2་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་20 གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་གསོལ་གསོལ་ནི་དཀོན་གཉེར་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མནའམ་གཏོང་ལེན་འབད་ནི་དང་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་6་གི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་གྱི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་འདུན་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་རྡོར་གླིང་གཞིས་ཚོགས་ཀྱི་ཡན་ལག་ཆོས་སྡེ་བདུད་དཔུང་ཟིལ་གནོན་གླིང་དགོན་པ་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་དེ་སྦུག་ས་སྤྲུལ་སྐུ་དབུ་བཞུགས་ཐོག་གཞིས་ཚོགས་ཀྱི་ཡན་ལག་ཆོས་སྡེ་ཁག་གི་དགེ་སློང་དང་ཨ་ནེམ་100་ལྷག་ཙམ་གྱིས་རང་ཟླ་དང་པའི་22་ལས་25་ཚུན་ཚོགས་གནང་ནི་དང་25་ལུ་མི་མང་ལུ་གུ་རུའི་ཚེས་བཅུ་དབང་གནང་སྟེ་གྲོལ་གནང་ནི་ཟེར་ཨིནམ་ལས་བཛྲ་གུ་རུ་བགྱང་མི་ཚུ་21་གི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17813514་དང་17853778་དེ་ལས་17679534་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་150,000་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G་སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G་དང་5G་སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1600་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS་ཨོན་ལའིན་པི་ལེཊ་ཕོརམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གསུམ་པ་དེ་སྤྱི་ཟླ་ལྔ་པའི་སྤྱི་ཚེས་23་ལས་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེད་པའི་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་20་གི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ཉ་ལ་ཁ་གཡུས་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་14་ལུ་ཨ་ཕི་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ཨ་ཕི་རི་ཀཱན་སུ་ཝའིན་ཕི་བར་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུའི་འཚོ་སྐྱོང་ལུ་གནོད་པ་འོང་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཕགཔ་གི་ལྟོ་ཚུ་ལེགས་ཤོམ་སྦེ་བཙོ་ཞིནམ་དང་བྱིན་ཏེ་གཙང་སྦྲ་ཚུ་བསྟེན་དགོ་ཟེར་ཨིན་མས། མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་2025་འདི་སྤྱི་ཟླ་གསུམ་པའི་སྤྱི་ཚེས་26་ལས་30་ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་རྒྱ་གར་རྒྱལ་ཁབ་དང་ནེ་པཱལ་དེ་ལས་འབྲུག་རྒྱལ་ཁབ་ཚུ་གིས་བཅའ་མར་གཏོགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཐོན་སྐྱེད་ཚུ་ཚོང་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་ཨིན་མས། ས་གོ་ཚད་གཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་77110974གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་གྲུ་ཐང་གི་ལས་གཡོགཔ་ཚུ་གི་ཉེན་སྲུང་གི་དོན་ལུ་འབྲེལ་ཡོད་འགྲོ་འགྲུལ་པ་ཚུ་གིས་གནམ་གྲུའི་ནང་ལུ་འགྲུལ་སྐྱོད་འབད་བའི་སྐབས་ལུ་རང་གི་ཁུར་ཆའི་ལྗིད་ཚད་ཀེ་ཇི་32ལས་ལྷག་སྟེ་བསྣམ་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁུར་ཆ་ཚུ་ལྗིད་ཚད་ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་ཁུར་ཆ་ཚུ་སོ་སོ་སྦེ་ཕྱེ་ཞིནམ་ལས་ལྗིད་ཚད་དང་ལྡནམ་སྦེ་འབག་འོང་དགོ་ཟེར་ཨིན་མས། གནད་དོན་འདི་གི་ཐོག་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322-6000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ཏེ་ང་བཅས་ར་བཅོས་མའི་གི་རིག་པ་དང་དེ་ལས་ཏེ་ང་བཅས་ར་ཨང་ཅན་གྱི་འགྱུར་བ་ད་ཌི་ཇི་ཊ་ལའི་ཟེ་ཤཱན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་ཨེ་ཨའི་དང་ཌི་ཇི་ཊ་ལའི་ཟེ་ཤཱན་གྱི་ཐོག་ལས་སྦེ་འདི་ཚུ་གནས་ཚད་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ནང་ལུ་འདི་ཚུ་འགྱུར་བ་འབག་འོང་ནི་ནང་ལུ་ཁེ་ཕན་འདི་ཚུ་ག་དེ་སྦེ་ར་འབྱུང་ནི་ཨིན་ན། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་འབྲུག་དགའ་སྐྱིད་གཙུག་སྡེ་ནང་ལས་ཏེ་ཀུན་དགའ་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ ད་ཨེ་ཨའི་སྨོ་ལགས། བཅོས་མའི་གི་རིག་པ་ཨིན་པས། དེ་ལས་ཨང་ཅན་གྱི་འཕྲུལ་རིག་གི་འགྱུར་བ་འདི་ཚུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ཏེ་ང་བཅས་ཀྱིས་ག་དེ་སྦེ་འགྱོ་དེས་ག། རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གནས་ཚད་ག་དེ་སྦེ་ཡོདཔ་ཨིན་ན་དེ་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་ལགས། ཏེ་ད་རིས་ནཱ་ལུ་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ར་གི་ཏེ་ད་བཅོས་མའི་རིག་པ་ཏེ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་མ་པ་འདི་ད་གནས་ཚུལ་ནང་ལུ་ཏེ་ད་ག་ར་གིས་གཟིགས་ས་འདུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ནཱ་ལས་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་གྱི་ཏེ་ཨིང་སྐད་དང་དེ་ཚུ་གི་མ་གཟིགས་མི་ཚུ་གི་ལུ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཧོངས་ལས་ཤེས་ཤེསཔ་མཐོང་མཐོངམ་དུམ་གྲ་རེ་ཏེ་རྫོང་ཁ་ནང་སྦེ་ཏེ་མི་སྡེ་བརྡ་བརྒྱུད་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་ཨིན། ལགས། ཏེ་དེ་ཁར་ཐུག་ནཱ་གི་དྲི་བ་ལུ་ཏེ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་འདི་ད་དེ་གི་ད་ཚད་གཞི་འདི་ག་ཏེ་ཅིག་ཁར་ཐོན་སོ་ཡི་ཟེར་བ་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་པ་ད་རུ་གཞུང་གི་ཧོངས་ལས་འདི་ཏེ་གནམ་མེད་ས་མེད་འཆར་གཞི་དང་དེ་ཚུ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ཨིན། ད་ཨིན་རུང་ད་ལྟོ་འདི་ད་དཔེ་འབད་བ་ཅིན་ཏེ་ང་བཅས་ད་ཀི་ལཱསི་འབད་བ་ཅིན་ད་པི་པི་ལས་ཕར་ཏེ་འགོ་བཙུགས་དོ་བཟུམ་ཅིག་འདུག་ཟེར་ཞུ་ནི་ཨིན། ད་ནཱ་ལས་ཀྱི་ལས་རིམ་ལེ་ཤ་ར་འདུག། ད་ལྟོ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ང་བཅས་ར་གི་ཏེ་དེ་ནང་ལུ་རིག་པ་བཙུགས་ཏེ་གིས་འབད་ཞིན་ན་རོགས་འགྲན་བསྡུར་འདི་ཕར་བཞག། རོགས་ཀྱིས་བརྩམས་ཡོད་མི་འདི་ད་ལྟོ་ང་བཅས་ཀྱིས་གཡོག་བཀོལ་ནི་གི་དོན་དག་ལས་ཏེ་དེ་ཚུ་ད་ལྟོ་གཞི་བཙུགས་འབད་ཡི་མས་ཟེར་ཞུ་ནི། ད་ལྟོ་རུ་གཞུང་གི་ཧོངས་ལས་ཏེ་ད་ལྷན་ཁག་དང་དེ་ལས་ཏེ་དེ་ནང་དེ་ཉིད་ལས་གཱབ་ཊེཀ་ཟེར་ཁོང་གི་ཏེ་ལས་སྡེ། ལགས། ཏེ་ཨ་ནི་ནང་ལས་ཏེ་རོགས་གནམ་མེད་ས་མེད་ཤུགས་བཏོན་ཏེ་གིས་འབད་འབད་ས་ར་འདུག་ཟེར་ཞུ་ནི་ཨིན། ད་འཛམ་གླིང་གི་རྒྱལ་སྤྱི་ནང་འབད་བ་ཅིན་ཏེ་དེ་ད་ཨིང་སྐད་ཀྱི་ཏེ་གནས་ཚུལ་ཏེ་གཟིགས་མི་ཚུ་གིས་ཏེ་མ་མཁྱེནམ་རྩ་དང་སྤུ་ལས་མེད། ཏེ་དེ་ནང་ལུ་འབད་བ་ཅིན་ཏེ་ད་གནམ་དང་ས་གི་བར་ན་ཁྱད་པར་སྦེ་ཏེ་ད་ཟླཝ་འདི་ཕར་བཞག་ལྷག་སྟེ་བདུན་ཕྲག་ཕར་བཞག་ཞག་གི་ནང་འཁོད་ལུ་ཏེ་གནམ་མེད་ས་མེད་ཏེ་འགྱུར་བཅོས་འགྱོ་དོ་ཟེར་ཞུ་ནི་ཨིན། ཏེ་དེ་ཚུ་ང་ནཱ་ལས་མར་ཏེ་གོ་རིམ་བཞིན་དུ་ནཱ་གི་ཏེ་དྲི་བ་དང་དྲིས་ཏེ་གིས་སྦེ་ཏེ་ཕུལ་གེ་ཟེར་ཞུ་ནི། ལགས་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་གཙོ་བོ་ར་ད་ང་བཅས་ར་གི་ད་མང་ཤོས་ཅིག་ང་བཅས་ར་ཨིང་སྐད་ནང་ལས་སྦེ་འདི་ད་ང་བཅས་ར་ཊེཀ་ནི་ཀཱལ་སྦེ་ལགས་ཏེ་འདི་ཚུ་དེ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཨིང་སྐད་འདི་ཚུ་ཨ་ཙི་རེ་སླ་བསྲེ་སྟེ་གིས་སྦེ་འདི་ནང་ལུ་ད་ཚིག་འདི་ཚུ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཟེརཝ་ད་ལུ་ད་ཧ་གོ་ནི་འདི་ཚུ་འདི་ཙམ་ཨིན་མས། དེ་འབདཝ་ད་ང་བཅས་ར་གི་སྐད་ཡིག་ནང་ལུ་ཡང་འདི་ཚུ་ད་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་འདི་ཚུ་མིང་བཏགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ད་ང་བཅས་ར་བཅོས་མའི་གི་རིག་པ་ཟེར་ཏེ་འདི་ཚུ་ཏེ་ཁྱད་ཡོད་མི་འདི་ཚུ་ང་བཅས་ཀྱིས་ནཱ་ལས་མར་ཞུ་ཡི་ཞུ་ཡི་ར་ཏེ་འདི་ནང་ལུ་ཕུལ་དོ་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་བཅོས་མའི་གི་རིག་པ་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་སྐོར་ལས་ལེ་ཤ་ཅིག་ལགས། འདི་ནང་ལུ་ཏེ་ང་བཅས་ར་ཕེསི་བུཀ་ནང་ལས་ཕར་འདི་ཚུ་བཏོན་ཏེ་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ད་ག་ཏེ་འགྱོ་ཡི་ག་མི་ག་བཟུམ་ཅིག་ར་ཆད་དེ་གིས་སྦེ་ད་ང་བཅས་ར་བཅོས་མའི་རིག་པ་དང་ཏེ་ཁོང་གི་ཁྱད་ཆོས་འདི་ཚུ་ད་ཅི་ཁར་ལུ་ལེ་ཤ་ར་ནཱ་གིས་གསུང་གྲོས་གནང་སྟེ་ལགས། ག་ཏེ་འགྱོ་ཡི་པས་ག་ཅི་ར་གནང་ཡི་ག་ཟེར་མི་ཅིག་ལགས། ལགས་སོ། ད་ཨ་ནི་ལུ་ད་ང་ར་གིས་འདི་ད་ང་ར་གིས་འདི་ཤེསཔ་མཐོངམ་གནམ་མེད་ས་མེད་མེད་དེ་ར་འབད་ས་ཅིག་རུང་ར་ཏེ་ད་གཡུས་ཁ་ལས་ཕར་གྲོང་གསེབ་ཚུ་གིས་དྲི་བ་ལེ་ཤ་ར་བཀོད་འབདཝ་ལས་བརྟེན་ཏེ་གིས་སྦེ་ད་དེ་ཕར་དང་ཚུར་བལྟ་སྦེ་སྦེ་ཏེ་ད་པུས་མོ་ཁ་ལས་ཐུག་སྟེ་ཞུ་བ་འདི་རྩ་དང་སྤུ་ལས་མི་བཏུབ་པས་ཟེར་ཨ་ཙི་རེ་ཞིབ་འཚོལ་འབད་བར་འགྱོ་འགྱོ་ཡི་ས་ལགས། ལགས་ལགས། ད་ཨ་ནི་འབདཝ་ད་ཁག་གཉིས་སྦེ་འབད། གཅིག་འདི་ད་སྤྱིར་བཏང་ཏེ་འཛམ་གླིང་རྒྱལ་སྤྱི་ནང་ལུ་ད་གནས་ཚུལ་དང་འཁྲིལ་ཏེ་གིས་སྦེ་དེ་ཚུ་ག་དེ་སྦེ་ར་འགྱོ་དེས་ག། གཉིས་པ་ཐད་ཁར་སོངམ་ད་ལུ་ཏེ་ང་བཅས་ར་ནཱ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཐག་རིང་ས་མ་ལྷོད་རུང་རུང་ཉེ་འདབས་ཀྱི་རྒྱལ་ཁབ་ནང་ལས་ཕར་འགྱོ་ཞིནམ་ད་ཏེ་ཁོང་གིས་ག་དེ་སྦེ་ར་ཏེ་སྤྱོད་དེས་ག་ཨ་ནི་གཉིས་སྦེ་ཨིན་ཟེར་ཞུ་ནི་ཨིན། ལགས་ལགས། ཏེ་དང་པ་ཨིན་ན་ལྷོདཔ་ད་ལུ་འཛམ་གླིང་གི་རྒྱལ་སྤྱི་ནང་ལྷོདཔ་ད་ལུ་ཏེ་ད་ཅི་ང་ར་འདི་ག་ཅི་གི་སྤྲོ་བ་བྱུང་ཡི་ཟེར་བ་ཅིན་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་འདི་ད་ཚུན་ཚོད་འབད་བ་ཅིན་ཏེ་ཨ་མི་རི་ཀའི་ལྟག་ལས་ག་ཡང་མེད་ལགས། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་འབད་རུང་ར་ཏེ་དཔེར་ན་ཟ་ཁང་ཅིག་འབད་རུང་འདྲ་ཟ་ཁང་འདི་གཅིག་རྐྱངམ་ཅིག་འབད་བ་ཅིན་དེ་ནང་ལུ་བཞེས་སྒོ་གོང་མཐོ་ར་འགྱོཝ་མས་པ་ལགས། ག་ཅི་སྨོ་ཟེར་བ་ཅིན་ཉོ་མི་འདི་ལེ་ཤ་འབད་ཏེ་བཙོང་མི་འདི་གཅིག་ལས་བརྒལ་མེད་པ་ཅིན་གོང་ཐེབས་འགྱོཝ་མས། ད་དེ་བ་འདི་ད་ཟ་ཁང་འདི་ལེ་ཤ་ཐོན་པ་ཅིན་གོང་འདི་མར་འབད་ཏེ་ད་ང་བཅས་ཀྱིས་ཏེ་གདམ་ཁ་རྐྱབ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་ད་ད་རིས་ནངས་པ་འབདཝ་ད་རྒྱལ་སྤྱི་ནང་ལུ་ཨ་མི་རི་ཀ་རྐྱངམ་ཅིག་མེན་པར་རྒྱ་མིའི་ཁ་ཐུག་ལས་གནམ་མེད་ས་མེད་དེ་རུང་ཏེ་གནམ་དང་ས་གི་བར་ན་ཁྱད་པར་གྱིས་ཏེ་དོ་རུང་ཡར་རྒྱས་འགྱོ་སྟེ་གིས་སྦེ་ཨ་ནི་སྤྲོ་བ་བྱུང་ཡི་ཟེར་ཞུ་ནི་ཨིན། ད་ཨ་ནི་གིས་སྦེ་ཅིག་ད་ང་བཅས་ཀྱིས་ལག་ལེན་འཐབ་མི་འདི་ཚུ་འབད་ས་ཅིག་རུང་ཏེ་ད་ཕར་དང་ཚུར་ལས་མཁོ་སྒྲུབ་འབད་དགོ་རུང་ར་ལ་ལུ་ཅིག་མཁོ་སྒྲུབ་འབད་མ་དགོ་པར་ཨོ་པཱན་སོརསི་ཟེར་ཏེ་ད་ང་བཅས་ད་སྤྱིར་ན་འབད་བ་ཅིན་ཨིང་སྐད་ནང་ཏེ་སྟོང་པ་མེད་པ་ལགས། ཕི་རི་སྦེ། ལགས། ད་ཨ་ནི་ཐོབ་མི་འདི་ད་ཨ་མི་རི་ཀ་རྐྱངམ་ཅིག་མ་གཏོགས་ད་རྒྱ་མི་གིས་ང་བཅས་ལུ་ད་རུང་ཨ་ནི་བཟུམ་གྱི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཅིག་ཨ་ནི་བྱུང་ཡི་ཟེར་ལགས། ཏེ་དེ་མ་པ་ང་ལྟ་མ་ནཱ་དྲི་བ་དང་འཁྲིལ་ཏེ་གིས་སྦེ་ཞུ་གེ་ལགས། ཏེ་གཉིས་ཅིག་འདི་རྒྱལ་སྤྱི་ལུ་དེ་སྦེ་བཞག། དེ་ལས་གཅིག་འདི་ག་ཅི་འདུག་ཟེར་བ་ཅིན་འཛམ་གླིང་ནང་ལུ་ད་རྒྱལ་ཁབ་དང་སྟོབས་ཤུགས་ཡོད་མི་འདི་ཚུ་གིས་ཨེ་ཨའི་ནང་ལུ་ད་ཝའི་ཁོང་གིས་ག་དེ་སྦེ་ར་འབད་ཨིན་ན་སྨོ་ཚར་གཅིག་ཅིག་ལང་མས་ཟེར་ག་ར་དེ་བཀོདཔ་མས་པ་ལགས། གཡུས་ཁ་ལས་གནམ་མེད་ས་མེད་དྲི་བ་དེ་བཀོདཔ་མས། ཨ་ནི་ཐོག་ལུ་འབད་བ་ཅིན་ཏེ་ད་དཔེར་ན་ལུ་ད་རྒྱལ་སྤྱི་གི་ ཏེ་ཀྱོ་ཊོ་ཡུ་ནི་ཝར་སི་ཊི་མི་ཚུ་ཅིག་ལགས། གཙུག་ལག་སློབ་སྡེ་དང་ང་བཅས་ར་གཞུང་གྲྭ་ཚང་གཉིས་གཅིག་ཁར་ཕྱག་ལཱ་མཛད་དེ་གིས་འབད་ཞིན་ན་ད་ནང་པའི་ཆོས་ནང་ལས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འགོ་བཙུགས་དོ་ཟེར་ལགས། ཏེ་དེ་མ་ཚད་དེ་གུ་མ་གུ་སྦེ་དཔྱེ་འབད་བ་ཅིན་ང་ཁ་ཙ་ཁ་ཉིནམ་ང་བཅས་ཀྱིས་ཏེ་ད་ནཱ་མཁན་པོ་ཚུ་དང་གཅིག་ཁར་ཡང་མཇལ། ཏེ་ཁོང་དང་གཅིག་ཁར་ཞལ་འཛོམས་ཅིག་གནང་འབདཝ་ད་ལུ་དཔྱེ་ཅིག་ང་ཁོང་ཕུལ་བཏང་ཡི་ལགས། ཨེ་ཨའི་གིས་འབད་ཞིན་ན་ལུ་ང་བཅས་ར་གི་ད་ག་ཅི་ལོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བཤེས་སྤྲིང་ཡོད་པ་ལགས། བཤེས་སྤྲིང་འདི་ཁོང་མདོར་བསྡུས་སྦེ་འབད་ཞིན་ན་སྐར་མ་5གི་ནང་འཁོད་ལུ་གནམ་མེད་ས་མེད་ཨིང་སྐད་ནང་ལུ་གནམ་མེད་ས་མེད་མ་འདྲཝ་སྦེ་བཙུགས་བཞག་ནུག་ལགས། ཏེ་ང་གིས་ཨ་ནི་ཅིག་ད་མཁན་པོ་ཚུ་ལུ་ཕུལ་ཡི། ད་རུང་ཨེ་ཨའི་གིས་འབད་ཞིན་ན་བཤེས་སྤྲིང་གི་བཤད་པ་འདི་དྲི་བ་དྲིས་ལན་ག་ནི་བ་ཧིང་སངས་ས་སྦེ་གོ་ཡི། དེ་འབདཝ་ད་ལུ་ད་དེ་སྦེ་ར་ཨིན་མས་ག། སྟོང་པ་ཉིད་སྐོར་ལས་རུང་བཤད་པ་གནམ་མེད་ས་མེད་རྐྱབ་སྟེ་མས། ང་བཅས་ཀྱིས་ཉནམ་ད་འདི་ཝའི་ཨིན་མས་མས་ཟེར་མནོཝ་མས་ལགས། ཏེ་དེ་འབདཝ་ད་དེ་ནང་འཛོལ་བ་ར་མིན་ནུག་ག་ཟེར་ཏེ་ང་མཁན་པོ་ཚུ་ལུ་ཕུལ་བཏང་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ང་བཅས་ར་ནང་པའི་ཆོས་ཀྱི་དོན་དག་ལུ་ཡང་ཏེ་གནམ་མེད་ས་མེད་དེ་ནང་ལུ་ཏེ་ད་མ་པ་ང་ཕྱི་ནང་གསང་གསུམ་གྱི་ཆོས་འབདཝ་ད་ལུ་ཕྱི་གི་དང་ནང་ན་གི་གསང་བ་གི་འདི་ད་ག་དེ་སྦེ་འགྱོ་འོང་ག་མ་ཤེས། ཏེ་ཧ་ལམ་ཅིག་འདི་ཨེ་ཨའི་གིས་ང་བལྟ་བ་ཅིན་ཕྱི་མ་ཚད་ནང་ན་དང་གསང་བ་གི་ཆོས་ཡང་ཧ་ལམ་ཅིག་འདི་བཙུགས་བཏང་ནུག་མས་ལགས། ད་ཨ་ནི་ ད་འཛོལ་བ་ཨ་ཙི་རེ་ཐོན་འོང་ག་ལགས། འདི་ནང་ལུ་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་འདི་ཚུ་ཕར་ང་བཅས་ར་གིས་ག་ཨིན་མི་འདི་ཁོང་གིས་འདི་ནང་ལུ་བཟོ་སྟེ་གིས་སྦེ་བྱིན་འོང་ག། ཡང་ཅིན་དེ་ལས་བརྟེན་ཏེ་གིས་སྦེ་ཐད་ཐད་སྐབས་ཏེ་ཁོ་གིས་ཡང་འཛོལ་བ་རེ་བྱུང་འོང་ག་ལགས། ག་དེ་སྦེ། ད་འཛོལ་བ་འདི་ཐད་རི་བ་རི་འབྱུང་ལགས། ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་ཨ་ནི་མས་པ་ལགས། ད་ང་བཅས་ཀྱི་མི་100ཅིག་ཡོད་པ་ཅིན་ད་ག་ཏེ་འགྱོཝ་སྨོ་ཟེར་བ་ཅིན་ད་མ་པ་འགྱོ་དགོཔ་འདི་སྤ་རོ་མས། དེ་འབདཝ་ད་ད་50 60དེ་ཅིག་གིས་འཛོལ་ཐོན་པ་ཡར་སོང་པ་ཅིན་ཨ་ནི་འདི་ད་ཐོན་འོང་ད་ལགས། ཏེ་ཨེ་ཨའི་འདི་ཨ་ནི་ཟེར་ཞུ་ནི་སྦེ་ཨིན། དེ་ནང་ལུ་ཁོ་ར་གི་རང་བཞིན་གྱི་མནོ་བསམ་དང་རང་བཞིན་གྱི་ཏེ་ད་ང་བཅས་རྣམ་ཤེས་ཟེར་ཞུཝ་མས། ཏེ་འདི་རྩ་དང་སྤུ་ལས་མེད། ཨ་ནི་འབདཝ་ད་ལུ་ད་ཁོ་ནང་ལུ་ཏེ་ད་མང་པོའི་ཁྲོད་དུ་ལས་ཏེ་ད་དཔེར་ན་རྩྭ་ཐུར་བཟུམ་ཅིག་བཟོ་ཡར་འགྱོ་ལགས། ཏེ་ག་མང་པོའི་ཁ་གཏད་ཡར་འགྱོ་ཨེ་ཨའི་འདི་གིས། ད་ཨ་ནི་འབདཝ་ད་ད་འཛོལ་བའི་ཉེན་ཁ་འདི་ཡོད། ད་ཨ་ནི་འབདཝ་ད་ལུ་ང་བཅས་ར་གིས་གཟབ་གཟབ་སྦེ་འབད་དགོཔ་ཁག་ཆེ། ཏེ་ཨིན་ད་རེ་འབད་ཟེར་ཅི་རུང་ད་མི་དབང་ཧ་སྦེ་མནོ་བསམ་བཏང་ཤེསཔ་འདི་ད་ཁོ་ཡར་སོ་ཡི་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་འབྲེལ་ཏེ་གིས་སྦེ་ད་ང་བཅས་ར་ཉེན་སྲུང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ད་རེས་འདི་ནང་ལུ་ང་བཅས་ར་གི་གནད་དོན་འདི་ཚུ་ལགས། ད་རང་གི་ཌེ་ཊ་འདི་ཚུ་ཨིན་མས། འདི་གསང་བའི་གི་ཐོག་ལས་སྦེ་བཞག་དགོ་པས། ཨིན་རུང་ད་རེས་ཨ་ནི་བཟུམ་སྦེ་གི་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ལཱ་འབད་བའི་སྒང་ལས་ཏེ་རང་གི་གསང་བ་འདི་ཚུ་ཡང་འདི་ནང་ལུ་སྤྲོད་དགོ་པས་ལགས། སྤྲོད་སྦེ་འབདཝ་ད་ལུ་ཉེན་སྲུང་དང་ལྡན་པའི་འདི་ཚུ་ག་དེ་སྦེ་ཅིག་བཞག་ཚུགས་ག་ཟེར་མི་ཅིག་ལགས། ད་དེ་འདི་ད་ག་དེ་སྦེ་ཞུ་མི་ཤེས་པས། ག་ཅི་སྨོ་ཟེར་བ་ཅིན་ཏེ་ད་དཔེར་ན་ཏེ་ད་ག་ཅི་ལོ་ལྟ་མ་ཤེས་པ་ཅིན་འབོ་མི་འདྲི་ཟེར་དོ་བཟུམ་སྦེ་མས། ཏེ་ཡང་བསྐྱར་མ་ར་མ་བཏུབ་པར་སྡོད་དགོ་པས། ཏེ་ད་ཉེན་སྲུང་འདི་ཏེ་འདུག་འདུག་ནི་འདི་ཨིན་ད་རེ་འབད་ཟེར་ཅི་རུང་ཏེ་ད་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ཏེ་ད་གཙོ་བོ་ར་གཞུང་གི་ཧོངས་ལས་ཏེ་ད་རུང་དེ་གི་སྲིད་བྱུས་པོ་ལི་སི་ཟེར་མི་ཏེ་ཨ་ནི་འདི་ཏེ་ད་བརྩམ་དོ་ཟེར་གོ་ཡི་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་ང་བཅས་ཧོངས་ལས་འདི་ཨ་ནི་ཁག་ཆེ་ཟེར། ད་ཨ་ནི་འབད་བ་ཅིན་ཏེ་རུང་ཕྱི་རྒྱལ་ཁབ་འདི་ག་དེ་འབད་རུང་འབད། ཏེ་ང་བཅས་ར་ནང་པའི་གི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ག་དེ་སྦེ་ང་བཅས་ཀྱིས་བདག་འཛིན་འབད་དགོཔ་ཨིན་ན་ཏེ་ཨ་ནི་ཁག་ཆེ་ཟེར་ཏེ་འདི་ད་སྲིད་བྱུས་འདི་བརྩམས་ཏེ་ཞུ་ནི་ཨིན་ལགས། ད་ད་རེས་ནཱ་གི་འདི་ནང་ལུ་ད་ང་བཅས་ར་བཅོས་མའི་རིག་པ་ནང་ལུ་ཕྱག་ལཱ་ལེ་ཤ་ཅིག་མཛད་ཞིབ་འཚོལ་འདི་ཚུ་མཛད་སྦེ་འབདཝ་ད་ལུ་ད་རེས་ཨ་ནི་སྦེ་ང་བཅས་ཀྱིས་དུས་ཚོད་ཅིག་བཏོན་བལྟ་སྦེ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ལཱ་ག་ཅི་བཟུམ་ཅིག་འགོ་བཙུགས་པ་ཅིན་དེ་གིས་སྤྱིར་བཏང་མི་སེར་འབད་རུང་ད་མང་ཤོས་མ་པ་ནཱ་ཏེ་ང་བཅས་ར་ཏེ་སོ་ནམ་པ་འདི་ཚུ་གི་སྐོར་ལས་གསུངམ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ག་ཅི་བཟུམ་ཅིག་ནང་ལུ་ཕན་ཐོགས་ཚུགས་ནི་བཟུམ་ཅིག་ཚོརཝ་མས་ལགས། ལགས་སོ། ད་མ་པ་ང་བཅས་ར་གི་ནང་འདི་ཏེ་ད་གཙོ་བོ་ར་ཏེ་ག་ཅི་ར་ཟེར་རུང་ཏེ་ད་རྒྱལ་ཁབ་གཞན་དང་གཅིག་ཁར་མ་འདྲཝ་ག་ཅི་ཡོདཔ་ཨིན་ན་ང་བཅས་གཙོ་བོ་ར་ཨ་ནི་གུ་རག་ལས་པས་ཟེར་ཞུ་ནི། ཏེ་གཞན་མི་ཚུ་འདི་ཏེ་འདྲཝ་འདི་ཏེ་རུང་རྒྱལ་ཁབ་ཏེ་རང་རང་སོ་གི་ལྟག་ལས་ཅིག་བ་ཅིག་འདྲ་སྦེ་ཐོན་འགྱོ་དེས་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ར་གི་ནང་འབད་བ་ཅིན་ཏེ་ད་ཅི་མ་པ་ནཱ་གིས་གསུངས་ཏེ་གཞུང་གྲྭ་ཚང་གིས་མཛད་དེ་ཏེ་གཙོ་བོ་ར་ང་བཅས་ར་གི་ཏེ་མང་ཤོས་ར་ད་ཏེ་ད་ང་བཅས་ར་གི་ཏེ་སྲིད་བྱུས་འབད་རུང་ཏེ་རང་མི་ངོམ་རང་ར་འབད་ཟེར་ཅི་རུང་ཏེ་གཙོ་བོ་ར་ད་འཛམ་གླིང་ནང་ལུ་ག་ཅི་དཀོནམ་མས་ཟེར་བ་ཅིན་སེམས་བདེ་ཏོག་ཏོ་སྦེ་སྡོད་ནི་འདི། ལགས། ལུས་བདེ་ཏོག་ཏོ་སྦེ་སྡོད་ནི་འདི། ཨ་ནི་ག་ར་ཚུདཔ་མས་ཟེར་ཞུ་ནི་སྦེ་ལགས། ད་ག་མང་ཤོས་ར་ཏེ་སྟོབས་ཤུགས་ཡོད་རུང་ཡོད། ཏེ་ད་མ་དངུལ་མ་རྩ་ཡོད་རུང་ཡོད། རྒྱུ་ཆ་ཁྲམ་ག་དེ་སྦེ་ཡོད་རུང་ཡོད། ཏེ་གཙོ་བོ་ར་སེམས་བདག་འཛིན་འབད་ནི་དང་ཏེ་ད་ཨ་ནི་ཚུ་གུ་ཏེ་ག་ར་སྤྲོ་བ་ཐེབས་བསྐྱེད་དེ་གིས་སྦེ་འོང་སྟེ་ད་ཨ་ནི་གུ་ང་བཅས་འབད་བ་ཅིན་ང་བཅས་ཀྱི་ནང་ན་ལས་ཏེ་ད་གནམ་མེད་ས་མེད་ཏེ་ལོ་བརྒྱ་སྟོང་ཕྲག་ལྷག་པའི་གི་ཏེ་ལམ་ལུགས་ཅིག་ང་བཅས་ར་ནང་འདུག། ཏེ་ཨིན་ནི་འབད་བ་ཅིན་ཕྱི་ནང་གསང་གསུམ་ཟེརཝ་ད་ལུ་ཏེ་གསང་བའི་གི་ཐོག་ལས་འབད་དགོ་པའི་ཇག་སེ་འདུག། ལགས། ཨ་ནི་ཚུ་ང་བཅས་ཀྱིས་ད་ཨེ་ཨའི་གི་མོམ་ལས་ང་བཅས་ར་གི་ནང་ལས་གྲ་སྒྲིག་ག་དེ་སྦེ་རྐྱབ་དགོཔ་འདུག་ག། དེ་ལས་ད་རུང་ཕྱི་གི་ཏེ་ད་རྒྱལ་ཁབ་འདི་ཚུ་ལུ་འབྲེལ་བ་འཐབ་ད་ལུ་ཏེ་གསང་བ་འདི་ཚུ་ཡང་ལ་ལུ་ཅིག་ཨ་ཙི་ཙི་གསང་བ་འདི་ད་ཨ་ཙི་ཕར་བཏང་ད་པ་ཅིན་མི་བཏུབ་ག། ཨ་ནི་ཚུ་ཏེ་གནམ་མེད་ས་མེད་ཏེ་འབད་བ་ཅིན་ཏེ་ད་ན་གཞོན་ཨིན་རུང་ཨིན། ཏེ་ད་ང་བཅས་ར་ཨ་ནི་ཚུ་ཏེ་ད་རུང་ཕྱི་རྒྱལ་ཁབ་མེད་མི་ཅིག་ང་བཅས་ར་ནང་འདུག། ད་ཨ་ནི་ཁོ་ཐོག་ལས་ད་ཨིང་སྐད་ནང་འབད་བ་ཅིན་ཏེ་ད་མའིནཌ་ཕུལ་ནེསི་ཟེར་ཞུཝ་མས། ཝེལ་བིང་ཟེར་ཞུཝ་མས། ཧེ་པི་ནེསི་ཟེར་ཞུཝ་མས། ད་ཨ་ནི་ང་ར་གིས་ཏེ་གཙུག་སྡེ་ཆུང་ཀུ་ཅིག་ ཏེ་དགའ་སྐྱིད་གཙུག་སྡེ་ཟེར་ Institute of Happiness འདི་ཏེ་ད་2017ལུ་ང་བཅས་ཧར་ཝརཌ་གཙུག་ལག་སློབ་གྲྭ་དང་MIT གཙུག་ལག་སློབ་གྲྭ་ནང་ལས་སློབ་ཕྲུག་འདི་ཚུ་འབྲུག་ལུ་བྱོན་ཏེ་གིས་ད་ཡོདཔ་ཅིག་500དེ་ཅིག་ཡར་སོ་ཡི། ད་ད་རེས་ཀྱི་བདུན་ཕྲག་ནང་ཁོང་ནཱ་ཐོན་འོང་། ཏེ་གཙོ་བོ་ར་ང་རའི་ཧོངས་ལས་འབད་རུང་དུམ་གྲ་ཅིག་ཨ་ནི་གུ་རྩ་འགེངས་དོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ད་ང་བཅས་ར་བཅོས་མའི་རིག་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་མི་100གི་ལཱ་ཁོ་གཅིག་གིས་ད་འབད་བཟུམ་འབད་ཚུགས་ནི་བཟུམ་ཅིག་ཚོརཝ་མས་པ་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་ལཱ་གཡོག་འདི་ཚུ་ཡང་ད་ང་བཅས་ཀྱིས་གོ་སྐབས་ཅིག་ཏེ་ད་ལྟོ་ལཱ་འབད་མི་འདི་ཚུ་ཡང་གཡོག་རྐྱབ་ནི་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་དེ་ལས་མཇུག་ཅིག་གཞན་ག་ཅི་ར་གསུང་ནི་ཡོད་རུང་། ལགས་སོ། མཇུག་ཅིག་གོ་སྐབས་ཅིག། ད་མ་པ་དེ་འདི་ད་ག་ར་ཐུགས་ས་ཅིག་འདི་དེ་ཨིན་པས་ཨིན་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ད་ག་རི་བཏང་མི་མས་སྨོ་ལགས། ལགས། ཏེ་ད་ཁོང་གིས་ད་ང་བཅས་AI གིས་འབད་ཞིན་ན་ག་རི་འདི་ཚུ་རུང་ཁོང་ར་རང་རྐྱང་གིས་ཁོང་ར་གིས་འགྱོ་ཚུགསཔ་སྦེ་ད་ལེ་ཤ་བཟོ་དོ། ཨ་ནི་འབད་བ་ཅིན་ཏེ་དེ་ནང་ལུ་ཏེ་ཌའི་ཝར་མི་དགོ་པས་ལགས། ད་ཨ་ནི་བཟུམ་མའི་གཡོག་རྐྱབ་ནི་གི་ཉེན་ཁ་འདི་ཡོད་ཡོད་ཟེར་ལགས། ཨིན་དེ་ར་འབད་ས་ཅིག་རུང་ད་ཧེ་མ་ལུ་འཕྲུལ་རིག་གསརཔ་ཐོནམ་ད་གིས་ཏེ་ང་བཅས་འཛམ་གླིང་ནང་ལུ་ག་དེ་སྦེ་དེ་གི་འགྱུར་བ་བྱུང་ནུག་ཟེར་བ་ཅིན་ཏེ་ད་ང་རའི་ཧོངས་ལས་འདི་ཚ་གྱང་བཞེས་མ་དགོཔ་ཅིག་ཡོད། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཨམ་སྲུ་བུ་ཚུ་གི་རིགས་ལས་འབད་བ་ཅིན་དེ་སྔ་འབྲུག་ལུ་མ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་ག་ར་ཁྱིམ་ནང་སྡོད་དགོ་པའི་ལཱ་དེ་ལུ་ཐོན་སོང་ནུག། ག་ཅི་སྨོ་ཟེར་བ་ཅིན་ཁོང་ཏེ་བུ་ཚུ་བདག་འཛིན་འབད་དགོ་པས། ཧོད་འཁྱུ་དགོ་པས། གོ་ལ་འཁྱུ་དགོ་པས། དེ་འབདཝ་ད་འཕྲུལ་རིག་གསརཔ་ག་ཅི་ཐོན་ནུག་ཟེར་བ་ཅིན་གོ་ལ་འཁྱུ་མི་གི་འཕྲུལ་ཐོན་ནུག། ལགས། དེ་ལས་ང་བཅས་ར་གིས་དེ་བཟུམ་སྦེ་ཏེ་ད་ག་ཅི་ལོ་ཁྱིམ་ནང་ཏེ་ད་ཨ་ཙི་ཙི་ཏེ་ཧིང་སངས་ས་སྦེ་བཞག་ནི་གི་འཕྲུལ་ཐོན་མི་ནང་ལས་ཏེ་ཁོང་ལཱ་བཞག་ནི་ཨམ་སྲུ་འདི་ཚུ། དེ་འབདཝ་ད་དེ་ནང་ལུ་སྐྱོ་ཤས་སྐྱེ་སྡོད་ནི་མེན་པར་ཞིན་ན་དེ་ལས་ཨམ་སྲུ་ཚུ་ཕོ་རྒྱས་དང་འདྲན་འདྲ་སྦེ་ཏེ་རིག་པ་འདྲན་འདྲ་ཕྱི་ཁར་འགྱོ་ཚུགས་པའི་གི་གོ་སྐབས་ཐོབ་ཡོད་པ་ལགས། ལགས། ཨ་ནི་བཟུམ་སྦེ་AIགིས་ཨ་ནི་མི་ཐོན་ག་ཟེར་མནོ་ལགས། ག་ཅི་སྨོ་ཟེར་བ་ཅིན་ད་དཔེར་ན་རྒྱལ་ཁབ་ཕྱུགཔོ་འདི་ནང་ལས་ཕར་ཏེ་ད་མང་ཤོས་ར་AIགིས་འབད་ཞིན་ན་ཁོང་ལཱ་ཡང་ཧ་ལམ་ཅིག་འཕྲུལ་གྱིས་འབད་ཟེར་མས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་རྒྱལ་ཁབ་ཏེ་ཕྱུགཔོ་མ་འགྱོ་ས་ནང་ལས་ན་གཞོན་འདི་ཚུ་ག་ར་ཕར་འགྱོཝ་ད་AIགི་ལཱ་མེན་པར་ཞིན་ན་ཏེ་འབད་དགོཔ་འདི་དེ་སྦེ་ཐོན་ཐོན་ས་ར་འདུག། ད་ཨ་ནི་འབདཝ་ད་ཚ་གྱང་འདི་ལངམ་མས། ཨིན་དེ་ར་འབད་ས་ཅིག་རུང་ཏེ་ད་ང་ར་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ད་བཅོས་མའི་གི་རིག་པ་དང་དེ་ལས་ང་བཅས་ར་ཏེ་ཨང་ཅན་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་རིས་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ད་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ད་འགོ་བཙུགས་ཏེ་གིས་སྦེ་དེ་ལས་ང་བཅས་ར་གིས་འདི་ཚུ་ལག་ལེན་འཐབ་དགོ་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན། ཏེ་གཙོ་བོ་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་ཏེ་ད་རིས་ནཱ་ཏེ་ཀུན་དགའ་ཚེ་རིང་ཁོ་ར་ཏེ་འདི་ནང་ལུ་མཁས་མཆོག་ཅིག་ཨིན། འདི་ནང་ལུ་ཞིབ་འཚོལ་འདི་ཚུ་མཛད། ད་རིས་ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདི་ཚུ་ཡོངས་གྲགས་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་གསུང་བཤད་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གིས་འདི་ཚུ་སྤྱིར་བཏང་མི་སེར་གྱིས་ད་འདི་ཚུ་ག་ཅི་ཨིན་ན། ད་ང་བཅས་ར་གི་ད་བཅོས་མའི་རིག་པ་ཟེར་མི་འདི་ཏེ་ག་ཅི་ཨིན་ན། ཨང་ཅན་གྱི་འགྱུར་བ་ཟེར་མི་འདི་ག་ཅི་ཨིན་ན་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གསུམ་པ་དེ་སྤྱི་ཟླ་ལྔ་པའི་སྤྱི་ཚེས་23ལས་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེད་པའི་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་20གི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲས་ཁར་བཙུགས་ཐབས་མེད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ཉ་ལ་ཁ་གཡུས་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་14ལུ་ཨ་ཕི་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨ་ཕི་རི་ཀན་སུའིན་ཕི་བར་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུའི་འཚོ་སྐྱོང་ལུ་གནོད་པ་འོང་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཕགཔ་གི་ལྟོ་ཚུ་ལེགས་ཤོམ་སྦེ་བཙོ་ཞིནམ་དང་བྱིན་ཏེ་གཙང་སྦྲ་ཚུ་བསྟེན་དགོ་ཟེར་ཨིན་མས། མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་2025འདི་སྤྱི་ཟླ་གསུམ་པའི་སྤྱི་ཚེས་26ལས་30ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་རྒྱ་གར་རྒྱལ་ཁབ་དང་ནེ་པཱལ་དེ་ལས་འབྲུག་རྒྱལ་ཁབ་ཚུ་གིས་བཅའ་མར་གཏོགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཐོན་སྐྱེད་ཚུ་ཚོང་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་ཨིན་མས། ས་གོ་ཚད་གཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་77110974གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་གྲུ་ཐང་གི་ལས་གཡོགཔ་ཚུ་གི་ཉེན་སྲུང་གི་དོན་ལུ་འབྲེལ་ཡོད་འགྲོ་འགྲུལ་པ་ཚུ་གིས་གནམ་གྲུའི་ནང་ལུ་འགྲུལ་སྐྱོད་འབད་བའི་སྐབས་ལུ་རང་གི་ཁུར་ཆའི་ལྗིད་ཚད་ཀེ་ཇི་32ལས་ལྷག་སྟེ་བསྣམ་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁུར་ཆ་ཚུ་ལྗིད་ཚད་ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་ཁུར་ཆ་ཚུ་སོ་སོ་སྦེ་ཕྱེ་ཞིནམ་ལས་ལྗིད་ཚད་དང་ལྡནམ་སྦེ་འབག་འོང་དགོ་ཟེར་ཨིན་མས། གནད་དོན་འདི་གི་ཐོག་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་3པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་མ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་གྱི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་འདུན་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་རྡོར་གླིང་གཞིས་ཚོགས་ཀྱི་ཡན་ལག་ཆོས་སྡེ་བདུད་དཔུང་ཟིལ་གནོན་གླིང་དགོན་པ་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་དེ་སྦུག་ས་སྤྲུལ་སྐུ་དབུ་བཞུགས་ཐོག་གཞིས་ཚོགས་ཀྱི་ཡན་ལག་ཆོས་སྡེ་ཁག་གི་དགེ་སློང་དང་ཨ་ནེམོ་100ལྷག་ཙམ་གྱིས་རང་ཟླ་དང་པའི་22ལས་25ཚུན་ཚོགས་གནང་ནི་དང་25ལུ་མི་མང་ལུ་གུ་རུའི་ཚེས་བཅུ་དབང་གནང་སྟེ་གྲོལ་གནང་ནི་ཟེར་ཨིནམ་ལས་བཛྲ་གུ་རུ་བགྱང་མི་ཚུ་21གི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17835148དང་17853778དེ་ལས་17679534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབདཝ་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བཅུག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བ་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15 ཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཙི་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་འདི་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྟེ་འབད་དོ། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། ཡོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གརེ་ཇུ་ཨེཊ་ཨིན་ན། ངེའི་ནུ་གཅུང་གརེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཆ་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། འདུག་པ། ནཱ་ཐོབ་ཚུགསཔ་སྦེ་ང་ཀྲིག་ཀྲི་སྦེ་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཆེ་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཞལམ་སྒང་ཚང་ནང་ལྗོངས་ལས་ཟླ་བ་ཚེ་རིང་འདི་གཞལམ་སྒང་ལུ་ལྷོད་པའི་ཕུ་སྨད་ཐང་དགོན་འཛིན་གྲྭ་ཚང་གི་དབུ་འཛིན་གསརཔ་སྦེ་ལེགས་བདམས་གནང་ཡི། དུས་ཅི་གི་ན་གཞོན་གསེར་གྱི་རྟགས་མ་ཐེངས་17པའི་གི་ལས་རིམ་འདི་ད་རིས་ལས་གནམ་གཤིས་འགྱུར་བའི་གསར་གཏོད་ཟེར་བའི་གི་བརྗོད་དོན་གུ་འགོ་བཙུགས་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་ཁ་རྫོང་ནང་སྦེ་གཞལམ་སྒང་ཚང་ནང་ལྗོངས་ལས་སྐྱེས་ལོ་35ལང་མི་ཟླ་བ་ཚེ་རིང་འདི་གཞལམ་སྒང་ལུ་ལྷོད་པའི་ཕུ་སྨད་ཐང་དགོན་འཛིན་གྲྭ་ཚང་གི་དབུ་འཛིན་གསརཔ་སྦེ་ལེགས་བདམས་གནང་ཡི། ཏེ་ཁོ་གིས་དགུང་ལོ་ཆུང་ཀུའི་སྒང་ལས་ར་དགེ་སློང་ནང་འཛུལ་བའི་ཤུལ་ལུ་ནང་པའི་མཐོ་རིམ་ཤེས་ཚད་འདི་རྟ་མགོ་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ཡོདཔ་ཨིན་མས། ད་རུང་ཁོ་གིས་ད་མི་སྐྱབས་རྗེ་རིན་པོ་ཆེ་དང་དེ་བཞིན་མི་མཁས་གྲུབ་གཉིས་ལྡན་གྱི་བླམ་དང་སློབ་དཔོན་ལེ་ཤ་ཅིག་ལས་ར་དབང་ལུང་ཁྲིད་ཚུ་ཞུ་ཡོདཔ་ཨིན་མས། དེ་ལས་ལོ་33གྱི་སྒྲུབ་པ་འདི་ཏེ་ཐིམ་ཕུག་འབྲོང་ལུང་གསང་སྔགས་ཆོས་གླིང་སྒྲུབ་སྡེ་ནང་ལས་སྦེ་གནང་ནུག། ཏེ་དབུ་འཛིན་གསརཔ་ཟླ་བ་ཚེ་རིང་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་གཞལམ་སྒང་ལུ་ར་ཏེ་སྒོམ་སྤོང་སློབ་གྲྭ་གི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། འབྲུག་པའི་གོང་འཕེལ་གྱི་ཐབས་ལམ་ཅིག་ཨིན་མི་གཞན་དང་མ་འདྲ་བའི་གི་ནང་པ་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་འཛམ་གླིང་རྒྱལ་ཁབ་ཚུ་གིས་ཡིད་ཆེས་དང་ངལ་རངས་བསྐྱེད་དེ་ར་ཡོདཔ་ཨིན་མས། ཏེ་དེ་ཡང་དམིགས་བསལ་གྱི་ཤེས་ཡོན་མཁས་པ་དང་ཞིབ་འཚོལ་འབད་མི་དེ་ལས་ཤེས་རབ་དང་ལྡན་པའི་གི་ཏེ་འགོ་ཁྲིདཔ་ཚུ་གིས་ལྟ་བ་དེ་ལུ་སྤྲོ་བ་བསྐྱེད་དོ་ཡོདཔ་ཨིན་མས། ཏེ་ད་རེས་ཧར་ཝརཌ་གཙུག་ལག་སློབ་སྡེ་དང་ཏེ་མ་ས་ཆུ་སེཊ་འཕྲུལ་རིག་སྤེལ་ཁང་ནང་ལས་སློབ་ཕྲུག་ཁལ་གཅིག་གི་འབྲུག་ལུ་ནང་པའི་ཆོས་ལུགས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་ལྷབ་པར་འོང་ནུག། ལས་རིམ་དེ་ཡང་འབྲུག་ལུ་ཡོད་པའི་དགའ་སྐྱིད་གཙུག་སྡེ་གིས་འགོ་འདྲེན་འཐབ་དོ་ཡོདཔ་ད་ཁོང་སློབ་ཕྲུག་ཚུ་བྷུ་ཊཱན་ཊེཀ་གི་ལས་རིམ་ནང་བཅའ་མར་གཏོགས་མི་འདི་ཤོ་ཐེངས་15པ་ཨིན་མས། ལས་རིམ་འདི་གི་དོན་ལུ་འགྲོ་སོང་ཚུ་སློབ་ཕྲུག་ཁོང་ར་གིས་བཏང་དགོཔ་ཨིན་མས། ལས་རིམ་གྱི་སྐབས་ལུ་ཁོང་ཆ་ཁྱབ་ཀྱིས་འབྲུག་པའི་ཤེས་ཡོན་མཁས་པ་དང་སྲིད་བྱུས་བརྩམ་མི་དེ་ལས་ནང་པའི་ཆོས་ཀྱི་ཉམས་ལེན་འབད་མི་ཚུ་དང་གཅིག་ཁར་ཕྱད་ནི་གི་གོ་སྐབས་ཐོབ་ནི་ཨིན་མས། དེ་སྒང་ཁོང་སློབ་ཕྲུག་ཚུ་གིས་གཞན་དང་མ་འདྲ་བའི་འབྲུག་པའི་གི་གོང་འཕེལ་གྱི་ལྟ་བ་དང་འཚོ་བའི་གནས་སྟངས་དེ་ལས་མི་སྡེ་ཚུ་གི་སྐོར་ལས་ཡོན་ཏན་དང་ཉམས་མྱོང་ཚུ་ཐོབ་ཚུགས་པའི་རེ་བ་འདུག། ཏེ་ལས་རིམ་འདི་གི་ཆ་ཤས་ཅིག་སྦེ་སྤ་རོ་ལུ་ཉིནམ་གཉིས་ཀྱི་རིང་ནང་པའི་ཆོས་དང་སྒོམ་ཉམས་ལེན་གུ་ལུ་གྲོས་འཛོམས་ཅིག་ཚོགས་དོ་ཡོདཔ་ད་གྲོས་འཛོམས་འདི་ཡང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་འགོ་འབྱེད་གནང་ནུག། You know, I come from the United States of America, where religion ང་ར་USA་ལས་འོང་ཡི། ཏེ་USA་ལུ་བྱུང་རབས་དང་འཁྲིལ་བ་ཅིན་ཆོས་དང་རྒྱལ་ཁམས་འདི་ཐ་དད་སྦེ་ར་ཨིན། ཨིན་རུང་འབྲུག་ལུ་འབད་བ་ཅིན་ཆོས་དང་སྲིད་བྱུས་ཀྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་ལས་མ་འདྲཝ་ཅིག་ཨིན་མས། དེ་གིས་སྦེ་མི་མང་སྲིད་བྱུས་ནང་ཆོས་ཀྱི་ཕན་ཐོགས་སྦོམ་ཡོདཔ་ལས་མི་སེར་གྱི་ཕན་བདེ་དང་ཁེ་ཕན་ལུ་ལྷན་ཐབས་སྦོམ་སྦེ་ར་འབྱུང་ནི་ཨིན་མས། Concern and attention for well-being of the population. ཏེ་ལས་རིམ་འདི་ནང་གནད་དོན་གཙོ་བོ་ཅིག་སྤ་རོ་སྟག་ཚང་ལུ་སྒོམ་ཉམས་ལེན་འབད་ནི་འདི་ཨིནམ་ད་དེ་སྒང་ཁོང་སློབ་ཕྲུག་ཚུ་ལུ་རྫོགས་ཆེན་གྱི་གྲུབ་མཐའ་དང་ལྟ་བ་ཚུ་སྟོན་བྱིན་ནི་གི་ལས་རིམ་འདུག། དེ་བཟུམ་སྦེ་ཁོང་ཆ་ཁྱབ་ཀྱིས་འབྲུག་གི་སྤྱི་ཚོགས་ནང་ཡང་འགྱོ་སྟེ་སྤྱི་ལོ་2008ལུ་དམངས་གཙོའི་རིང་ལུགས་ཀྱི་གཞི་བསྒྱུར་ཚུ་གི་སྐོར་ལས་ལྷབ་ཚུགས་ནི་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་གི་ན་གཞོན་གསེར་གྱི་རྟགས་མ་ཐེངས་17པ་འདི་ད་རིས་ལས་ཐིམ་ཕུག་ལུ་འགོ་བཙུགས་ཡོདཔ་ད་ཏེ་ལས་རིམ་འདི་ནང་རྒྱལ་ཁབ་ནང་འཁོད་ལས་སློབ་རིམ་10པའི་སློབ་ཕྲུག་80གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་དེ་འབདཝ་ལས་ད་ལས་ཕར་ཁོང་སློབ་ཕྲུག་ཚུ་གིས་བདུན་ཕྲག་གཅིག་གི་ལས་རིམ་འདི་ནང་ཏེ་ན་གཞོན་གསེར་གྱི་རྟགས་མ་གི་དོན་ལུ་དོ་འགྲན་འབད་ནི་ཨིན་མས། ཏེ་ལས་རིམ་འདི་སྤྱི་ལོ་2008ལུ་འགོ་བཙུགས་པའི་ཤུལ་ལུ་ད་ལྟོ་ཚུན་ཚོད་སློབ་ཕྲུག་སྟོང་ཕྲག་གཉིས་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཁོང་སློབ་ཕྲུག་ཆ་ཁྱབ་ཡང་ཤེས་ཡོན་གྱི་གྲུབ་འབྲས་དང་འགོ་ཁྲིདཔ་གི་ལྕོགས་གྲུབ་དེ་ལས་སློབ་ཁང་ནང་དཔེ་ཆ་སྟོན་ནི་ལས་ལྷག་སྟེ་ལས་རིམ་ཚུ་ནང་གྲལ་ཁར་གཏོགས་མི་ཚུ་ལུ་གཞི་བཞག་སྟེ་གདམ་འཐུ་འབད་ནུག། ཏེ་ཁོང་སློབ་ཕྲུག་ཚུ་གིས་བདུན་ཕྲག་གཅིག་གི་ལས་རིམ་ནང་འབྲུག་ཕན་བདེ་སྤེལ་ཁང་ནང་སྦེ་འགོ་ཁྲིདཔ་གི་སྦྱོང་བརྡར་དང་ཤེས་ཡོན་བརྗེ་སོར་དེ་ལས་གསར་གཏོད་ཀྱི་གནད་དོན་ཚུ་གུ་གྲོས་བསྡུར་འབད་ནི་ཚུ་བརྩིས་ཏེ་གཞན་མི་ལས་རིམ་ཚུ་ནང་གྲལ་ཁར་གཏོགས་ནི་ཨིན་མས། འདི་དང་གཅིག་ཁར་དུས་ཅི་གི་ལས་རིམ་འདི་གནམ་གཤིས་འགྱུར་བའི་གསར་གཏོད་ཟེར་བའི་བརྗོད་དོན་གུ་བཞག་སྟེ་ཡོདཔ་ད་འདི་ཡང་བཟོ་བཀོད་དང་ཆོས་དང་འབྲེལ་བ་དེ་ལས་གནམ་གཤིས་འགྱུར་བའི་གསར་གཏོད་ཀྱི་གདོང་ལེན་ཚུ་གུ་ལུ་གཙོ་རིམ་བཟུང་ནི་ཨིན་མས། ན་གཞོན་ཚུ་གི་པྲོ་ཇེཀཊ་འདི་ད་ཀ་ལའི་མེཊ་ཅེནཇ་གུ་ཨི་ནོ་ཝེ་ཤཱན་ག་དེ་སྦེ་འབག་ཚུགས་ནི་ཨིན་ན། དེ་ལས་པྲོ་ཇེཀཊ་འདི་ཚུ་ད་ཁོང་ར་གིས་འགོ་འདྲེན་འཐབ་སྟེ་གིས་སྦེ་གུ་རུབ་ནང་སྦེ་འགོ་འདྲེན་འཐབ་སྟེ་གིས་སྦེ་པྲོ་གརམ་འདི་བརྩམ་ད་ཁོང་གི་ན་གཞོན་གྱི་སྨོ་ལགས་པྲོ་གརམ་འདི་བརྩམ་སྟེ་གིས་སྦེ་དེ་ལས་ཁོང་ར་གི་གོ་སྐབས་འདི་ད་ང་བཅས་ཀྱི་ཀ་ལའི་མེཊ་ཨི་ནོ་ཝེ་ཤཱན་ཅེ་ལེནཇ་ཟེར་སླབ་ཨིན་ལགས། ཨ་ནི་ཁར་ཁོང་ར་གི་པྲོ་ཇེཀཊ་གི་སྐོར་ལས་པི་རེ་ཛེནཊ་འབད་ནི་གི་གོ་སྐབས་ཅིག་ཨིན་ལགས། ང་ར་ད་ལན་ཊེ་ལེནཊ་གི་རིག་རྩལ་འདི་ལྷབ་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན། ག་ཅི་སྦེ་ཟེར་ན་ད་རིས་ནངས་པ་གི་དུས་ལུ་ང་བཅས་ར་དཔེ་ཆ་ལུ་ཙམ་ཅིག་ལེགས་ཤོམ་མས་ཡང་ན་ང་བཅས་ལུ་བློ་སྤོབས་ཡོད་ཟེར་སླབ་ད་ཙམ་གྱིས་མི་བཏུབ་པས། ང་བཅས་ར་ད་ལན་ཊེ་ལེནཊ་གི་རིག་རྩལ་ང་བཅས་རའི་གོ་བ་འདི་ཕར་མི་ལུ་སྤྲོད་མ་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་ར་ག་གིས་ཡང་གོ་མི་བཏུབ་ཟེར། ལས་རིམ་འདི་ལས་ལྷབ་མི་གི་ཡོན་ཏན་འདི་ཚུ་ང་ར་གི་ ཁྱིམ་ནང་འབག་སྟེ་དེ་ལས་རང་གི་ཆ་རོགས་སོ་སོ་འདི་ཚུ་ལུ་ཡང་བཤད་བྱིན་ནི་གི་རེ་བ་སྦོམ་ཡོད། ཏེ་ནཱ་ལས་རིམ་འདི་ལས་ང་རའི་ཆ་རོགས་ལེ་ཤ་བཟོ་ཚུགསཔ་འོང་མནོ་བའི་རེ་བ་ཡོད། ལས་རིམ་ནང་ལས་སྦེ་ང་གིས་ཉམས་མྱོང་དང་རིག་རྩལ་འདི་ཚུ་ལེ་ཤ་ར་ཐོབ་པའི་རེ་བ་སྦོམ་སྦེ་ཡོད་ལགས། ཏེ་འདི་ལས་རིམ་ནང་ལས་སྦེ་ང་ཆ་རོགས་ཚུ་ལེ་ཤ་ར་བཟོ་སྟེ་ཁོང་འདི་ཚུ་ནམ་ནཱ་འདི་ལས་རིམ་ནང་རྐྱངམ་ཅིག་མེན་པར་ཁོང་ར་གི་རྫོང་ཁག་ནང་ལས་ཕར་འགྱོ་སྟེ་འབད་རུང་ང་གིས་མཐུན་ལམ་འདི་ལེགས་ཤོམ་སྦེ་བཞག་ཚུགས་པའི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན། ལས་རིམ་མཇུག་བསྡུ་བའི་སྒང་ལས་གྲལ་ཁར་གཏོགས་མི་སློབ་ཕྲུག་ཅིག་ན་གཞོན་གསེར་གྱི་རྟགས་མ་ཐོབ་མི་སྦེ་རྒྱལ་ཁ་ཐོབ་པའི་རྒྱལ་རྟགས་དང་གཅིག་ཁར་འབྲུག་ན་གཞོན་གོང་འཕེལ་མ་དངུལ་ལས་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་དོན་ལུ་སློབ་གཉེར་འགྲོ་ལམ་ཚུ་བྱིན་ནི་ཨིན་མས། ཏེ་ད་ལྟོ་ཚུན་ཚོད་ཀྱི་བར་ན་ན་གཞོན་གོང་འཕེལ་མ་དངུལ་གྱིས་ན་གཞོན་གསེར་གྱི་རྟགས་མ་ཐོབ་མི་15ལུ་སློབ་གཉེར་འགྲོ་ལམ་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་བླམ་ནམ་མཁའི་སྙིང་པོ་རིན་པོ་ཆེ་གིས་ཏེ་དབང་ལུང་གནང་དོ་ཡོདཔ་ལས་རྒྱལ་ཁབ་ནང་འཁོད་ལས་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ད་རེས་ཆོས་ཞུ་ས་ལུ་གུར་ནང་ས་གོ་མ་ཐོབ་མི་ཚུ་གུར་གྱི་ཕྱི་ཁ་ལས་ཕར་འགྲུལ་གྱིས་འབད་མ་ཚུགས་པར་ཏེ་མི་མང་ཤོས་ཅིག་ར་ཉིན་དུ་བཀག་དགོཔ་ཐོན་དོ་ཡོདཔ་ལས་ཏེ་ཁྲོམ་ཁ་ལུ་ཉིན་དུ་གི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་དོ་ཡོདཔ་སྦེ་བཤད་ཅི། ད་ལྟའི་དུས་ཀྱི་ཆེན་པོར་རློམ་པ་སུས་ཀྱང་བརྫི་བར་མི་ནུས་པའི་སྐྱེས་བུ་ཆེན་པོ་འདི་ཇི་བས་ན་ཆད་ལྷག་མེད་པར་འགྲོ། བླམ་ནམ་མཁའི་སྙིང་པོ་རིན་པོ་ཆེ་ལས་དབང་ལུང་ཞུ་མི་མང་ཤོས་ཅིག་ར་མཆོད་ཁང་གི་གུར་ནང་ཆོས་ལེགས་ཤོམ་སྦེ་ཞུ་ཚུགས་དོ་ཡོད་རུང་མཆོད་ཁང་གི་གུར་ནང་མ་ཤོང་མི་ཚུ་ཕྱི་ཁ་ལས་ཉིམ་དང་ཆརཔ་ནང་སྡོད་དགོཔ་ཐོན་ཏེ་འདུག། དེ་སྦེ་མི་ལེ་ཤ་ཅིག་ར་གུར་གྱི་ཕྱི་ཁ་ལས་ཉིན་དུ་ཚོས་གཞི་སྣ་ཚོགས་ཚུ་བཀབ་སྟེ་ཆོས་ཞུ་སྡོད་མི་ཚུ་ལུ་བལྟ་བ་ཅིན་དབང་ལུང་འདི་ག་དེམ་ཅིག་ཁག་ཆེཝ་ཨིན་ན་ཧ་གོ་ཚུགས་པས་ཟེར་ཞུ་ནི་ཨིན། དེ་གིས་སྦེ་ད་རེས་དགེ་ལེགས་ཕུག་ལུ་ཁྲོམ་ཁའི་ཚོང་པ་ཚུ་ཉིན་དུ་སྦོམ་ཉོ་མི་ལེ་ཤ་འོང་དོ་ཡོདཔ་ལས་ཁོང་གི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་དོ་ཟེར་བཤད་ཅི། The tent's capacity is not གུར་ནང་མི་ག་ར་མ་ཤོངམ་ལས་ཉིན་དུ་ཉོ་མི་ལེ་ཤ་འོངམ་མས། Other long umbrellas. ठुलो umbrella, सानो अम्ब्रेलाहरू मात्रै। ཨ་རྟག་འབད་བ་ཅིན་ཉིན་དུ་ཉོ་མི་དེ་ཅིག་ར་མེད། ཨིན་རུང་ད་རེས་ནངས་པ་ཉིན་དུ་བཙོང་སྟེ་ཉིནམ་རེ་ལུ་དངུལ་ཀྲམ་སྟོང་ཕྲག་ལྔ་དང་དྲུག་དེ་ཅིག་བཟོ་ཚུགས་པས། 6000 जस्तो। ཏེ་ཆོས་ཞུ་མི་ཚུ་གིས་འབད་རུང་ཉིམ་ཤར་བའི་སྒང་ལས་དྲོད་ཀྱི་ཚད་གཞི་ཌིག་རི་སེལ་སི་ཡས་27དེ་ཅིག་གུ་ལྷོད་དོ་ཡོདཔ་ལས་ཉིན་དུ་མེད་པ་ཅིན་ཉིམ་ནང་སྡོད་མི་ཚུགས་པས་ཟེར་བཤད་ཅི། མ་ཧེ་མ་ཚུགས་པས་ལགས། ཏེ་ཧེ་མ་མ་ཧེ་ཞིནམ་ལས་ཏེ་རོགས་ནཱ་གང་ཚར་ནུག་ལགས། ཏེ་ཨ་ནི་སྦེ་ཞིནམ་ལས་ང་བཅས་ནཱ་ཕྱི་ཁར་སྦེ་ཏེ་ཉིན་དུ་ཉོ་སྦེ་ཏེ་ཨ་ནི་སྦེ་སྡོད་པས་ལགས། ད་ནངས་པ་འདི་མི་མ་ད་ག་ཏེ་གདོང་ཁར་ཁྱད་ཅིག་མི་ད་པུ་ར་འོང་ནུག་པ་ལགས། དེ་འབདཝ་ད་ལུ་ཨ་ནི་སྦེ་ད་ཡ་ཧེ་མ་དང་ད་རེས་འབདཝ་ད་ད་རེས་གནམ་མེད་ས་མེད་གོང་ཡར་སོ་ནུག་ལགས། ད་རེས་མ་མེད་གོང་ད་ཤ་འདི་2000ཟེར་མས་ལགས། ད་ལྟོ་3000བྱིན་ཡི་ད་ལགས། 3000བྱིན་ཡི་ད་ཨ་ནི་སྦེ་འགྱོཝ་མས་ལགས། མི་མངམ་སྦེ་ཡོད་ཤོར་མི་དེ་གནམ་མེད་ས་མེད་ཡར་འགྱོཝ་མས་པ་ཏེ་གོང་ལགས། ནཱ་འོང་སྟེ་ཆརཔ་གིས་འབད་ར་མ་ཚུགས་པར་དེ་ལས་ཉིན་དུ་ཅིག་མར་ལྡབ་བརྒྱ་རེ་ཨིན་ནོ་སོང་སྦེ། ཉིན་དུ་ཡང་གོང་ཡར་འཛེགས་སོ་ནུག། ཧེ་མ་200རེ་འབད་མི་དེ་300 400རེ་ལང་མི་ཨ་ནི་སྦེ་ཨིན་ནོ་ཡ། ཏེ་དབང་ལུང་འདི་བདུན་ཕྲག་གཅིག་གི་རྒྱབ་ལས་གྲོལ་ནི་སྦེ་ཡོདཔ་ད་ཆོས་འདི་མ་གྲོལ་ཚུན་ཚོད་གནམ་བཟང་ནི་བཟུམ་ཅིག་ཡོདཔ་ལས་ཉིན་དུ་ཚུ་གིས་མི་ཚུ་ལུ་ཚོདཔ་ནང་སྡོདཔ་ད་ལྷན་ཐབས་འབད་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ཁྲོམ་ལྟེ་བའི་མཇུག་ལས་མར་པདྨ་གླིང་གི་ས་གོ་ནང་ལུ་ཏེ་མི་ཚུ་གིས་ཕྱགས་སྙིགས་ཚུ་ག་མནོ་སར་བཀོ་དོ་ཡོདཔ་ལས་ས་གོ་འདི་ཕྱགས་སྙིགས་བཀོ་ས་གི་ས་གོ་ཅིག་ལུ་གྱུར་ཏེ་ཡོདཔ་ཨིན་མས། ཏེ་ས་གནས་འདི་ཁར་རྩིགཔ་ཚུ་རྐྱབ་སྟེ་ཡོདཔ་ཨིན་རུང་ཏེ་རོང་ཆུ་དང་མི་ཡར་དང་མར་འགྱོ་མི་ཚུ་གིས་ཕྱགས་སྙིགས་ཚུ་ག་མནོ་ས་ལས་ཕར་བཀོ་བཞག་དོ་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་ལྟེ་བའི་འོག་ལུ་པདྨ་གླིང་གི་ས་གོ་ནང་མི་ཚུ་གིས་ཁྲིམས་ལུགས་དང་མ་འཁྲིལ་བར་ཕྱགས་སྙིགས་ཚུ་ག་ཧེ་བཀོ་བཞག་དོ་ཡོདཔ་ཨིན་མས། དེ་གིས་སྦེ་ས་གོ་འདི་ཕྱགས་སྙིགས་རག་རོག་ཚུ་གིས་གང་སྟེ་ཁམས་ལོག་སི་སི་སྦེ་མཐོང་དོ་ཡོདཔ་མ་ཚད་བཞེས་སྒོ་ལྷན་རྒྱུ་དང་ཕྱགས་སྙིགས་ཚུ་ནང་ལས་དྲིམ་མནམ་དོ་ཡོདཔ་ཨིན་མས། རོགས་རེ་རྐྱབ་སྟེ་སྦེ་ཞུ་ནམ་ཞག་ཆུ་འདྲེས་མི་ར་རོགས་དེ་ཚུ་འགྱོ་རུང་ད་ནཱ་ལས་ཕར་ཏེ་ཟང་ཐལ་སྦེ་ཡོད་ཞུ་ནི་སྦེ། ད་ཨ་ནི་སྦེ་ཡོདཔ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་འདི་ཏེ་ད་ཁོང་ནཱ་ཉེ་འདབས་ཀྱི་ས་གནས་ནང་གི་ད་ནཱ་ཇར་ན་ཟེར་ཡོད་ཅི་ནི་མས། ད་ནཱ་གི་མི་སེར་འདི་ཚུ་གིས་ད་ནཱ་ལུ་ནམ་ཉི་མ་འབདཝ་ད་ལུ་ཏེ་ཕྱགས་སྙིགས་དང་ཏེ་ར་ཁོ་ར་ཁོ་འདི་ཚུ་ཤོང་པ་ནཱ་ང་བཅས་ཀྱི་ང་བཅས་འབྲུག་གི་ས་གོ་ནང་ལུ་བཀོ། ཏེ་ནམ་ཕྱི་རུ་འབདཝ་ད་ལུ་ཆབ་གསང་འདི་ཚུ་གི་ནཱ་ལས་ཕར་འབད། དེ་ལས་ས་གནས་འདི་ཚུ་གནམ་མེད་ས་མེད་བཙོག་པ་སྦེ་ཏེ་ང་བཅས་ཀྱིས་རྩ་དང་སྤུ་ལས་ར་ཏེ་ཨ་ནི་ཕྱགས་སྙིགས་འདི་ཚུ་འདི་ཏེ་བདག་འཛིན་རྩ་དང་སྤུ་ལས་ར་འབད་ནི་གི་ཐབས་ལམ་ཅིག་མ་བྱུང་ཟེར་ཞུ་ནི་སྦེ། ད་རུང་དྲུང་པ་གིས་སླབ་མི་ནང་ས་གོ་འདི་ནང་ཕྱགས་སྙིགས་རྐྱངམ་ཅིག་མེན་པར་སེམས་ཅན་ཚུ་ཡང་འཁྱམས་སྡོད་དོ་ཡོདཔ་ལས་སེམས་ཅན་ཚུ་གིས་ནད་གཞི་ཚུ་སྤེལ་ནི་གི་ཉེན་ཁ་འདུག་ཟེར་བཤད་ཅི། དེ་བཟུམ་སྦེ་དྲུང་ཁག་གི་འགོ་དཔོན་ཚུ་གིས་ས་གོ་འདི་ས་མཚམས་ཁར་འབདཝ་ལས་ཉེན་སྲུང་གི་ཐད་ཁར་ཡང་སྟབས་མ་བདེཝ་ཡོད་ཟེར་ཨིན་མས། དེ་གིས་སྦེ་དྲུང་ཁག་བདག་སྐྱོང་གིས་རོང་ཆུ་ཅིག་ཡོད་མི་དེ་ཁ་ལས་དུས་ཡུན་རིངམོ་སྦེ་འཐུང་ཚུགས་པའི་ཆུའི་གཡུར་བ་བཏོན་ཡོདཔ་ཨིན་མས། གནམ་བྱཱར་ཆུ་འདྲེན་ནི་བསྟུན་ཏེ་སྦེ་ཏེ་ག་ཅི་ཅིག་ག་དེ་བཟུམ་གྱི་ཐབས་ཤེས་བཏོན་ཏེ་སྦེ་ཤེས་རུང་རྩ་དང་པོ་ར་ཡང་མི་ལོ་སྦེ་ཞུ་ནི་སྦེ། ད་དུས་ཅི་སྦེ་ང་བཅས་ཀྱིས་ཐབས་ཤེས་གསརཔ་ཅིག་ད་མར་ལས་ཡར་ང་བཅས་རྡོ་གི་རྩིགཔ་སྦེ་ས་འཇམ་སྦོམ་སྦེ་ར་བརྐོ་ཞིནམ་ལས་རྡོ་གི་རྩིགཔ་སྦེ་རྐྱབ་སྟེ་ཡར་ས་ཡི་ཁ་ལས་མི་ཊར་གཉིས་གསུམ་དེ་ཅིག་ཡར་ཆུ་འདི་ཚུ་བར་ན་ཁོ་ལས་ཕར་སིབ་འགྱོ་བཏུབ་སྦེ་སྦེ། དེ་ལས་དེ་ནང་ལས་ཕར་ང་བཅས་ཀྱིས་རྡོ་གི་ནེམ་རྩིགཔ་འདི་ཚུ་སྒྲིང་སྒྲིང་སྦེ་རྐྱབ། དེ་གི་གུ་ལས་ཕར་ལྕགས་ཀྱི་ཀཝ་འདི་ཚུ་བཙུགས། དེ་ལས་ལྕགས་སྐུད་འདི་ཚུ་དཀྲིས་ཏེ་སྦེ་མི་དང་སེམས་ཅན་འདི་ཚུ་རྩ་དང་པོ་ལས་ཕར་མ་ཐལཝ་སྦེ། དེ་དང་གཅིག་ཁར་མ་དངུལ་ས་ཡ་4་དེ་ཅིག་གནས་པའི་རྩིགཔ་རྐྱབ་ནི་གི་ལཱ་འདི་ཡང་གནམ་བྱཱར་ཆརཔ་གི་དུས་ཚོད་མ་རནམ་ལས་མཇུག་བསྡུ་ཚུགས་པའི་རེ་བ་འདུག། ཏེ་དབང་འཛིན་གྱིས་ས་གནས་ནང་ཐབས་ལམ་བཏོན་མི་དེ་གིས་ཕྱགས་སྙིགས་འཛིན་སྐྱོང་འཐབ་ནི་ལུ་ཕན་ཐོགས་ནི་ཨིནམ་མ་ཚད་ས་གནས་ནང་ཉེན་སྲུང་ཡར་དྲག་བཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྩི་རང་གི་སོ་ནམ་པ་ཚུ་གིས་ད་རེས་ནངས་པ་ཨེ་མ་བཏོག་ནི་གི་དུས་ལས་གྲ་སྒྲིག་འབད་བའི་སྒང་ར་འདུག། ཏེ་ལོ་ཨ་རྟག་ར་ཁྲོམ་ཁ་ལས་ཕར་རྩི་རང་གི་ཨེ་མ་འདི་འགོ་དང་པ་ཐོན་དོ་ཡོདཔ་ལས་ཏེ་ཨེ་མ་གི་གོང་ལེགས་ཤོམ་སྦེ་ཐོབ་དོ་ཡོདཔ་ཨིན་མས། རང་ཐང་གླིང་རྒེད་འོག་སུན་ཀོཤ་སྤྱི་འོག་ནང་ཨེ་མ་གི་ལཱ་འབད་མི་ཚུ་གི་གྲས་ལས་གཅིག་ཐར་ཀ་སིང་ཆེ་ཏྲི་ཨིནམ་ད་ད་རེས་ཁོ་གིས་ཡུར་མ་གཡུར་བའི་སྒང་ཡོད་མི་དང་བསྟུན་ཨེ་མ་འགོ་དང་པ་འདི་བཏོག་ནི་གི་གྲ་སྒྲིག་འབདཝ་ཨིན་མས། ཏེ་ཁོ་གི་ཨེ་མ་ཚུ་ཡང་དམ་ཕུ་གི་ཚོད་བསྲེ་ཁྲོམ་ཁར་སྐྱེལ་ནི་གི་འཆར་གཞི་འདུག། སྤྱི་འོག་དེ་ནང་ཚལ་ལུ་དང་ཨ་ལན་ཅི་གི་ཤིང་ཚུ་ལེགས་ཤོམ་སྦེ་སྐྱེ་མ་བཏུབ་པའི་ཤུལ་མ་སྤྱི་ལོ་2009་ལས་ཨེ་མ་འདི་དངུལ་ཐོག་གཙོ་བོ་ཅིག་ལུ་འགྱུར་སོ་ནུག། यो खोर्सानीबाट छैन भने ང་བཅས་ཀྱིས་ཨེ་མ་གི་ལཱ་འདི་མ་འབད་བ་ཅིན་འོང་འབབ་བཟོ་ནི་ནང་ལཱ་ཁག་བཏང་འོང་། ང་བཅས་ཀྱིས་འདི་ནང་ལས་ཐོབ་པའི་འོང་འབབ་ཚུ་གནམ་དགུན་ལུ་སོ་ནམ་གྱི་ལཱ་འབད་ནི་དང་ཁྱིམ་ནང་གི་འགྲོ་སོང་ཚུ་གི་དོན་ལུ་བསགས་བཞག་དོ། ཏེ་ཧེ་མ་ཚལ་ལུ་ཤིང་ཚུ་རྩ་བ་ལས་ར་སྐམ་སོངམ་མ་ཚད་ཨ་ལན་ཅི་ཚུ་ཡང་ལེགས་ཤོམ་སྦེ་སྐྱེ་མ་བཏུབ་ལས་ལཱ་ཁག་ར་བཏང་ཡི། ཨིན་རུང་ཧེ་མའི་ལོ་ཚུ་ནང་ཨེ་མ་གི་ལཱ་འབད་མི་འདི་གིས་འོང་འབབ་བཟོ་ནི་ནང་ཕན་ཐོགས་ཅི། चाहिँ एकदमै पहिला त दुःख थियो, अहिले चाहिँ खोर्सानी। ད་རེས་ཁོ་གི་ཨེ་མ་འདི་ཆུ་ཞིང་ཌེ་སི་མཱལ་50་ལྷགཔ་ཅིག་ནང་བཙུགས་ཏེ་ཡོད་མི་དང་བསྟུན་འོང་འབབ་དངུལ་ཀྲམ་60,000་དེ་ཅིག་བཟོ་ཚུགས་པའི་རེ་བ་འདུག། ཏེ་ཁོ་གིས་སླབ་མི་ནང་ཨེ་མ་གི་ལཱ་འདི་འབད་བའི་སྐབས་ལཱ་ཁག་བཏང་དོ་ཡོད་རུང་སྲིད་གྲོས་གནས་སྟངས་དང་ཞིང་ཆུ་མ་ལང་ལངམ་སྦེ་ཡོདཔ་ལས་ལོ་ཨ་རྟག་ར་ཐོན་ཤུགས་ལེགས་ཤོམ་སྦེ་བསྡུ་ཚུགས་པས་ཟེར་ཨིན་མས། अब कतिजनाको नानीहरूलाई खर्च। ཨེ་མ་ལས་ཐོབ་པའི་འོང་འབབ་ཀྱིས་ཨ་ལོ་ཚུ་སློབ་གྲྭ་ནང་བཏང་ནི་ནང་ཕན་ཐོགས་པས། དེ་ཡང་སློབ་གྲྭའི་སྒྲིག་གོ་དང་ཁྱིམ་ནང་རྒྱགས་སྐལ་དང་ཁག་ཆེ་བའི་ཅ་རྣམ་གྱི་རིགས་ཚུ་ཉོ་ཚུགས་པས། को खर्च हाम्रो यो खोर्सानीबाटै हो। ཏེ་སྤྱི་འོག་དེ་ནང་ཐར་ཀ་བཟུམ་སྦེ་ར་གཞན་མི་སོ་ནམ་པ་ཚུ་གིས་ཡང་ཨེ་མ་གི་ལཱ་ཚུ་ཚོང་འབྲེལ་གྱི་དོན་ལས་འབད་དོ་ཡོདཔ་ཨིན་མས། ང་བཅས་ཀྱིས་ཨེ་མ་གིས་མ་དོ་བར་ཀོ་པི་དང་གཞན་མི་ཚོད་བསྲེ་གི་ལཱ་ཡང་འབད་དོ་ཡོདཔ་ལས་འོང་འབབ་ལེགས་ཤོམ་བཟོ་ཚུགས་པས། ཨིན་རུང་ཨེ་མ་འདི་དངུལ་ཐོག་གཙོ་བོ་ཅིག་སྦེ་ར་ཡོད། ཏེ་ཨེ་མ་གི་ལཱ་འདི་ཧ་སུ་ཅིག་སྦེ་འབད་བ་ཅིན་འོང་འབབ་མཐོ་སུ་སྦེ་བཟོ་ཚུགས་པས། དེ་དང་གཅིག་ཁར་རྫོང་ཁག་དེ་ནང་ཨེ་མ་གི་ལཱ་རྒྱ་སྦོམ་སྦེ་འབད་མི་གསེར་གྱི་ཐང་རྒེད་འོག་གིས་ཡང་ཨེ་མ་ཚུ་ཤུལ་མའི་བདུན་ཕྲག་ནང་བཏོག་ནི་གི་དོན་ལས་གྲ་སྒྲིག་འབད་བའི་སྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཞལམ་སྒང་ཚང་ནང་ལྗོངས་ལས་ཟླ་བ་ཚེ་རིང་འདི་གཞལམ་སྒང་ལུ་ཡོད་པའི་ཕོ་མེ་ཐང་དགོན་འཛིན་གྲྭ་ཚང་གི་དབུ་འཛིན་གསརཔ་སྦེ་ལེགས་བསྒྲགས་གནང་ཡི། དུས་ཅི་གི་ན་གཞོན་གསེར་གྱི་རྟགས་མ་ཐེངས་17པའི་གི་ལས་རིམ་འདི་ད་རེས་ལས་གནམ་གཤིས་འགྱུར་བའི་གསར་གཏོད་ཟེར་བའི་བརྗོད་དོན་གུ་འགོ་བཙུགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་འདི་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལས་ཕར་རླུང་འཚུབ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་19་གཟའ་ལྷགཔ་དང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཏེ་གཤིན་པོའི་གི་མོ་རྩིས་བལྟ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཏེ་ཕྱི་རུ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་20་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མནའམ་གཏོང་ལེན་འབད་ནི་དང་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། ཏེ་ཨིན་རུང་ ཕྱི་རུ་ཆུ་ཚོད་4:49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལོག་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རིས་ཀྱི་ལས་རིམ་ནང་ལུ་ཏེ་སོ་ནམ་དང་སྒོ་ནོར་བློན་པོ་དང་གཅིག་ཁར་དངོས་མཐོང་གི་དྲི་ལན་གྱི་ལས་རིམ་ཅིག་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་གསལ་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་གྱི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་འདུན་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་གསལ་ཕུག་རྒེད་འོག་རྡོར་གླིང་གཞིས་ཚོགས་ཀྱི་ཡན་ལག་ཆོས་སྡེ་བདུད་དཔུང་ཟིལ་གནོན་གླིང་དགོན་པ་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་དེ་བུ་གསར་སྤྲུལ་སྐུ་དབུ་བཞུགས་ཐོག་གཞིས་ཚོགས་ཀྱི་ཡན་ལག་ཆོས་སྡེ་ཁག་གི་དགེ་སློང་དང་ཨ་ནེམ་100ལྷག་ཙམ་གྱིས་རང་ཟླ་དང་པའི་22ལས་25ཚུན་ཚོགས་གནང་ནི་དང་25ལུ་མི་མང་ལུ་གུ་རུའི་ཚེས་བཅུ་དབང་གནང་སྟེ་གྲོལ་གནང་ནི་ཟེར་ཨིནམ་ལས་བཛྲ་གུ་རུ་བགྱང་མི་ཚུ་21གི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་178514དང་17853778དང་17853778དེ་ལས་17679534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་དུས་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཝ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G་སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G་དང་5G་སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་འབྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS་ཨོན་ལའིན་པི་ལེཊ་ཕོམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་8དྲོ་པ་ཆུ་ཚོད་10:30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གསུམ་པ་དེ་སྤྱི་ཟླ་ལྔ་པའི་སྤྱི་ཚེས་23ལས་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེད་པའི་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་20གི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་ད་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ཉ་ལ་ཁ་གཡུས་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་14ལུ་ཨ་ཕི་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ཨ་ཕི་རི་ཀཱན་སུ་ཝའིན་ཕི་བར་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུའི་འཚོ་སྐྱོང་ལུ་གནོད་པ་འོང་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཕགཔ་གི་ལྟོ་ཚུ་ལེགས་ཤོམ་སྦེ་བཙོ་ཞིནམ་དང་བྱིན་ཏེ་གཙང་སྦྲ་ཚུ་བསྟེན་དགོ་ཟེར་ཨིན་མས། མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་2025འདི་སྤྱི་ཟླ་གསུམ་པའི་སྤྱི་ཚེས་26ལས་30ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་རྒྱ་གར་རྒྱལ་ཁབ་དང་ནེ་པཱལ་དེ་ལས་འབྲུག་རྒྱལ་ཁབ་ཚུ་གིས་བཅའ་མར་གཏོགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཐོན་སྐྱེད་ཚུ་ཚོང་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་ཨིན་མས། ས་གོ་ཚད་གཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་77110974གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་གྲུ་ཐང་གི་ལས་གཡོགཔ་ཚུ་གི་ཉེན་སྲུང་གི་དོན་ལུ་འབྲེལ་ཡོད་འགྲོ་འགྲུལ་པ་ཚུ་གིས་གནམ་གྲུའི་ནང་ལུ་འགྲུལ་སྐྱོད་འབད་བའི་སྐབས་ལུ་རང་གི་ཁུར་ཆའི་ལྗིད་ཚད་ཀེ་ཇི་32ལས་ལྷག་སྟེ་བསྣམ་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁུར་ཆ་ཚུ་ལྗིད་ཚད་ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་ཁུར་ཆ་ཚུ་སོ་སོ་སྦེ་ཕྱེ་ཞིནམ་ལས་ལྗིད་ཚད་དང་ལྡནམ་སྦེ་འབག་འོང་དགོ་ཟེར་ཨིན་མས། གནད་དོན་འདི་གི་ཐོག་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆ་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆ་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་མེད་པའི་ཉེན་ཁ་ཚུ་ཐོན་ཡོད་པས་ཟེར། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁུངས་བཙན་གྱི་ལས་རིམ་ནང་ལུ་དོན་ཚན་འདི་ཨིན་པ་ཅིན་ང་བཅས་ར་སོ་ནམ་དང་སྒོ་ནོར་ལྷན་ཁག་གི་འཆར་གཞི་དང་གཙོ་རིམ་ལས་འགུལ་དང་ཐབས་བྱུས་འདི་ཚུ་ཏེ་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་མི་མང་ལུ་འདི་གི་དྲིས་ལན་འབད་དེ་གིས་སྦེ་ཕུལ་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་སོ་ནམ་དང་སྒོ་ནོར་བློན་པོ་ནང་བྱོན་ཏེ་གིས་སྦེ་ཡོད་ཟེར། མི་རྗེ་ཁྱོད་ར་ད་རེས་སྐུ་གཟུགས་བདེ་ཏོག་ཏོ་མིན་འདུག་ལགས། ཨིན་རུང་ང་ར་གིས་ཞུ་བ་ཕུལ་བཞིན་དུ་ཏེ་ཁག་ཆེ་སེལ་དགོ་པས་མནོ་སྟེ་གིས་སྦེ་ཐུགས་བཞེད་ཨ་ནེམ་ཅིག་རྒྱ་ཆེ་ས་ལས་གནང་སྟེ་གིས་སྦེ་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་མ་གཞི་ལྷན་ཁག་གི་གནས་ཚད་ཁར་ལུ་ཕྱག་ལཱ་གི་རིམ་པ་ཚུ་བལྟ་བ་ཅིན་ལེ་ཤ་ར་གནངམ་ཨིན་པས་ཟེར། ཨིན་རུང་ད་རེས་ལས་རིམ་གྱི་ངོ་སྤྲོད་ཀྱི་གདངས་བཟུམ་ཅིག་སྦེ་མི་རྗེ་གིས་ལོ་གཅིག་ནང་ལུ་དམིགས་བསལ་གྱི་གྲུབ་འབྲས་ཅིག་ག་ཅི་ར་བཏོན་ཡི་ག་ཟེར་མི་ཅིག་ཨ་ནི་ཅིག་ཞུ་ནི་མས། ལགས། ལགས་སོ་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་ལུས་པའི་ཕུན་ཚོགས་ཁྱོད་ར་ལུ་ཏེ་ང་བཅས་ར་ལྷན་ཁག་ལུ་ལྷག་པར་དུ་ང་ར་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ང་བཅས་ར་ད་འབྲུག་མི་ཡོངས་ད་རེས་རྒྱང་མཐོང་གི་ལས་རིམ་འདི་གཟིགས་གནང་མི་དང་སྙན་གསན་གནང་མི་འབྲུག་མི་ཕྱི་ཁར་ཡོད་མི་དང་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་21རྒེད་འོག་205ནང་ལུ་བཞུགས་ཏེ་ཡོད་མི་ག་ར་ལུ་ངེའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་ད་རེས་ཀྱི་ལས་རིམ་འདི་གཟིགས་པ་ལེགས་སོ་ཟེར་ཞུ་གེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་ད་ལྟོ་མ་གཞི་གི་ད་ནཱ་གིས་གསུངས་གནང་དོ་བཟུམ་སྦེ་ར་ཨིན་ལགས། ཏེ་ལྷན་ཁག་ནང་ལུ་ཏེ་ལཱ་འདི་ང་བཅས་ར་འབད་ཚུགས་ཚུགསཔ་ང་བཅས་ར་གིས་རྩ་འགེངས་ཏེ་སྦེ་ཏེ་ལཱ་འབད་དེ་སྡོད་པའི་གི་ལོ་གཅིག་གི་ནང་ལུ་གྲུབ་འབྲས་མ་པ་མ་ཐོབ་ཐོབ་སྦེ་ང་བཅས་རའི་ཁ་ཐུག་ལས་འབད་བ་ཅིན་ང་བཅས་ར་གི་རེ་བ་ལས་ལྷག་སྟེ་ཏེ་བཏོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ར་ད་ལྟོ་མ་པ་ལྟ་མ་ང་བཅས་ར་གསུང་གྲོས་གནང་ཡི་གནང་ཡི་འབདཝ་ད་ལུ་གཞན་མི་འདི་ཚུ་ཞུ་ནི་གི་གོ་སྐབས་ཐོབ་དོ་འོང་། ཨིན་རུང་ར་གཙོ་རིམ་སྒྲིག་སྟེ་གིས་སྦེ་ཁག་དག་པ་ཅིག་ང་རའི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་གཅིག་དང་པ་དང་པ་ང་རའི་ཁ་ཐུག་ལས་ད་གྲུབ་འབྲས་སྦོམ་ཤོས་འདི་ཏེ་ང་བཅས་ར་འདས་པའི་གི་ལོ་ནང་ལུ་ ཏེ་འཆར་གཞི་13འདི་ང་བཅས་རའི་ཁ་ཐུག་ལས་མ་བཏུབ་བཏུབ་སྦེ་བརྩམས། ཏེ་འདི་ཚུ་ཆ་འཇོག་གྲུབ་སྟེ་གི་སྦེ་ལག་ལེན་འཐབ་ནི་གི་འགོ་བཙུགས་ཚུགས་མི་འདི་ཨིནམ་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ར་ལས་སྣ་ག་ཅི་ར་བརྩམས་ཏེ་འབད་རུང་འཆར་གཞི་ག་ཅི་བརྩམས་ཏེ་འབད་རུང་ར་གཞི་བཞག་ས་གི་ཏེ་ང་བཅས་ར་ཏེ་གཞི་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལྷན་ཁག་གི་དོན་ལུ་ཏེ་འཆར་གཞི་13འདི་གནམ་མེད་ས་མེད་ཁག་ཆེ་བའི་གི་ཏེ་ཡིག་ཆ་ཅིག་རྐྱངམ་ཅིག་མེན་པར་ཏེ་གཙོ་བོ་ར་ང་བཅས་ར་གི་ཏེ་ལཱ་འབད་ས་གི་ལཱ་འབད་ནི་གི་དོན་ལས་ཏེ་མ་འོངས་པ་ལུ་ང་བཅས་ར་གི་གྲུབ་འབྲས་འདི་བཏོན་ཚུགས་ཅི་ག་མ་ཚུགས་ཅི་ག་འདི་ལྟ་རྟོག་འབད་ནི་གི་གོ་སྐབས་ཅིག་ཡང་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་འཆར་གཞི་13རྐྱངམ་ཅིག་མེན་པར་དོ་རུང་ར་འཕྲལ་ཁམས་ཅིག་ཁར་ང་བཅས་རའི་ཁ་ཐུག་ལས་ད་གཙོ་བོ་ར་ང་ར་གི་ད་ལྷན་ཁག་ནང་ལུ་ཕྱག་ལཱ་གནང་མི་ཆ་རོགས་འདི་ཚུ་གིས་ཏེ་ཁོང་ར་རྩ་འགེངས་ཏེ་འབད་བའི་གི་གྲུབ་འབྲས་ཅིག་ཨིན་ཟེར་ཞུ་ནི་ལགས། ཏེ་ཨིང་སྐད་ནང་འབད་བ་ཅིན་Agri Food Sector Strategy ཟེར་ཨ་ནི་དབྱིན་ལོ་2034གི་དོན་ལས་ང་བཅས་ར་གི་ཏེ་ཐབས་ཇུས་ཅིག་ཡིག་ཆ་ཅིག་འདི་ཡང་ཏེ་བཟོ་ཚུགས་ཅི་ཟེར་ཞུ་ནི་ལགས། ཨ་ནི་ཡང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་གྲུབ་འབྲས་སྦོམ་ཤོས་ཅིག་སྦེ་ཏེ་བརྩི་དོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ཅོག་ང་བཅས་ར་གི་ད་གཞན་མི་ཅིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ད་ལས་འགུལ་ལས་སྣ་ཅིག་ཨིན་པས་ལགས། ད་ཤིང་ལྕམ་ད་ཤིང་འབྲས་ཀྱི་ལྕམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་ཏེ་ན་ཧིང་ང་བཅས་ར་2024ནང་ལུ་བཟུམ་ཅིག་འབད་བ་ཅིན་ཤོ་ཐེངས་གསུམ་པམ་འདི་ཨིན་པས་ཟེར་ཞུ་ནི་ལགས། Third phase། ད་ཨ་ནི་འབདཝ་ད་ལུ་ང་བཅས་འདི་ཡང་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ཏེ་གྲུབ་འབྲས་ཅན་ཅིག་སྦེ་ཏེ་ང་བཅས་ར་གིས་ད་ལཱ་འདི་ཚུ་འབད་ཚུགས་ཅི་ཟེར་ཞུ་ནི་ལགས། ད་དེ་བཟུམ་སྦེ་གཅིག་འདི་ང་བཅས་ར་གི་ཁ་ཐུག་ལས་ད་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ང་བཅས་ར་གི་ད་ལས་མི་མ་ལང་པའི་གི་དཀའ་ངལ་དང་དེ་ཚུ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ལས་འགུལ་ཅིག་གི་ནང་ལས་སྦེ་ཏེ་དཔེ་འབད་བ་ཅིན་རྫོང་ཁག་ཆུ་ཁ་དང་དར་དཀར་ན་ཏེ་གསར་སྤང་དང་བསམ་རྩེ་ཚུ་ལས་ཕར་གྱི་ཏེ་ང་བཅས་ར་ལས་འགུལ་ཅིག་ཡོད་པས་ལགས། ད་ལས་འགུལ་འདི་ལས་བརྒྱུད་དེ་གིས་སྦེ་ཏེ་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་ཏེ་ཁོང་གིས་ད་སོ་ནམ་གྱི་ལཱ་འབདཝ་ད་ལུ་འཇམ་ཏོང་ཏོ་སྦེ་འོང་ནི་གི་དོན་ལས་ཏེ་ང་བཅས་མི་ནི་ཊི་ལར་ཟེར་འཕྲུལ་གླང་ཆུང་ཀུ་ཅིག་ང་བཅས་ར་ཧ་ལམ་བསྡོམས་ཀྱིས་420ལྷགཔ་ཅིག་ང་བཅས་ཏེ་བགོ་བཀྲམ་འབད་ཚུགས་ཅི་ཟེར་ཏེ་ཨ་ནི་ཅིག་ཞུ་ནི་ལགས། དེ་བ་ཁག་ཆེཝ་ང་བཅས་ར་ལས་རིམ་ནང་ལུ་ཏེ་འཆར་གཞི་ནང་ལུ་མ་ཚུད་མི་ང་བཅས་རའི་ཁ་ཐུག་ལས་ཏེ་ཁག་ཆེ་བའི་གི་གྲུབ་འབྲས་ཅིག་ག་ཅི་ཐོན་ཚུགས་ཅི་ཟེར་བ་ཅིན་འཕྲལ་ཁམས་ཅིག་ཁར་མ་པ་བརྡ་བརྒྱུད་ནང་ལས་ཕར་ཡང་ཏེ་ང་བཅས་ཐོན་ཡི་ཟེར་ཞུ་ནི། ཏེ་གཙོ་བོ་ར་ང་བཅས་ར་གི་མ་འོངས་པའི་གི་ཏེ་འགོ་ཁྲིདཔ་ང་བཅས་ར་ད་རེས་ཀྱི་ན་གཞོན་ཨ་ལུ་འདི་ཚུ་ཨིན་པས་ཟེར་ཞུ་ནི། སློབ་གྲྭ་ནང་ལས་ཕར་ཡོད་མི་གི་ད་ང་བཅས་ར་གི་ད་ཨ་ལུ་འདི་ཚུ་གི་གཟུགས་ཁ་ལུ་ཏེ་ཟས་བཅུད་ཡོད་པའི་གི་ཏེ་ཟས་ང་བཅས་ར་སྤྲོད་ནི་གི་དམིགས་གཏད་བསྐྱེད་དེ་གིས་སྦེ་ཏེ་ང་བཅས་ར་གི་ད་འཛམ་གླིང་བཟའ་སྤྱོད་ཚོགས་སྡེ་ཟེར་FAO ཟེར་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་གཙོ་བོ་ར་ང་བཅས་ར་མི་རྗེ་བློན་ཆེན་གྱི་དབུ་ཁྲིད་བཟང་པོའི་གི་འོག་ལུ་གྲུབ་འབྲས་སྦོམ་ཤོས་ཅིག་འདི་ང་བཅས་ར་གི་ཨ་ལུ་རེ་རེ་ལུ་ཉིནམ་རེ་རེ་ནང་ལུ་སྒོང་རྡོག་རེ་ཟེར་བའི་གི་ལས་རིམ་ཅིག་ཡང་ཏེ་ང་བཅས་འགོ་བཙུགས་སྦེ་སྦེ་ཏེ་ཨ་ནི་ད་ལྟོ་ལས་རིམ་འདི་ཚུ་མ་བཏུབ་བཏུབ་སྦེ་འགྱོ་དོ་ཟེར་ཞུ་ནི་ལགས། ད་མཇུག་ཅིག་ཞུ་གེ་ལགས། ད་གྲུབ་འབྲས་ཀྱི་ནང་ལས་མཇུག་ཅིག་འདི་ང་བཅས་ར་གི་ད་ལས་རིམ་དང་འཆར་གཞི་འདི་ཚུ་ག་དེ་སྦེ་ལེགས་ཤོམ་སྦེ་བརྩམས་ཏེ་འབད་རུང་ར་མཇུག་མཐའ་མཇུག་ལུ་ཏེ་ང་བཅས་ར་དགོཔ་འདི་མ་དངུལ་འདི་ཨིན་པས་ཟེར། ད་ད་རེས་ང་བཅས་ར་གི་ད་འཆར་གཞི་13འདི་གཟིགསཔ་འདྲཝ་ཅིག་འབད་དེ་འབད་རུང་ར་ང་བཅས་ར་གིས་ཐད་རི་བ་རི་སྦེ་ད་ག་ར་ཆ་འཇོག་གྲུབ་སྟེ་སྦེ་ཐོབ་སྟེ་ཡོད་པའི་གི་ད་ཨིང་སྐད་ནང་འབད་བ་ཅིན་རོགས་སི་ཀིའོརཌ་བ་ཇེཊ་ཟེར་སླབ་མས་ལགས། ད་ཨ་ནི་འདི་ཏེ་ག་ར་ང་བཅས་ར་གིས་བགོ་བཀྲམ་འབད་དེ་ཡོད་མི་ག་ར་ཐོབ་སྟེ་ཡོད་ག་ཟེར་བ་ཅིན་མེད་ལགས། ད་ཨ་ནི་འབད་ནི་འདི་གིས་ལས་རིམ་ཅིག་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨེག་རི་སཱས་ཊེན་ཕཱནཌ་ཟེར་ང་བཅས་ར་གིས་ད་མ་དངུལ་མཁོ་སྒྲུབ་འབད་ནི་གི་ལས་རིམ་ཅིག་ཡང་བརྩམས་ཏེ་གིས་སྦེ་ཕྱག་ལཱ་གནང་སྟེ་གིས་སྦེ་འདི་ནང་ལུ་ཡང་དུམ་གྲ་རེ་གྲུབ་འབྲས་ཅིག་ཐོན་ཏེ་ཡོད་ཟེར་ཏེ་ཨ་ནི་ཞུ་གེ་ཟེར་ཞུ་ནི་ལགས། ལགས་སོ། མི་རྗེ་མ་གཞི་ཕྱག་ལཱ་གི་རིམ་པ་ལེ་ཤ་ཡོདཔ་སྦེ་གསུངས་ཏེ་ཨིན་རུང་བཅུད་བསྡུ་སུ་ཅིག་སྦེ་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་མ་བཏུབ་བཏུབ་སྦེ་གསུངས་ཏེ་བཀའ་དྲིན་ཆེ་ཟེར། ད་ཅི་ང་ར་གིས་མ་གཞི་ཨ་ནི་སྦེ་བལྟཝ་ད་ལུ་མི་རྗེ་ཏེ་གཟིགས་སྐོར་ནང་ལེ་ཤ་ཅིག་ར་བྱོན་ཡི་ཟེར། མ་གཞི་འདི་ཚུ་སྐྱོན་བཏང་ནི་གི་དོན་ལུ་དྲི་བ་འདྲི་ནི་གི་དོན་ལུ་མེན་པར་ཏེ་དགག་བཤེར་དང་སེལ་ཉམས་ཀྱི་སྒོ་ལས་བརྡ་བརྒྱུད་ཀྱི་ཕྱག་ཞུ་མི་ཅིག་འབདཝ་ད་ལུ་ཏེ་མི་རྗེ་ཚུ་ག་ཅི་མཛད་དོ་ག་ཡང་ཅིག་གིས་བལྟ་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་མི་རྗེ་རྫོང་ཁག་མ་ཧེང་བཟོཝ་ཅིག་ནང་ལུ་ར་ཏེ་སོ་ནམ་གྱི་ལྟ་སྐོར་ནང་ཟེར་རུང་འདྲ་གཟིགས་སྐོར་ལེ་ཤ་ཅིག་ར་གནང་ས་ཨ་ནི་སྦེ་མཇལ་ཡི་ལགས། ཨ་ནི་འབདཝ་ད་མི་སེར་སོ་ནམ་པ་ཚུ་ལུ་མི་རྗེ་གཟིགས་སྐོར་ནང་བྱོན་འབདཝ་ད་སྟབས་མ་བདེཝ་སྦོམ་ཤོས་ཅིག་སོ་ནམ་གྱི་ཐད་ལས་འབད་རུང་འདྲ་སྒོ་ནོར་གྱི་ཐད་ལས་འབད་རུང་འདྲ་སྟབས་མ་བདེཝ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན་ལགས། ད་ང་ར་གིས་ཏེ་ང་བཅས་ར་རྫོང་ཁག་20ཡོད་ས་ལས་ད་ལྟོ་ཚུན་ཚོད་ཀྱི་བར་ན་འདས་པའི་གི་ལོ་གཅིག་ནང་ལུ་ཏེ་རྫོང་ཁག་ལ་ལུ་ཅིག་ནང་ལུ་ཏེ་ང་རྫོང་ཁག་ལྟེ་བ་ནང་ར་ལྷོད་སྦེ་སྦེ་ཁོང་ར་ཏེ་ང་བཅས་ར་རྫོང་ཁག་བདག་སྐྱོང་གི་ཏེ་ལས་བྱེདཔ་འདི་ཚུ་ཡང་ཏེ་ཕྱད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལ་ལུ་ཅིག་ནང་ལུ་ཕྱེད་ཀ་ཅིག་ས་གོ་ལ་ལུ་ཅིག་ནང་ལྷོད་སྦེ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཡོངས་བསྡོམས་ཧ་ལམ་རྫོང་ཁག་20ཡོད་ས་ལས་17ནང་ལུ་ང་གིས་ཧ་ལམ་ཅིག་ལྷོད་ཚུགས་ནུག་ཟེར་ཞུ་ནི་ལགས། ཨིན་རུང་ར་རྫོང་ཁག་ལ་ལུ་ཅིག་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་གཙོ་བོ་ར་ཁོང་ར་གི་རྫོང་ཁག་ལྟེ་བ་ནང་ འདི་ལྷོད་མ་ཚུགས་ཟེར་ཞུ་ནི་ལགས། ཨིན་རུང་ཁོང་ར་གི་ད་དྲུང་ཁག་ཡང་ལ་ལུ་ཅིག་ཁར་ལུ་ཏེ་རྒེད་འོག་ནང་ལས་ཕར་ལྷོད་སྦེ་སྦེ་ཏེ་ང་ར་གི་དོན་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་རང་ལུ་གོ་སྐབས་ཟེར་རུང་འདི་ཡང་ཏེ་གནམ་མེད་ས་མེད་མི་སེར་ལུ་ཕྱག་ཞུ་ནི་གི་གོ་སྐབས་དང་ཏེ་ང་བཅས་ར་འབྲུག་རྒྱལ་ཁབ་འདི་གཅིག་ལས་འབདན་ཏེ་རུང་ཏེ་གུ་རུ་རིན་པོ་ཆེ་གིས་ཏེ་བྱིན་གྱིས་བརླབས་པའི་གི་འབད་ནི་ཁྱད་པར་ཅན་ཅིག་ཨིན་པས། ག་དེ་འབད་རུང་ཏེ་གནས་བཟུམ་ཅིག་ར་ཨིན་པས་ལགས། ད་ཨ་ནི་འབད་ནི་འདི་གིས་ང་ར་ལུ་ཡང་གནམ་མེད་ས་མེད་འདི་ཁེ་ཕན་བྱུང་ཡི་ཟེར་ཞུ་ནི་ལགས། ད་ནཱ་གི་ཐད་ཀར་དྲི་བ་གི་ལན་འདི་ཞུ་རོགས་ཞུ་བ་ཅིན་མི་སེར་གྱི་དཀའ་ངལ་འདི་ཅིག་མེན་པས་ཟེར་ཞུ་ནི་ལགས། ཨིན་ནི་འདི་ང་བཅས་ར་འབྲུག་རྒྱལ་ཁབ་འདི་ང་བཅས་ར་འབྲུག་པའི་མི་འདི་ག་ར་ཏེ་ཁ་རྗེ་བསོད་ནམས་ཡོད་མི་གི་ཏེ་མི་ཨིན་པས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་འོག་ལུ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ར་སོ་ནམ་གྱི་ལཱ་གི་ཐད་ཁར་ལྷོདཔ་ད་ལུ་དུམ་གྲ་རེ་སྟབས་བདེཝ་མ་བདེཝ་ཡོད་ཟེར་ཞུ་ནི། ད་ནཱ་གི་དྲི་བ་འདི་ཏེ་ང་བཅས་ར་དཀའ་ངལ་རེ་ཟེར་ཨ་ནི་སྦེ་གསུངས་ཏེ་ལགས། དཀའ་ངལ་རེ་རེ་སྦེ་མེན་པར་ཧ་ལམ་ཅིག་ར་འདུག་ཟེར་ཞུ་ནི་ལགས། གཅིག་དང་པ་དང་པ་འདི་ང་བཅས་ར་གི་ཏེ་ང་བཅས་ར་ལཱ་རྩ་འགེངས་ཏེ་འབད་དེ་འབད་རུང་ར་ཏེ་མཇུག་མཐའ་མཇུག་ལུ་ཐོ་བསྡུ་རནམ་ད་ལུ་ཏེ་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ་ཨ་ནི་ཅིག་འདུག་ཟེར་ཞུ་ནི་ལགས། དང་པ། གཉིས་པ་ཟེརཝ་ད་ལུ་ང་བཅས་ར་གི་སོ་ནམ་གྱི་ཏེ་ཞིང་ཁ་ལས་ཕར་ལུ་ཏེ་ཞིང་ཆུ་མ་ལང་པའི་གི་དཀའ་ངལ་དུམ་གྲ་རེ་ཨིན་ནི་འདི་མ་ང་བཅས་ར་འདས་པའི་གི་གཞུང་ཟེར་ནི་མེད། ད་རེས་ཀྱི་གཞུང་ཟེར་ནི་མེད། རྩ་འདི་འགེངས་དོ་ལགས། དེ་ནང་ལུ་ཏེ་རྒྱབ་སྐྱོར་ཕུལ་ནི་གི་ཏེ་དཀའ་ངལ་ཅིག་འདི་ང་བཅས་ཞིང་ཆུ་མ་ལང་པའི་གི་དཀའ་ངལ། ད་འདི་དང་ཅོག་ར་འཐདཔ་སྦེ་ང་བཅས་ར་གི་གྲུབ་འབྲས་འདི་ཚུ་རི་དྭགས་སེམས་ཅན་གྱི་ཁ་ལུ་མ་ཤོར། ཏེ་ཞིང་ཆུ་ཡང་མ་བཏུབ་བཏུབ་སྦེ་ཏེ་ཐོབ་སྦེ་ཏེ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་སྐྱེད་འདི་ཚུ་ལེགས་ཤོམ་སྦེ་ཐོན་ཏེ་འབད་རུང་ར་ཅིག་དཀའ་ངལ་འདི་ཁོང་ར་གི་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་དཀའ་ངལ་དུམ་གྲ་རེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་དང་ཅོག་ར་འཐདཔ་སྦེ་ཅིག་འདི་ད་རེས་ང་བཅས་ར་དེང་སང་ང་བཅས་ར་འབྲུག་རྒྱལ་ཁབ་ཟེར་ནི་མེད། ཏེ་རྒྱལ་ཁབ་ག་ཏེ་འབད་དེ་འབད་རུང་ར་རྒྱལ་སྤྱི་གི་ནང་ལུ་ར་ང་བཅས་ར་གི་ཏེ་གྲོང་གསེབ་ནང་ལས་ཏེ་གནས་སྤོ་སྟེ་གི་སྦེ་ཁྲོམ་ཁར་འོང་སྟེ་གི་ཡོད་མི་གི་ད་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་སོ་ནམ་གྱི་ཏེ་གྲོང་གསེབ་ཀྱི་ནང་ལས་ཕར་ཏེ་སོ་ནམ་ཞིང་ལཱ་འབད་མི་གི་མི་རློབས་འདི་མར་ཉམས་ཏེ་འགྱོ་བའི་གི་དཀའ་ངལ་ཨ་ནི་འདི་ཚུ་འདུག་ཟེར་ཞུ་ནི་ལགས། ལགས། མི་རྗེ་གིས་དཀའ་ངལ་ཚུ་ཡང་བསྡུ་སྟེ་གི་སྦེ་གསུངམ་ཨིན་པས་ལགས། ང་ར་གི་ཁ་ཐུག་ལས་དཀའ་ངལ་རེ་རེ་བཞིན་དུ་གི་ཐབས་ལམ་ག་ཅི་སྟོན་དོ་ག་ཟེར་ལོགས་སུ་སྦེ་མི་ཞུ། མི་རྗེ་གིས་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་སྦེ་ར་བཀའ་དྲིན་བསྐྱང་གནང་ཟེར། ལགས། གཅིག་འདི་ད་དཀའ་ངལ་འདི་ཚུ་སེལ་དགོ་ནི་ཅིག་འཆར་གཞི་13པའི་གི་དམིགས་ཡུལ་ལུ་ཡང་རག་ལས་དགོ་ནི་ཨིན་པས། གསུངས་ཏེ་ལགས། གཅིག་འདི་ག་ནི་བ་ཁག་ཆེཝ་ཅིག་འདི་གཞུང་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་ཚུ་སྒྲིག་སྟེ་གི་སྦེ་དཀའ་ངལ་འདི་ཚུ་སེལ་ནི་ནང་ལུ་ཕྱག་ལཱ་གནང་སྟེ་ལགས། ཏེ་དཀའ་ངལ་གཞུང་གིས་བཏོན་མི་གི་ཐབས་ཤེས་འདི་ཚུ་གིས་མི་སེར་གྱི་དཀའ་ངལ་སོ་ནམ་པ་ལྷག་པར་དུ་མི་སེར་སོ་ནམ་པ་ཚུ་ལུ་ཡོད་པའི་གི་དཀའ་ངལ་འདི་ཚུ་སེལ་ཚུགས་པའི་གི་གོ་སྐབས་དང་འོས་འབབ་ཚུ་ཡང་ག་དེ་སྦེ་ར་གཟིགས་ཅི་ག་ཟེར་ལགས། ལགས། འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ད་ཅི་གོང་ལུ་འདི་ནཱ་གི་དྲི་བ་གི་ལན་སྦེ་ཐད་ཀར་ང་དཀའ་ངལ་ཙམ་ཅིག་ཏེ་ཞུ་ཡི་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ང་ར་ལུ་གོ་སྐབས་འདི་གཙོ་བོ་ར་ཐབས་ལམ་འདི་ཚུ་གི་སྐོར་ལས་ཨིན་པས་ཟེར་ཞུ་ནི། ད་དང་པ་ང་རའི་ཁ་ཐུག་ལས་ཞུ་དགོཔ་འདི་ང་བཅས་ར་འབྲུག་མི་ག་ར་གི་དོན་ལས་ཏེ་མ་པ་ག་ར་གིས་མཁྱེན་མཁྱེན་ནི་འདི་མཁྱེན་ཟེར་ཞུ་ནི། ད་ང་བཅས་ར་འཆར་གཞི་13འདི་བརྩམས་པའི་གི་ནམ་དུས་ལུ་ལེགས་ཤོམ་སྦེ་ང་བཅས་ར་གི་ད་གསུང་གྲོས་འདི་ཚུ་གནང་སྟེ་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་འབད་འབདཝ་ལུ་བརྟེན་ཏེ་གི་སྦེ་ད་ཅི་ང་རའི་ཁ་ཐུག་ལས་གོང་ལུ་ཞུ་མི་གི་དཀའ་ངལ་འདི་ཚུ་ག་ར་འདི་ཚུ་སེལ་ནི་གི་དམིགས་ཡུལ་ང་བཅས་དམིགས་ཡུལ་འདི་གཙོ་བོ་ར་ད་གོང་ལུ་བཀོད་དེ་ཡོད་མི་གི་ད་དཀའ་ངལ་འདི་ཚུ་སེལ་ཐབས་ཀྱི་དོན་ལས་སྦེ་ང་བཅས་ཀྱིས་འཆར་གཞི་འདི་བརྩམས་ཏེ་ཡོད་ཟེར་ཞུ་ནི་ལགས། དང་པ་ད་ཅི་ང་ར་གི་ཁ་ཐུག་ལས་དཀའ་ངལ་སྦོམ་ཤོས་སྦོམ་ཤོས་ག་ཅི་ཞུ་ཡི་ཟེར་བ་ཅིན་ང་བཅས་ར་གི་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ། ད་རེས་ང་བཅས་ར་གཞུང་གི་ཁ་ཐུག་ལས་ཏེ་གཙོ་རིམ་ཟེར་རུང་ཏེ་ང་བཅས་ར་འཆར་གཞི་13གྱི་ནང་གི་གཙོ་རིམ་ཟེར་རུང་ཏེ་གཙོ་བོ་ར་ཏེ་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ་སེལ་ཐབས་ཀྱི་དོན་ལས་ཏེ་ལྕགས་ཀྱུ་དྲ་མིག་གི་ཏེ་ལས་རིམ་འདི་ང་བཅས་གཙོ་རིམ་ཅིག་སྦེ་ཏེ་འགྲོ་ང་བཅས་ར་ཁ་ཐུག་ལས་ཏེ་འདི་ནང་ལུ་ལཱ་འབད་དོ་ཟེར་ཞུ་ནི་ལགས། ད་འཆར་གཞི་13ནང་ཡང་ཏེ་མ་དངུལ་ཡང་སྒོ་ཀྲམ་ཏེ་ཐེར་འབུམ་གཅིག་དང་ཕྱེད་དེ་ཅིག་ང་བཅས་བཞག་སྟེ་གི་སྦེ་ད་རེས་ཀྱི་འཆར་ལོ་ནང་བཟུམ་ཅིག་འབད་བ་ཅིན་འདས་པའི་གི་ད་ང་བཅས་ར་ལོ་གཅིག་ནང་བཟུམ་ཅིག་འབད་བ་ཅིན་ང་བཅས་ད་རྒེད་འོག་ང་བཅས་ར་205ཡོད་ས་ལས་88ཀྱི་ནང་ལུ་ད་ཏེ་ང་བཅས་ར་ཀི་ལོ་མི་ཊར་གྱི་ཚད་ལུ་ཕབ་པ་ཅིན་ཧ་ལམ་ཏེ་ཀི་ལོ་མི་ཊར་407དེ་ཅིག་གི་ཏེ་ང་བཅས་ར་ལྕགས་ཀྱུ་དྲ་མིག་རྐྱབ་ནི་གི་ཏེ་ལཱ་འདི་ཚུ་འབད་དེ་གི་སྦེ་ད་ལྟོ་ལཱ་འདི་ཚུ་འབད་བའི་སྒང་ཡོད་ཡོད་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་རིང་ཐུང་གི་ད་ཀི་ལོ་མི་ཊར་407ཟེརཝ་ད་ལུ་ག་ཏེ་ཚུན་ཚོད་ལྷོད་འོང་ག་ཟེར་བ་ཅིན་ནཱ་ལས་ཕར་འབད་བ་ཅིན་དཔེ་འབདན་ཏེ་ང་བཅས་ནཱ་ཐིམ་ཕུག་ལས་ཕར་མོང་སྒར་ཚུན་ཚོད་ཀྱི་ཏེ་རིང་ཐུང་ཨ་ནེམ་ཅིག་ཨིན་པས་ཟེར་ཞུ་ནི། མོང་སྒར་ཚུན་ཚོད་འབད་བ་ཅིན་402ཨིན་མས་སྨོ་ཤིག་ལགས་ཀི་ལོ་མི་ཊར། ད་ཨ་ནི་འབདཝ་ད་ད་རུང་ཀི་ལོ་མི་ཊར་འདི་བ་ཡང་ལྔ་ཐེབས་འདུག་ཟེར་ཞུ་ནི་ལགས། ད་མ་དངུལ་ད་འདི་གི་ཁེ་ཕན་འདི་ག་ཅི་བྱུང་ཟེར་བ་ཅིན་ཧ་ལམ་ས་ ཨེ་ཀར་11 12 དེ་ཅིག་ང་བཅས་ཀྱིས་དེ་གིས་ཁྱབ་ཚུགས་པས་ཟེར་ཞུ་ནི་ལགས། ད་དགུང་གྲངས་ཡང་ཧ་ལམ་4618 དེ་ཅིག་ད་ང་བཅས་ར་རྫོང་ཁག་20 ནང་ལུ་མི་སེར་ཨ་ནེམ་ཅིག་ལུ་ཏེ་ཕན་ཐོགས་ནི་གི་འོས་འབབ་འདུག་ཟེར་དང་པ་ཅིག་ལགས། ད་གཉིས་པ་ཟེརཝ་ད་ལུ་ད་ང་བཅས་ར་གི་དཀའ་ངལ་སྦོམ་ཤོས་ཅིག་འདི་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིང་ཆུ་ཡང་ལངམ་སྦེ་ཐོབ། ཏེ་རི་དྭགས་སེམས་ཅན་གྱི་གནོད་པ་ཡང་མ་བཀལ། ཏེ་ཨ་ནི་སྦེ་འབདཝ་ད་ལུ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་ཚུགས་ཏེ་འབད་རུང་ཏེ་ཚོང་ལམ་གྱི་ལྡུམ་ར་རེ་སྟབས་མ་བདེཝ་ཐོན་ནུག་ཟེར། ད་ཨ་ནི་འབད་ནི་འདི་གིས་ཚོང་ལམ་གྱི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་ཏེ་ས་གོ་སོ་སོ་དང་ཏེ་རོགས་ཨ་ནི་ང་བཅས་ར་གི་འབྲེལ་བ་ད་བཙུགས་ཏེ་འདི་ཚུ་དང་གཅིག་ཁར་ཏེ་ཕྱག་ལཱ་འདི་ཚུ་གནང་བའི་གི་ཁར་ལུ་གཙོ་བོ་ར་དཔེ་འབད་བ་ཅིན་ང་བཅས་ར་གི་ཀེ་བ་བཟུམ་ཅིག་གི་མནོ་བསམ་དབང་དུ་བཏང་པ་ཅིན་དེ་བཟུམ་སྦེ་ང་བཅས་ར་གི་ཚོད་བསྲེ་ཏེ་རུལ་མགྱོགས་པ་ར་རུལ་འགྱོ་ནི་གི་ཡོད་མི་གི་ཉེན་ཁ་ཡོད་པའི་གི་ཏེ་ཐོན་སྐྱེད་འདི་ཚུ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་གཙོ་བོ་ར་ཡུན་བརྟན་སྦེ་ཨ་ཙི་དུས་ཡུན་རིང་སུ་ཅིག་སྦེ་བཞག་དགོཔ་བཟུམ་ཅིག་འབད་བ་ཅིན་ཏེ་བསིལ་མཛོད་ཁང་འདི་ཚུ་བཙུགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདས་པའི་གི་ལོ་ནང་ལུ་ང་བཅས་ར་བསིལ་མཛོད་ཁང་ཡང་ཏེ་རྫོང་ཁག་དག་པ་ཅིག་ནང་ལུ་བཙུགས་ཚུགས་ཅི་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ཕར་ཕོབ་སྦྱིས་ཁ་ལུ་ཏེ་ང་བཅས་ར་Trade Facilitation Center ཟེར་ཅིག་བསམ་རྩེ་ལུ་ཅིག་དར་དཀར་ན་དེ་བཟུམ་སྦེ་གཞལམ་སྒང་ལུ་ཏེ་ཨ་ནི་ང་བཅས་ཀྱིས་ཏེ་འདི་ཚུ་ཏེ་རྐྱབ་སྟེ་གི་སྦེ་ཏེ་མི་སེར་ལུ་ཞབས་ཏོག་སྦེ་ཕུལ་ཚུགས་ཅི་ཟེར་ཞུ་ནི་ལགས། དེ་ལས་ཅིག་ཨ་ནི་ཞུ་གེ་ལགས། དུས་ཚོད་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གོ་སྐབས་ཕུལ་གེ། ཏེ་ཅིག་འདི་ང་བཅས་ར་གི་ད་ཞིང་ཆུ་གི་ཐད་ཁར་ལྷོདཔ་ད་ལུ་ད་རེས་ང་བཅས་ར་གཞུང་ལྟེ་བ་འདི་ཡང་ཏེ་ཞིང་ཆུ་ཡང་ཏེ་ང་བཅས་ར་གཞུང་ལྟེ་བ་གི་ཁ་ཐུག་ལས་མར་གཙོ་རིམ་ཅིག་སྦེ་ཨིན་ཟེར་ཞུ་ནི། འཆར་གཞི་13 ནང་ལུ་ཡང་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལུ་ད་རྩིས་ལུ་ཕབ་འདྲཝ་ཅིག་འབད་བ་ཅིན་ད་ས་བཟའ་སྤྱོད་འབད་བཏུབ་པའི་ས་གོ་ཡོད་མི་གི་ནང་ལས་ཏེ་ཞིང་ཆུ་དགོཔ་ཡོད་མི་བརྒྱ་ཆ་ལས་བཅད་པ་ཅིན་ང་བཅས་ར་གི་ད་ལྟོ་བརྒྱ་ཆ་ལས་29 ལྷགཔ་ཅིག་ལས་ཀྱི་ང་བཅས་ད་ལྟོ་ཞིང་ཆུ་ལངམ་སྦེ་ཕུལ་ཏེ་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་འདི་ནང་ལུ་འདི་ལཱ་ང་བཅས་ར་གིས་རྩ་འགེངས་སྦེ་འབད་དགོཔ་ཡོད། ད་ཨ་ནི་འབད་ནི་འདི་གིས་ཏེ་འཆར་གཞི་13 ནང་ལུ་ཡང་ཏེ་དམིགས་གཏད་གཙོ་རིམ་ཅིག་སྦེ་ཨིན། ཏེ་འདས་པའི་གི་ལོ་གཅིག་ནང་ད་རེས་ཀྱི་ལས་རིམ་འདི་ད་ང་བཅས་ར་གཙོ་བོ་ར་འདས་པའི་གི་ལོ་ནང་ལུ་ང་བཅས་ག་ཅི་འབད་ཡི་ག་ཟེར་བའི་གི་གྲུབ་འབྲས་ཀྱི་སྙན་ཞུ་བཟུམ་ཅིག་ཨིན་པས་སྨོ་ལགས། ད་ཨ་ནི་འབདཝ་ད་ལུ་ད་གཞུང་ལྟེ་བ་གི་ཁ་ཐུག་ལས་ཧ་ལམ་ད་ཞིང་ཆུ་གི་ད་ལས་འགུལ་སྦོམ་ཤོས་ལྔ་དེ་ཅིག་ང་བཅས་ཀྱིས་ད་ལྟོ་བགོ་བཀྲམ་འབད་དེ་གིས་ཏེ་ལཱ་དེ་ཚུ་འབད་དེ་གིས་སྦེ་ཏེ་འགོ་བཙུགས་ཏེ་གིས་སྦེ་ཏེ་ལཱ་ཕྱག་ལཱ་གནང་མི་གང་ཡོད་ཟེར། དེ་བཟུམ་སྦེ་ང་བཅས་ར་གི་རྫོང་ཁག་དང་ས་གནས་གཞུང་གི་ཁ་ཐུག་ལས་ཁག་ལེ་ཤ་ཏེ་ལ་ལུ་ཅིག་ཉམས་བཅོས་ཨིན་པས། ལ་ལུ་ཅིག་གསརཔ་སྦེ་ར་རྐྱབ་སྟེ་གིས་སྦེ་ཏེ་ཕྱག་ལཱ་དེ་ཚུ་གནང་མི་གང་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ན་ཧིང་དབྱིན་ཟླ་བརྒྱད་པའི་ནང་ལུ་མི་རྗེ་ལས་གོ་སྐབས་ཅིག་ཞུ། ད་རེས་བཟུམ་སྦེ་ར་མི་རྗེ་དང་གྲོས་བསྡུར་འབད་ནི་གི་དྲི་ལན་འབད་ནི་གི་གོ་སྐབས་ཅིག་ཞུ་འབདཝ་ད་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ང་བཅས་སོ་ནམ་པ་འདི་ཚུ་མི་རྗེ་གིས་ད་ཅི་གོང་ལུ་བཤད་མི་དཀའ་ངལ་ཚུ་ར་མས་ལགས། དཀའ་ངལ་ཨ་ནི་ཚུ་ཐོན་ཏེ་གིས་སྦེ་ཏེ་འབད་འབདཝ་ད་མཐའ་མ་ཤུལ་མེདཔ་སྦེ་ཨ་ནི་སྦེ་འགྱོཝ་འབདཝ་ད་ལུ་གནམ་མེད་ས་མེད་རྒུད་ཕོག་སེམས་ཤུགས་ཉམས་སྦེ་སྦེ་ཉེན་ཁ་ཐོན་མི་འདི་གི་ཐབས་ཤེས་ཅིག་སོ་ནམ་གྱི་ནང་ལུ་ཉེན་བཅོལ་གྱི་ལས་རིམ་ཅིག་སོ་ནམ་འདི་སྒོ་ནོར་གྱི་ནང་ལུ་གནོད་པ་འབྱུང་མི་ཚུ་ལུ་ཉེན་བཅོལ་གྱི་ལས་རིམ་ཅིག་ཟེརཝ་ད་ལུ་མི་རྗེ་གིས་འདི་གནམ་མེད་ས་མེད་འོས་འབབ་ཡོད་ཟེར། འདི་འབད་དགོཔ་ངེས་ཏེ་གིས་ཨིན་ཟེར། འདི་ང་ར་གིས་སྦེ་ར་འགོ་འདྲེན་འཐབ་སྟེ་གིས་སྦེ་འབད་ནི་སྦེ་ཞལ་གྱིས་བཞེས་གནང་ཡི་ཟེར། ཨིན་རུང་སྐབས་ཅིག་འདི་གི་ལོ་རྒྱུས་ཅིག་ཆེམ་ཅིག་མ་གོ་ཟེར། ཨ་ནི་འབདཝ་ད་ད་ཉེན་བཅོལ་གྱི་ལས་རིམ་འདི་དེམ་ཅིག་སྦེ་ལུས་སོཔ་འདྲས་ཟེར། དང་ཉེ་ས་བཞག་སྦེ་ར་ཡོད་ག་ཡང་ཅིན་མ་འདི་གི་ཕྱག་ལཱ་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་འདི་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། གནད་དོན་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་དྲི་བ་དང་པའི་གི་ལན་སྦེ་ཨིན་པས་ལགས། འདི་ནང་ལུ་ང་ར་གི་ཁ་ཐུག་ལས་དཀའ་ངལ་སྦོམ་ཤོས་ཅིག་འདི་ང་བཅས་ར་ད་རི་དྭགས་སེམས་ཅན་དང་འབྲེལ་འཛིན་གྱི་དཀའ་ངལ་འདི་འདི་གི་སྐོར་ལས་ཞུ་ཡི་ཟེར་ཞུ་ནི་ལགས། ད་འདི་ཡང་ད་ཅི་ཞུ་དོ་བཟུམ་སྦེ་དང་པ་དང་པ་ང་བཅས་ར་འཆར་གཞི་13 ནང་ལུ་ཡང་ཏེ་རི་དྭགས་སེམས་ཅན་དང་འབྲེལ་འཛིན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་ང་བཅས་ར་ལས་རིམ་འདི་ཚུ་གཙོ་རིམ་སྒྲིག་སྦེ་འབདཝ་ད་ལུ་ཉེན་བཅོལ་གྱི་ལས་རིམ་འདི་ཏེ་ང་བཅས་ར་འཆར་གཞི་13 ནང་ལུ་ཡང་ཏེ་འདི་ནང་ལུ་གཙོ་རིམ་ཅིག་སྦེ་ཚུད་དེ་ཡོད་ལགས། ཏེ་མ་དངུལ་འདི་ཚུ་བགོ་བཀྲམ་འབད་དེ་ཡོད་ལགས། དེ་བ་ཁག་ཆེཝ་ཏེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་ཡང་ཏེ་མ་འདི་ནང་ལུ་གནམ་མེད་ས་མེད་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གིས་སྦེ་ང་བཅས་ར་གཞུང་འདི་དབུ་བརྙེས་སྤྱི་ཚོགས་དང་པའི་གི་ཚོགས་ཐེངས་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པའི་གི་སྐབས་ལུ་ར་ཁོང་གིས་འདི་གུ་ལུ་ཏེ་དྲི་བ་འདི་ཚུ་ཡང་བཀོད་དེ་གྲོས་འདེབས་འདི་ཚུ་ཕུལ། ང་བཅས་གསུང་གྲོས་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ད་དེ་ལས་ཚུར་ཏེ་ཚོགས་ཐེངས་གཉིས་པའི་གི་སྐབས་ལུ་ཡང་འདི་འཕྲོ་མཐུད་དེ་སྦེ་གསུང་གྲོས་འདི་ཚུ་གནང་། ཏེ་ཁོང་གིས་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་འདི་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་ཧེ་མ་ང་བཅས་ར་གི་འཆར་གཞི་13 ནང་ལུ་ཚུད་དེ་ཡོད་པའི་གི་གཙོ་རིམ་ཅིག་ཨིན་པའི་གུ་ལུ་ཏེ་རོགས་སྤྱི་ཚོགས་ཀྱི་ཁ་ཐུག་ལས་འདི་ནང་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་མི་སྒང་ལས་ཏེ་ང་བཅས་ར་ལྷན་ཁག་ནང་ལུ་ཕྱག་ལཱ་གནང་མི་ངེ་གི་མཉམ་རོགས་འདི་ཚུ་ཡང་ཏེ་གནམ་མེད་ས་མེད་སེམས་ཤུགས་དང་ཏེ་བློ་སྟོབས་འདི་ཚུ་སྦོམ་སྦེ་ཐོབ་སྦེ་སྦེ་ཕྱག་ལཱ་འདི་ཚུ་གནང་། ད་རེས་ཀྱི་གནས་ཚུལ་ཁར་ལུ་འབད་བ་ཅིན་ད་ནཱ་གི་ད་ལྟོ་ ཏེ་དེ་སྦེ་ར་ལུས་སོཔ་ཨིན་ན་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། འདི་ཏེ་གྲུབ་འབྲས་ཐོན་ཏེ་ཡོད། ང་བཅས་ཁ་ཐུག་ལས་ད་ཕར་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གི་བཀའ་སློབ་འདི་ཚུ་ཡང་ཞུ། ང་བཅས་ར་མཁས་མཆོག་འདི་ཚུ་དང་གཅིག་ཁར་འབྲེལ་བ་འཐབ། ང་བཅས་ར་དངུལ་རྩིས་ལྷན་ཁག་དང་གཅིག་ཁར་ཡང་ཏེ་གྲོས་བསྟུན་འབད། དེ་བཟུམ་སྦེ་ང་བཅས་ར་རོགས་ཉེན་བཅོལ་གྱི་ཏེ་ལས་འཛིན་འདི་ཚུ་དང་གཅིག་ཁར་ཏེ་གྲོས་བསྟུན་འབད་དེ་གིས་སྦེ་ཡི་གུ་ང་བཅས་ར་གི་ཁ་ཐུག་ལས་ད་འདི་ནང་ལུ་གྲོས་འདེབས་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ལྷན་རྒྱས་གཞུང་ཚོགས་ལུ་ཕུལ་ཡི་ཟེར་ཞུ་ནི་ལགས། ད་རེས་མ་འགྲིག་པའི་གི་འགྲིག་འགྲིག་པའི་གི་རྟེན་འབྲེལ་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ལྷན་རྒྱས་གཞུང་ཚོགས་ནང་ལུ་ཁ་ཙ་ཁ་ཉིནམ་གི་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཏེ་ཞལ་འཛོམས་ནང་ལུ་གསུང་གྲོས་གནང་ཞིནམ་ལས་ད་འདི་ཏེ་བཀའ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་ང་བཅས་ར་འདི་ལས་རིམ་གནམ་མེད་ས་མེད་གཙོ་རིམ་ཅན་དང་གནམ་མེད་ས་མེད་ཁག་ཆེ་བའི་ལས་རིམ་ཅིག་ཨིན་པས་ཟེར་མི་རྗེ་བློན་ཆེན་གྱི་ཁ་ཐུག་ལས་འདི་ལེགས་ཤོམ་སྦེ་ང་བཅས་ར་གིས་གསུང་གྲོས་གནང་སྟེ་གིས་སྦེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་ཏེ་བཟོ་གནང་དགོ་ཟེར་ཏེ་དེ་སྦེ་བཀའ་གནང་སྟེ་གིས་སྦེ་ཏེ་ད་རེས་ནངས་པ་ཆུ་ཚོད་2:30དེ་ཅིག་ཁར་ལུ་ང་བཅས་ཏེ་ཚོགས་ཆུང་ཅིག་བཟོ་སྟེ་ཡོད་པས་ཟེར་ཞུ་ནི་ལགས། ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཚོགས་ཆུང་ཅིག་བཟོ། ཏེ་ང་བཅས་ར་བློན་པོ་གསུམ་ཞལ་འཛོམས་གནང་སྟེ་གིས་སྦེ་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་ནི་སྦེ་ཡོད་ཡོད་ཟེར། ད་གནས་ཚུལ་ཅིག་འབད་བ་ཅིན་ཨ་ནེམ་ཅིག་ཁར་ལུ་ལྷོད་དེ་ཡོད་ལགས། ཏེ་ལགས་སོ། ཏེ་ད་ངེ་ས་ལུ་ཏེ་ཨ་ནི་བཞག་ནི་འོང་བཞག་སྦེ་མ་ལུས་ཟེར་ལགས། བཀའ་དྲིན་ཆེ་ལགས། ཨ་ནེམ་ཅིག་ཞུ་གེ་ལགས། ལགས་སོ། ལྷན་རྒྱས་གཞུང་ཚོགས་ནང་ལུ་གཙོ་རིམ་ཅན་ཅིག་ཨིན་པའི་གི་ལོ་རྒྱུས་བྱུང་བ་གིས་མ་ཚད་ཚོགས་ཆུང་ཅིག་ཡང་གཞི་བཙུགས་འབད་སྦེ་ཕྱག་ལཱ་ཚུ་གནང་བའི་སྒང་ར་ཡོད་དོ་འོང་ནི་མས་ལགས། དེ་ཚུ་ཐག་བཅད་དེ་སྲིད་བྱུས་ཀྱི་རིམ་པ་སྦེ་མི་སེར་གྱི་གདོང་ཁ་ལུ་སྟོན་འབདཝ་ད་ལུ་ལོག་སྟེ་ར་གོ་སྐབས་ཞུ་སྟེ་གིས་སྦེ་དེ་གི་ཁ་གསལ་ཅིག་མི་རྗེ་ལས་ར་བཀའ་དྲིན་བསྐྱང་དགོ་ཟེར། ལགས། ད་རེས་གསུང་མི་འདི་ཏེ་ད་ཅི་གོང་ལས་ཞུ་དོ་བཟུམ་ད་ལགས་ཁ་གི་ཞལ་ལས་གསུང་མི་འདི་སོ་གིས་ཐུབ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། ལོག་ཅི་ར་གོ་སྐབས་འདི་གོ་ཞུ་དགོ་ནི་མས་ཟེར། གཅིག་འདི་ད་སོ་ནམ་གྱི་ཉེན་བཅོལ་རྐྱངམ་ཅིག་མེན་པར་རྒྱུན་མཐུད་ཅིག་མནོ་བསམ་ག་དེ་སྦེ་བཏང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་རི་དང་བྱ་གིས་བཅད་བཅད་པའི་གི་རྒྱལ་ཁབ་སྦེ་འབདཝ་ད་འཕྲལ་འཕྲལ་སྐབས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གནོད་པ་ལེ་ཤ་བྱུངམ་ཨིན་པས་ལགས། སྒོ་ནོར་སེམས་ཅན་ལུ་ཟེརཝ་འབད་ནི་མེད། ང་བཅས་ར་སོ་ནམ་ཞིང་ལཱ་འབད་མི་ཚུ་ལུ་ཟེརཝ་འབད་ནི་མེད། དེ་བཟུམ་སྦེ་ར་ང་བཅས་རི་དྭགས་སེམས་ཅན་ལས་བརྟེན་པའི་གི་གནོད་པ་དེ་ཚུ་བྱུང་འབདཝ་ད་ལུ་མི་སེར་སོ་ནམ་པ་ཚུ་ལུ་ཧང་ཏུ་མ་རྒུད་རེ་ཕོག་འབདཝ་ད་སེམས་ཤུགས་ཉམས་པ་གིས་མ་ཚད་ལོ་ཐེངས་གཅིག་དཀའཝ་སྤྱད་མི་འདི་གྲུབ་འབྲས་ཤིག་གི་ཅིག་ལག་པར་མེད་འབདཝ་ད་གནམ་མེད་ས་མེད་འདི་སེམས་འཁྲུལ་སི་སི་སྦེ་ཐལཝ་ཨིན་པས་ཟེར། ཨ་ནི་འབདཝ་ད་གཞུང་གི་ཁ་ཐུག་ལས་དེ་ཚུ་ལུ་རྒྱུན་མཐུད་གནང་ནི་གི་འཆར་གཞི་རེ་ག་དེ་སྦེ་ཡོད་ག་ཟེར་མི་ཅིག། ལགས། མ་གཞི་གི་ད་ཨ་ནི་རྒྱུན་མཐུད་ཀྱི་ཐད་ཁར་ལྷོདཔ་ད་ལུ་ཏེ་གསུང་གྲོས་མ་བྱུང་ག་ཟེར་ཏེ་གསུང་གྲོས་བྱུང་ཡི་ལགས། ཏེ་ང་བཅས་སྤྱི་ཚོགས་ཀྱི་ནང་ལུ་ཏེ་ང་བཅས་ར་ཚོགས་ཁང་ནང་ལུ་གསུང་གྲོས་བྱུང་ཡི་ལགས། ཏེ་ང་བཅས་ར་གི་ཁ་ཐུག་ལས་ལེགས་ཤོམ་སྦེ་ཧེ་མ་གི་ང་བཅས་ར་ཕྱག་ལཱ་གནང་མི་འདི་ཚུ་ལེགས་ཤོམ་སྦེ་ཏེ་དབྱེ་ཞིབ་ཅིག་མཛད་གསུང་གྲོས་ཅིག་གནང་སྦེ་འབདཝ་ད་ལུ་ད་འདི་བཟུམ་གྱི་ང་བཅས་ར་རྒྱུན་མཐུད་ཀྱི་ལས་རིམ་ཅིག་ཧེ་མ་ཏེ་བརྩམས་ཏེ་གི་སྦེ་ཏེ་བསྟར་ཅིག་ཅིག་མ་འབད་ག་ཟེར་ཏེ་དུམ་གྲ་རེ་འབད་ནུག་ཟེར་ཞུ་ནི་ལགས། ད་འདི་ག་ང་བཅས་ར་ད་སོ་ནམ་དང་སྒོ་ནོར་ལྷན་ཁག་སྦེ་མེན་པར་སོ་ནམ་དང་ཏེ་ནགས་ཚལ་ཏེ་ལྷན་ཁག་སྦེ་ཏེ་དེ་སྦེ་གི་ནམ་དེ་ལུ་ད་འདི་ནང་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་འོག་ལུ་ཏེ་ལས་རིམ་གཙོ་རིམ་ཅིག་སྦེ་ཏེ་ང་བཅས་ར་གི་རི་དྭགས་སེམས་ཅན་དང་འབྲེལ་འཛིན་དང་གཙོ་བོ་ར་ཏེ་ས་གོ་འདི་འབད་བ་ཅིན་ཏེ་ཀླུ་ཕུན་ཚོགས་ཁྱོད་ར་གི་ཏེ་རྫོང་ཁག་ནང་ཨིན་པས། ཀྲོང་གསར་རྫོང་ཁག་ལུ་ང་བཅས་ར་རྒྱུན་མཐུད་ཀྱི་ལས་རིམ་ཅིག་ཡང་འགོ་བཙུགས་སྦེ་ཏེ་བསྟར་ཅིག་འབད་ད་ནུག་ཟེར་ཞུ་ནི་ལགས། ད་འདི་ནང་ལུ་ཉམས་མྱོང་ཅིག་ང་བཅས་རིག་པ་ཅིག་ག་ཅི་ཐོབ་ཅི་ཟེར་བ་ཅིན་རྒྱུན་མཐུད་ཀྱི་ལས་རིམ་འདི་གིས་གནམ་མེད་ས་མེད་ཡུན་བརྟན་སྦེ་གནས་མི་ཚུགས་པས་ལགས། ད་འདི་ཚུ་ང་བཅས་ར་རབ་བྱུང་པ་ཅིན་ཨིན་པས་ལགས། ད་ནཱ་གིས་གསུངས་དོ་བཟུམ་སྦེ་དཀའ་ངལ་འདི་འདུག་ལགས། ཏེ་ང་བཅས་ར་གཞུང་གིས་འབད་ཚུགས་པ་ཅིན་འདི་རྒྱབ་སྐྱོར་འདི་ཕུལ་དགོ་ནི་མས། ཨིན་རུང་ར་ང་བཅས་ར་དགོཔ་འདི་ལེ་ཤ་སྦེ་ཏེ་རང་གི་ར་ཐོན་ཁུངས་འདི་གནམ་མེད་ས་མེད་ཚད་ཅིག་ལས་མེད་པའི་སྒང་ལས་ཏེ་གཙོ་རིམ་ཅིག་སྒྲིག་དགོ་པས་ལགས། ཏེ་གཙོ་རིམ་ཅིག་སྒྲིག་པའི་སྒང་ལས་དུམ་གྲ་ཅིག་ད་རེས་གནམ་མེད་ས་མེད་ད་ཡུན་བརྟན་ཅིག་སྦེ་གནས་དགོ་པ་ཅིན་མི་སེར་ལུ་འཕྲལ་དང་ཕུགས་གཉིས་ཆ་ལུ་ཕན་ཐོགས་དགོ་པ་ཅིན་ཏེ་ང་བཅས་ར་ཏེ་ཉེན་བཅོལ་གྱི་ལས་རིམ་འདི་ལས་ར་ཨིན་པས་ཟེར། ད་འདི་བཟུམ་གྱི་རྒྱུན་མཐུད་ཀྱི་ལས་རིམ་འདི་མ་པ་ལས་ར་མེདཔ་ཨིན་ན་ཟེར་བ་ཅིན་དེ་ཡང་དུམ་གྲ་ཅིག་ད་རེས་ཡང་མ་པ་གཞུང་གི་ཁ་ཐུག་ལས་སྲིད་བྱུས་དང་ལས་རིམ་སྦེ་གཙོ་རིམ་སྦེ་སོ་སོ་སྦེ་སྒྲིག་སྟེ་འདི་མེད་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་འབྲུག་རྒྱལ་ཁབ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་པས། གནམ་མེད་ས་མེད་ཁ་རྗེ་ཅན་གྱི་མི་སེར་ཨིན་པས། བསོད་བདེ་བསོད་ནམས་ཡོད་པའི་གི་མི་སེར་ཨིན་པས། ཏེ་ང་བཅས་ར་སྟབས་མ་བདེཝ་རེ་ཐོན་པ་ཅིན་དེ་འཕྲལ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་གཞུང་ཞབས་ཀྱི་ཁ་ཐུག་ལས་རྒྱུན་མཐུད་འདི་ཚུ་ཏེ་སྐྱིད་སྡུག་འདི་ཚུ་གནང་སྟེ་ར་ད་ལྟོ་དེ་སྦེ་ར་ཡོད་ཡོད་ཟེར་ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི། ད་རྒྱུན་མཐུད་ཀྱི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་འཆར་གཞི་དང་གཙོ་རིམ་ཅིག་ཏེ་གསལ་ཏོག་ཏོ་སྦེ་མིན་འདུག། ཨིན་རུང་ཡང་མི་དབང་མངའ་བདག་རིན་པོ་ཆེ་གིས་ཡར་ལས་གནང་མི་དེ་གིས་མ་བཏུབ་བཏུབ་སྦེ་ཐུབ་མས་ཟེར་མི་སེར་གྱིས་གནམ་མེད་ས་མེད་བསམ་རྫོགསཔ་ཨིན་པས་ཟེར། ནཱ་མི་རྗེ་གིས་འབད་རུང་ཞུ་བ་འདི་ར་ཕུལཝ་ཨིན་པས། བཀའ་དྲིན་ཆེ་ཟེར། ད་ནི་ལོག་སྟེ་ར་ནི་ཉེན་བཅོལ་གུ་དུམ་གྲ་ཅིག་བསམ་སྦེ་བཟོ་ནི་མས་ཟེར། དྲི་བ་ལོག་མ་ཞུ་བ་ཅིན། ད་ན་ཧིང་མི་རྗེ་གིས་ ཏེ་ང་ར་ད་དྲི་ལན་གྱི་ལས་རིམ་ཅིག་ཞུ་འབདཝ་ད་མི་རྗེ་གིས་ག་ཅི་གསུངས་ཡི་ཟེར་བ་ཅིན་ད་འདི་གི་ཉེན་བཅོལ་གྱི་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་མི་སེར་གྱིས་འགན་ཁུར་མ་བཏུབ་བཏུབ་སྦེ་འབག་གནང་ཟེར་གསོལ་འདེབས་ལོག་ཞུཝ་ཨིན་པས་ཟེར། དེ་སྒང་ང་ར་གིས་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ཝའི་མི་སེར་གྱིས་ནད་སེལ་ས་གི་ཁེ་ཀོ་ཅིག་བཏོན་སྦེ་ཅིག་འབག་ཚུགས་ག་ཟེར། ནཱ་མི་རྗེ་གིས་གསོལཝ་བཏབ་མི་བཟུམ་སྦེ་ར་མི་སེར་གྱིས་འབད་ཚུགས་ག་ཟེར། དེ་ནང་ལུ་ན་ཧིང་མི་རྗེ་གིས་གནང་མི་གི་ཞུ་བ་འདི་གུ་སྦེ་ར་ཡོད་ག། ཡང་ཅིན་ད་རིས་འབདཝ་ད་ལུ་མི་སེར་སོ་ནམ་པ་ཚུ་གུ་ལྗིད་དུམ་གྲ་ཅིག་ཡང་སུ་ཅིག་གཞུང་གིས་དུམ་གྲ་ཅིག་མང་སུ་ཅིག་སྦེ་འབད་ཚུགས་པའི་གི་ཐུགས་བཞེད་རེ་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ད་ལྟོ་ང་ར་གིས་ང་བཅས་ར་གི་ད་གྲོས་འདེབས་འདི་ནང་ལུ་ད་ག་དེ་སྦེ་ཡོད་ག་དེ་སྦེ་ག་ར་ཏེ་ཧིང་སངས་ས་སྦེ་ཏེ་ནཱ་གི་ལས་རིམ་ནང་བཀོད་དོ་བཟུམ་སྦེ་ལས་རིམ་གྱི་མིང་བཟུམ་སྦེ་ཏེ་ར་སེལ་ཁུངས་སེལ་སྦེ་ང་ཞུ་བ་ལུ་དུམ་གྲ་ཅིག་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཐག་མ་བཅད་ནི་འདི་གིས་ང་མི་ཞུ་ཟེར་ཞུ་ནི་ལགས། ཨིན་རུང་ར་ད་ན་ཧིང་དང་ཕྱདཔ་ད་ལུ་ང་བཅས་ཀྱིས་ད་དུམ་གྲ་ཅིག་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་འོས་འབབ་ཅིག་ཡོད་ག་མེད་ག་ཁོང་གིས་འབག་ཐེག་ག་མི་ཐེག་ག་འདི་ཚུ་ང་བཅས་ཁ་ཐུག་ལས་བལྟ་ཞིནམ་ལས་ཏེ་དུམ་གྲ་ཅིག་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི་ལགས། དེ་བ་ཡང་ཁག་ཆེཝ་དེ་ཚེ་ང་བཅས་འཕྲལ་ཁམས་ཅིག་ཁར་ལྷན་རྒྱས་གཞུང་ཚོགས་འདི་ཏེ་ཚོགས་པའི་གི་ནམ་དུས་ལུ་མི་རྗེ་བློན་ཆེན་གྱི་ཁ་ཐུག་ལས་འབད་དེ་འབད་རུང་ཁོ་ར་གི་ཐུགས་ཀྱི་ཚ་གྱང་སྦོམ་འདི་ར་ཏེ་འདི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མི་སེར་གྱིས་ཏེ་འབག་ཐེག་ག་མི་ཐེག་ག་ཏེ་ལྗིད་འདི་ཨ་ནི་སྦེ་ང་བཅས་ཁ་ཐུག་ལས་ཚར་གཅིག་གུ་གཞུང་གི་ཁ་ཐུག་ལས་ཏེ་མི་སེར་གུ་ཨ་ནེམ་ཅིག་ཨིན་ཟེར་ཏེ་བཀལ་ནི་མེན། མ་གཞི་ནཱ་ལེགས་ཤོམ་སྦེ་མི་སེར་ལུ་ལྕོགས་གྲུབ་ཡོད་ག་མེད་ག་འོས་འབབ་ཡོད་ག་མེད་ག་ལེགས་ཤོམ་སྦེ་བལྟ་དགོ་པས། ཏེ་བཀའ་སློབ་ཡང་ལས་ཡང་དུ་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ར་ནངས་པ་ཏེ་ཚོགས་ཆུང་ཅིག་ཏེ་ཚོགས་ནི་ཨིན་མི་འདི་འདི་ཚུ་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། མི་རྗེ་གི་ཁ་ཐུག་ལས་གསལ་ཏོག་ཏོ་ཏེ་ལོག་ཤུལ་ལས་གནང་ནི་སྦེ་ཨ་ནི་སྦེ་ཐུགས་བཞེད་གནང་ཆེད་དུ་བཀའ་དྲིན་ཆེ་ཟེར། བཀའ་དྲིན་ཆེ། ཅིག་ད་ན་ཧིང་གི་ལས་རིམ་གུ་འཕྲོ་མཐུད་དེ་གི་སྦེ་ར་ཞུ་དགོ་ནི་མས་ཟེར། དེ་མེན་ང་བཅས་ཀྱི་ལས་རིམ་ཅིག་སོ་སོ་ཅིག་ད་རུང་སོ་སོ་སྦེ་འགྱོཝ་ད་མི་མང་གི་ཡིད་ཆེས་དང་བློ་གཏད་ག་དེ་སྦེ་འདྲོངས་ག་ཟེར་གྱི་ཚ་གྱང་རེ་གནང་དགོ་པས་ཟེར། ཨ་ནི་འབདཝ་ད་ན་ཧིང་མི་རྗེ་གིས་ང་བཅས་ར་སོ་ནམ་འདི་འཆར་གཞི་13པའི་གི་དམིགས་གཏད་དང་འཁྲིལ་རྒྱ་སྐྱེད་ཐེག་དགོ་པས། གོང་འཕེལ་སྦོམ་སྦེ་གཏང་དགོ་པས་ཟེར་ཞུཝ་ད་ལུ་མི་རྗེ་གིས་ད་ལྟོ་ང་བཅས་ར་གི་སོ་ནམ་གྱི་ལཱ་འབད་ཐངས་འདི་རང་གིས་རང་ལངམ་རྐྱངམ་ཅིག་སྦེ་འབད་དོ་མས་ཟེར། ད་སོ་ནམ་ཚོང་འབྲེལ་ལུ་ར་བསྒྱུར་བཅོས་འབད་དེ་གི་སྦེ་ཕྱག་ལཱ་གནང་དགོཔ་འདུག་ཟེར་མི་རྗེ་གིས་ཐུགས་འཆར་ཅིག་དེ་སྦེ་གསུངས་གནང་ཡི། འཆར་གཞི་གི་རིམ་པ་ནང་ཡང་ཡོདཔ་སྦེ་གསུངས་གནང་ཡི་ལགས། ད་རིས་འབདཝ་ད་ལུ་རང་གིས་གསོ་སྐྱོང་འབད་མི་རྐྱངམ་ཅིག་མེན་པར་སོ་ནམ་ཚོང་འབྲེལ་ལུ་རྒྱ་སྐྱེད་འབད་ནི་གི་འཆར་གཞི་གི་རིམ་པ་ཚུ་ཡང་ག་ཏེ་ལས་ཕར་ཅིག་ལྷོད་དེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་སློབ་དཔོན་ཕུན་ཚོགས་ཀྱིས་ད་ལྟོ་ཞུ་མི་འདི་ཐུགས་བདེན་ཟེར་ཞུ་ནི་ལགས། ན་ཧིང་ང་རའི་ཁ་ཐུག་ལས་ཏེ་ཁྱོད་ར་གི་ལས་རིམ་ནང་ལུ་ར་ཞུ་ཡི་ལགས། ད་འདི་གང་འབད་བ་ཅིན་ང་བཅས་ར་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་གཙོ་བོ་ར་ད་སོ་ནམ་ཟེར་ག་ལས་རང་གིས་རང་ལངམ་ཅིག་ཏེ་ད་ཐོན་ཁུངས་འདི་ག་དེམ་ཅིག་ཐོན་ཏེ་རང་གིས་ཏེ་ལོངས་སྤྱོད་ཚུན་ཚོད་ཏེ་ལོངས་སྤྱོད་འདི་གིས་སྦེ་ཏེ་ལྷག་མཇུག་ལུས་མི་འདི་ཡང་ཅིན་མེན་རང་གི་སེམས་ཅན་ལུ་ཏེ་ཆགས་སྦེ་བྱིན། དེ་མེན་ཏེ་དེ་སྦེ་ར་ཏེ་ང་བཅས་ར་ཏེ་མེདཔ་བཏངམ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་དེ་གིས་ཡང་མ་ཚད་ང་བཅས་ར་གིས་མནོ་བསམ་བཏང་ཐངས་ར་དེ་གང་འབད་བ་ཅིན་སོ་ནམ་གྱི་ལཱ་འདི་ཏེ་ང་བཅས་ར་འོང་འབབ་བཟོ་ནི་དང་དེ་ཚུ་གི་མ་པ་ལས་ར་ཐུགས་བཞེད་མི་གནང་མས་ཟེར་ཞུ་ནི་ལགས། ད་དེ་ཚུ་ག་ར་ང་བཅས་ར་འབྲུག་མི་ཡོངས་ཀྱིས་ཡང་མཁྱེན། ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ཡང་མཁྱེན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་འཆར་གཞི་13ནང་ལུ་དམིགས་གཏད་གཙོ་རིམ་ཅིག་སྦེ་ཅིག་འདི་ང་བཅས་ར་གིས་ད་རང་གིས་རང་ལངམ་སྦེ་ལཱ་འབད་འཚོ་སྐྱོང་འཐབ་ནི་ལས་ཏེ་ང་བཅས་ར་གི་ཁ་ཐུག་ལས་བསྒྱུར་བཅོས་འབད་དེ་གིས་སྦེ་ཏེ་ཚོང་འབྲེལ་གྱི་དོན་ལས་འབད་དགོ་པའི་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ཀོ་མར་ཤལ་ཕར་མིང་ཟེར་ཏེ་ཚོང་འབྲེལ་གྱི་དོན་ལས་ཏེ་སོ་ནམ་གྱི་ལཱ་འབད་ནི་འདི་ཨིན་པས་ལགས། ད་ཨ་ནི་འབད་ནི་འདི་གིས་འདི་ང་བཅས་ར་གཙོ་རིམ་སྦེ་ར་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་ད་ལྟོ་རྒྱབ་སྐྱོར་ཟེར་རུང་ཏེ་ང་བཅས་ར་གི་ཅིག་གཙོ་བོ་ར་ང་བཅས་ར་མི་གི་ད་མནོ་བསམ་བཏང་ཐངས་ར་ཏེ་ལཱ་འབད་ཐངས་ར་བསྒྱུར་བཅོས་རྐྱབ་དགོ་པས་ཟེར་ཞུ་ནི་ལགས། ད་མནོ་བསམ་བཏང་ཐངས་དང་བསྒྱུར་བཅོས་ཏེ་ལཱ་འབད་ཐངས་ཀྱི་བསྒྱུར་བཅོས་འབད་དགོ་པ་ལུ་དང་ཁོང་ལུ་ཏེ་ལྕོགས་གྲུབ་ཡོདཔ་སྦེ་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་པ་དང་པ་འདི་ཨིང་སྐད་ནང་འབད་བ་ཅིན་རུང་ཊེཀ་ནི་ཀལ་སཔ་པོརཊ་ཟེར་ཨིན་པས་ལགས། ད་མཁས་མཆོག་གི་མཁས་རིག་གི་རྒྱབ་སྐྱོར་སྦྱོང་བརྡར་འདི་ཚུ་ཕུལ་དགོ་པས་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་ང་བཅས་ར་གི་ཁ་ཐུག་ལས་ད་མི་སེར་ད་ཅི་ང་བཅས་ར་གསུང་གྲོས་བྱུང་དོ་བཟུམ་སྦེ་ར་ད་ང་བཅས་ར་འབྲུག་ལུང་པ་གི་མི་སེར་བཟུམ་ཅིག་འབད་བ་ཅིན་ག་ར་ཉམ་ཆུང་ཏེ་དགོཔ་འདི་ག་ར་ལུ་ཡོད་ལགས། ད་ཨ་ནི་མ་དངུལ་དང་ཐོན་སྐྱེད་ཀྱི་རྒྱབ་སྐྱོར་དགོཔ་ཡོད་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལས་རིམ་འདི་ཚུ་ཏེ་ང་བཅས་ར་ལས་འགུལ་འདི་ཚུ་ནང་ལས་ཕར་ཏེ་ང་བཅས་ར་གི་འོས་འབབ་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་ཕུལ་ཚུགས་ས་ལུ་ཏེ་མ་དངུལ་དང་དེ་ལས་ཅ་ཆས་ཀྱི་རྒྱབ་སྐྱོར་འདི་ཚུ་ཡང་ཏེ་ཕུལ་ཏེ་ར་ཡོད་ཟེར། ཏེ་དེ་བ་ཁག་ཆེཝ་ཅིག་ད་ད་རེས་ང་བཅས་ར་ཞུ་ འབྲུག་རྒྱལ་ཁབ་ནང་གི་མི་སེར་གྱི་ཨིང་སྐད་ནང་འབད་བ་ཅིན་ད་ལེནཌ་ཧོལ་ཌིང་ཟེར་མས་ལགས། ཏེ་ང་བཅས་ར་ས་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་མི་རེ་རེ་གིས་དེ་སྦེ་འཆང་ནི་མེད་པས་ལགས། ཏེ་འདི་འབད་ནི་འདི་གིས་ཏེ་གཞུང་གིས་ས་གླར་ཅིག་གུ་ལེན་ནི་ཨིནམ་བཟུམ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་འདི་ནང་ལུ་ང་བཅས་ལྷན་ཁག་གི་ཁ་ཐུག་ལས་ཏེ་འདི་གླ་ཁར་སྤྱོད་ནི་གི་དོན་ལས་ཏེ་ལེན་ནི་གི་ཐབས་ལམ་དང་སྒྲིག་གཞི་འདི་ང་བཅས་ཀྱིས་རྒྱབ་སྐྱོར་འདི་ཚུ་འབད་དེ་གིས་སྦེ་དེ་བ་ཁག་ཆེཝ་སྲིད་བྱུས་དང་ལས་རིམ་འདི་ཚུ་ཡང་ཏེ་ང་བཅས་ཏེ་མི་སེར་ལུ་ཏེ་ཚོང་འབྲེལ་གྱི་ལཱ་འཇམ་ཏོང་ཏོ་བཟོ་ནི་གི་རྒྱབ་སྐྱོར་འདི་ཚུ་ཕུལ་ད་ལྟོ་ཕུལ་ནི་གི་ཏེ་ལཱ་འགོ་འདི་ཚུ་སྒྲིག་སྟེ་གིས་སྦེ་ཕྱག་ཞུ་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་མི་རྗེ། ད་མི་རྗེ་གིས་ཞལ་གྱིས་བཞེསཔ་འདྲཝ་ཅིག་འབད་བ་ཅིན་མ་གཞི་མི་རྗེ་སྐུ་གཟུགས་བདེ་ཏོག་ཏོ་མིན་འདུག་ལགས། གནས་ཚུལ་གྱི་བར་མཚམས་ཅིག་ལེན་སྦེ་འཕྲོ་མཐུད་དེ་གིས་སྦེ་ཕུལ་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་ལགས། ལགས། མི་རྗེ། ད་མི་རྗེ་གི་ཁ་ཐུག་ལས་ཞལ་གྱིས་བཞེསཔ་ཨིན་པས། ང་ར་གིས་འབད་དེ་རུང་གནས་ཚུལ་གྱི་ཤུལ་ལས་ད་སོ་ནམ་དང་སྒོ་ནོར་དང་འབྲེལ་བའི་གི་གནད་དོན་དག་པ་ཅིག་ལྷག་འཕྲོ་ལུས་ཏེ་གིས་སྦེ་ཡོད་ཟེར། དེ་ཚུ་གུ་དྲི་ལན་གྱི་རིམ་པ་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གསུམ་པ་དེ་སྤྱི་ཟླ་ལྔ་པའི་སྤྱི་ཚེས་23ལས་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེད་པའི་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་20གི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲས་ཁར་བཙུགས་ཐབས་མེད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ཉ་ལ་ཁ་གཡུས་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་14ལུ་ཨ་ཕི་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ཨ་ཕི་རི་ཀཱན་སུའིན་ཕི་བར་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུའི་འཚོ་སྐྱོང་ལུ་གནོད་པ་འོང་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཕགཔ་གི་ལྟོ་ཚུ་ལེགས་ཤོམ་སྦེ་བཙོ་ཞིནམ་དང་བྱིན་ཏེ་གཙང་སྦྲ་ཚུ་བསྟེན་དགོ་ཟེར་ཨིན་མས། མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་2025འདི་སྤྱི་ཟླ་གསུམ་པའི་སྤྱི་ཚེས་26ལས་30ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་རྒྱ་གར་རྒྱལ་ཁབ་དང་ནེ་པཱལ་དེ་ལས་འབྲུག་རྒྱལ་ཁབ་ཚུ་གིས་བཅའ་མར་གཏོགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཐོན་སྐྱེད་ཚུ་ཚོང་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་ཨིན་མས། ས་གོ་ཚད་གཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་7711 974གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་གྲུ་ཐང་གི་ལས་གཡོགཔ་ཚུ་གི་ཉེན་སྲུང་གི་དོན་ལུ་འབྲེལ་ཡོད་འགྲོ་འགྲུལ་པ་ཚུ་གིས་གནམ་གྲུའི་ནང་ལུ་འགྲུལ་སྐྱོད་འབད་བའི་སྐབས་ལུ་རང་གི་ཁུར་ཆའི་ལྗིད་ཚད་ཀེ་ཇི་32ལས་ལྷག་སྟེ་བསྣམ་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁུར་ཆ་ཚུ་ལྗིད་ཚད་ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་ཁུར་ཆ་ཚུ་སོ་སོ་སྦེ་ཕྱེ་ཞིནམ་ལས་ལྗིད་ཚད་དང་ལྡནམ་སྦེ་འབག་འོང་དགོ་ཟེར་ཨིན་མས། གནད་དོན་འདི་གི་ཐོག་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་མ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་གྱི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་འདུན་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་རྡོར་གླིང་གཞིས་ཚོགས་ཀྱི་ཡན་ལག་ཆོས་སྡེ་བདུད་དཔུང་ཟིལ་གནོན་གླིང་དགོན་པ་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་དེ་སྦུག་ས་སྤྲུལ་སྐུ་དབུ་བཞུགས་ཐོག་གཞིས་ཚོགས་ཀྱི་ཡན་ལག་ཆོས་སྡེ་ཁག་གི་དགེ་སློང་དང་ཨ་ནེམོ་100ལྷག་ཙམ་གྱིས་རང་ཟླ་དང་པའི་22ལས་25ཚུན་ཚོགས་གནང་ གནང་ནི་དང་25ལུ་མི་མང་ལུ་གུ་རུའི་ཚེས་བཅུ་དབང་གནང་སྟེ་གྲོལ་གནང་ནི་ཟེར་ཨིནམ་ལས་བཛྲ་གུ་རུ་བགྱང་མི་ཚུ་21གི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17835148་དང་17853778་དེ་ལས་17679534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཞལམ་སྒང་ཚང་ནང་ལྗོངས་ལས་ཟླ་བ་ཚེ་རིང་འདི་གཞལམ་སྒང་ལུ་ཡོད་པའི་ཕོ་མེ་ཐང་རྒྱུན་འཛིན་གྲྭ་ཚང་གི་དབུ་འཛིན་གསརཔ་སྦེ་ལེགས་བདམས་གནང་ཡི། གསོ་བའི་ཞབས་ཏོག་གི་སྤུས་ཚད་དང་ཉེན་སྲུང་ཡར་དྲག་གཏང་ཐབས་ལུ་ཏེ་གསོ་བའི་ཞབས་ཏོག་གི་བཅའ་ཡིག་དང་སྒྲིག་གཞི་2025ཅན་མ་འདི་ཧེ་མའི་བདུན་ཕྲག་ནང་གསར་བཏོན་འབད་ནུག། དུས་ཅི་གི་ན་གཞོན་གསེར་གྱི་རྟགས་མ་ཐེངས་17པའི་གི་ལས་རིམ་འདི་ད་རེས་ལས་གནམ་གཤིས་འགྱུར་བའི་གསར་གཏོད་ཟེར་བའི་བརྗོད་དོན་གུ་འགོ་བཙུགས་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་སྦེ་གཞལམ་སྒང་ཚང་ནང་ལྗོངས་ལས་སྐྱེས་ལོ་35ལང་མི་ཟླ་བ་ཚེ་རིང་འདི་གཞལམ་སྒང་ལུ་ཡོད་པའི་ཕོ་མེ་ཐང་རྒྱུན་འཛིན་གྲྭ་ཚང་གི་དབུ་འཛིན་གསརཔ་སྦེ་ལེགས་བདམས་གནང་ཡི། ཏེ་ཁོ་གིས་དགུང་ལོ་ཆུང་ཀུའི་སྒང་ལས་ར་སྐྱེས་ལོ་ནང་འཛུལ་བའི་ཤུལ་ལུ་ནང་པའི་མཐོ་རིམ་ཤེས་ཚད་འདི་རྟ་མགོ་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ཡོདཔ་ཨིན་མས། ཏེ་ཁོ་གིས་ད་སྐྱབས་རྗེ་རིན་པོ་ཆེ་དང་གཞན་མི་མཁས་གྲུབ་གཉིས་ལྡན་གྱི་བླམ་དང་སློབ་དཔོན་ལེ་ཤ་ཅིག་ལས་ར་ཏེ་དབང་ལུང་ཁྲིད་གསུམ་ཞུ་ཡོདཔ་ཨིན་མས། དེ་ལས་ལོ་33གྱི་སྒྲུབ་པ་དེ་ཏེ་ཐིམ་ཕུག་འབྲོང་ལུང་གསང་སྔགས་ཆོས་གླིང་སྒྲུབ་སྡེ་ནང་ལུ་སྦེ་གནང་ནུག། ཏེ་དབུ་འཛིན་གསརཔ་ཟླ་བ་ཚེ་རིང་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་གཞལམ་སྒང་ལུ་ར་ཏེ་སྒོམ་སྤོང་སློབ་གྲྭ་གི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དགེ་ལེགས་ཕུག་ལུ་བླམ་ནམ་མཁའི་སྙིང་པོ་རིན་པོ་ཆེ་གིས་དབང་ལུང་གནང་དོ་ཡོདཔ་ལས་ཏེ་རྒྱལ་ཁབ་ནང་འཁོད་ལས་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ད་རེས་ཆོས་ཞུ་ས་ལུ་གུར་ནང་ས་གོ་མ་ཐོབ་མི་ཚུ་ཏེ་གུར་གྱི་ཕྱི་ཁ་ལས་ཕར་འགྲུལ་གྱིས་འབད་མ་ཚུགས་པར་མི་མང་ཤོས་ཅིག་ར་ཉིན་དུ་བཀབ་དགོཔ་ཐོན་དོ་ཡོདཔ་ལས་ཏེ་ཁྲོམ་ཁ་ལུ་ཉིན་དུ་གི་ཚོང་འབྲེལ་འདི་ལེགས་ཤོམ་སྦེ་བཅུག་དོ་ཡོདཔ་སྦེ་བཤད་ཅི། ད་ལྟའི་དུས་ཀྱི་ཆེན་པོར་རློམ་པ་སུས་ཀྱང་བརྫི་བར་མི་ནུས་པའི་སྐྱེས་བུ་ཆེན་པོ་འདི། ཇི་བས་ན་ཆད་ལྷག་མེད་པར་འགྲོ། བླམ་ནམ་མཁའི་སྙིང་པོ་རིན་པོ་ཆེ་ལས་དབང་ལུང་ཞུ་མི་མང་ཤོས་ཅིག་ར་མཆོད་ཁང་གི་གུར་ནང་ཆོས་ལེགས་ཤོམ་སྦེ་ཞུ་ཚུགས་དོ་ཡོད་རུང་མཆོད་ཁང་གི་གུར་ནང་མ་ཤོང་མི་ཚུ་ཕྱི་ཁ་ལས་ཉིམ་དང་ཆརཔ་ནང་སྡོད་དགོཔ་ཐོན་ཏེ་འདུག། དེ་སྦེ་མི་ལེ་ཤ་ཅིག་ར་གུར་གྱི་ཕྱི་ཁ་ལས་ཉིན་དུ་ཚོགས་གཞི་སྣ་ཚོགས་ཚུ་བཀབ་སྟེ་ཆོས་ཞུ་སྡོད་མི་ཚུ་ལུ་བལྟ་བ་ཅིན་དབང་ལུང་འདི་ག་དེམ་ཅིག་ཁག་ཆེཝ་ཨིན་ན་ཧ་གོ་ཚུགས་པས་ཟེར་ཞུ་ནི་ཨིན། དེ་གིས་སྦེ་ད་རེས་དགེ་ལེགས་ཕུག་ལུ་ཁྲོམ་ཁའི་ཚོང་པ་ཚུ་ཉིན་དུ་སྦོམ་ཉོ་མི་ལེ་ཤ་འོང་དོ་ཡོདཔ་ལས་ཁོང་གི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་དོ་ཟེར་བཤད་ཅི། The tent's capacity is not གུར་ནང་མི་ག་ར་མ་ཤོངམ་ལས་ཉིན་དུ་ཉོ་མི་ལེ་ཤ་འོངམ་མས། Other long umbrellas. ठुलो अम्ब्रेला, सानो अम्ब्रेलाहरू मात्रै। ཨ་རྟག་འབད་བ་ཅིན་ཉིན་དུ་ཉོ་མི་དེ་ཅིག་ར་མེད། ཨིན་རུང་ད་རེས་ནངས་པ་ཉིན་དུ་བཙོང་སྟེ་ཉིནམ་རེ་ལུ་དངུལ་ཀྲམ་སྟོང་ཕྲག་ལྔ་དང་དྲུག་དེ་ཅིག་བཟོ་ཚུགས་པས། 5000, 6000 जस्तो। ཏེ་ཆོས་ཞུ་མི་ཚུ་གིས་འབད་རུང་ཉིམ་ཤར་བའི་སྒང་ལས་དྲོད་ཀྱི་ཚད་གཞི་ཌིག་རི་སེལ་སི་ཡས་27དེ་ཅིག་གུ་ལྷོད་དོ་ཡོདཔ་ལས་ཉིན་དུ་མེད་པ་ཅིན་ཉིམ་ནང་སྡོད་མི་ཚུགས་པས་ཟེར་བཤད་ཅི། མ་ཧེ་མ་ཚུགས་པས་ལགས། ཏེ་ཧེ་མ་མ་ཧེ་ཞིནམ་ལས་ཏེ་རོགས་ནཱ་གང་ཚར་ནུག་ལགས། ཏེ་ཨ་ནི་སྦེ་ཞིནམ་ལས་ང་བཅས་ནཱ་ཕྱི་ཁར་སྦེ་ཏེ་ཉིན་དུ་ཉོ་སྦེ་ཏེ་ཨ་ནི་སྦེ་སྡོད་པས་ལགས། ད་ནངས་པ་འདི་མི་མ་ད་ག་ཏེ་གདོང་ཁར་ཁྱད་ཅིག་མི་ད་པུ་ར་འོང་ནུག་པ་ལགས། དེ་འབདཝ་ད་ལུ་ཨ་ནི་སྦེ་ད་ཡ་ཧེ་མ་དང་ད་རེས་འབདཝ་ད་ད་རེས་གནམ་ཏེ་གོང་ཡར་སོ་ནུག་ལགས། ད་རེས་མ་མེད་གོང་དང་ཤ་འདི་2000ཟེར་མས་ལགས། ད་ལྟོ་3000བྱིན་ཡོད་ད་ལགས། 3000བྱིན་ད་ཨ་ནི་སྦེ་འགྱོཝ་མས་ལགས། མི་མངམ་སྦེ་ཡོད་ཤུལ་མི་ཏེ་གནམ་ཏེ་ཡར་འགྱོཝ་མས་པ་ཏེ་གོང་ལགས། ནཱ་འོང་སྟེ་ཆརཔ་གིས་འབད་ར་མ་ཚུགས་པར་དེ་ལས་ཉིན་དུ་ཅིག་མར་དར་ག་རི་ནོ་སོང་སྦེ། ཉིན་དུ་ཡང་གོང་ཡར་འཛེགས་སོ་ནུག། ཧེ་མ་200རེ་འབད་མི་འདི་300 400རེ་ལང་མི་ཨ་ནི་སྦེ་ནོ་ཡ། ཏེ་དབང་ལུང་འདི་བདུན་ཕྲག་གཅིག་གི་རྒྱབ་ལས་གྲོལ་ནི་སྦེ་ཡོདཔ་ད་ཆོས་འདི་མ་གྲོལ་ཚུན་ཚོད་གནམ་བཟང་ནི་བཟུམ་ཅིག་ཡོདཔ་ལས་ཉིན་དུ་ཚུ་གིས་མི་ཚུ་ལུ་ཚོདཔ་ནང་སྡོདཔ་ད་ལྷན་ཐབས་འབད་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། གསོ་བའི་ཞབས་ཏོག་གི་སྤུས་ཚད་དང་ཉེན་སྲུང་ཡར་དྲག་གཏང་ཐབས་ལུ་ཏེ་ཧེ་མའི་བདུན་ཕྲག་ནང་རྒྱལ་ཁབ་ནང་གསོ་བའི་ཞབས་ཏོག་གི་བཅའ་ཡིག་དང་སྒྲིག་གཞི་2025ཅན་མ་འདི་གཞུང་འབྲེལ་དུ་གསར་བཏོན་འབད་ཡོདཔ་ཨིན། ཏེ་ཁྲིམས་ལུགས་འདི་གིས་རྒྱལ་ཁབ་ནང་སྤུས་ཚད་ཡོད་པའི་གསོ་བའི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་ཐབས་ལུ་ཐོ་བཀོད་བཞག་ནི་དང་བརྟག་དཔྱད་དམ་དམ་འབད་དགོཔ་དེ་ལས་ཁྲིམས་ལུགས་ལུ་མ་གནས་མི་ཚུ་ལུ་ཏེ་ཉེས་ཁྲིམས་བཀལ་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་དེ་མ་ཚད་གསོ་བའི་ཞབས་ཏོག་བྱིན་ནི་ལུ་སྒེར་སྡེ་ཚུ་ཡང་གྲལ་ཁར་གཏོགས་བཅུག་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་ཏེ་གསོ་བའི་ཞབས་ཏོག་ལས་ཁུངས་ཀྱི་མདོ་ཆེན་དང་གཅིག་ཁར་དྲི་ལན་འབད་ཡོད་མི་དེ་གསན་གནང་། ད་དྲི་བ་དང་པམ་འདི་འབད་བ་ཅིན་གསོ་བའི་ཞབས་ཏོག་བཅའ་ཡིག་དང་སྒྲིག་གཞི་2025ཅན་མ་འདི་འབད་བ་ཅིན་ལགས་ག་ཅི་གི་སྐོར་ལས་ཨིན་ན་དང་སྒྲིག་གཞི་འདི་ལུ་ག་དང་ག་གིས་ར་གནས་དགོཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སྒེར་གྱི་སྨན་ཁང་འབད་རུང་འདྲ་གཞུང་གི་སྨན་ཁང་འབད་རུང་འདྲ་ཏེ་འདི་ཚུ་ག་ར་གིས་ཏེ་གཅིག་མཚུངས་སྦེ་གནས་དགོ་ཟེར་ཞུ་ནི། ཏེ་གཉིས་པ་ལུ་ད་ང་བཅས་ར་གི་གསོ་བ་གི་ཞབས་ཏོག་གི་སྒྲིག་གཞི་དང་ལམ་ལུགས་ནང་ལུ་དོན་ཚན་ག་ཅི་ར་ཚུད་དེ་ཡོད་གོ་ཟེར་བ་ཅིན་ད་གསོ་བའི་གི་ཞབས་ཏོག་སྤྲོད་པའི་སྐབས་ལུ་འབྲེལ་བ་ཡོད་པའི་གནད་དོན་ག་ར་ཚང་མི་ལགས། དཔྱེ་འབད་བ་ཅིན་ཏེ་གསོ་བའི་གི་ཞབས་ཏོག་སྤྲོད་མི་དྲུང་འཚོ་ནད་གཡོགཔ་དེ་ལས་གཞན་དང་གཞན་ཡང་ཏེ་ཁྱད་རིག་མ་འདྲཝ་ལེ་ཤ་ར་ཡོད་པ། ཏེ་འདི་ཚུ་གི་རིག་རྩལ་དང་ཡོན་ཏན་སྤུས་ཚད་འདི་ཚུ་གི་ཀུན་སྤྱོད་རྣམ་གཞག་དེ་ལས་གསོ་བའི་གི་ཞབས་ཏོག་འདི་ཚུ་སྤྲོད་པའི་སྐབས་ལུ་ད་གསོ་བའི་གི་ཞབས་ཏོག་གི་སྨན་ཁང་གི་ཁང་མིག་དེ་ལས་ས་གནས་ས་གོ་གི་དགོས་མཁོ་དེ་ལས་འདི་དང་འཁྲིལ་འཁྲིལ་གྱི་ལག་ལེན་འཐབ་པའི་གི་འཕྲུལ་ཆས་དེ་ལས་སྨན་རིགས་དེ་ལས་ནང་ན་ལུ་ནདཔ་འདི་ཚུ་གཏོང་ལེན་གྱི་ཞབས་ཏོག་ཐོ་ཡིག་ག་དེ་སྦེ་བཞག་ནི་ཨིན་ན། ནདཔ་གི་དབང་ཆ་འདི་ཚུ་ག་དེ་སྦེ་ཏེ་བདག་འཛིན་འཐབ་ནི་ཨིན་ན། ནདཔ་འདི་ཚུ་གིས་སྨན་བཅོས་འདི་ལེན་པའི་སྐབས་ལུ་ང་བཅས་ར་གི་གསོ་བའི་གི་ཞབས་ཏོག་ནང་ལུ་ཕྱག་ཞུ་མི་འདི་ཚུ་ལུ་ཏེ་དོན་མེད་པའི་གི་ཏེ་ཧེ་ཏ་འཚོལ་ནི་ལ་སོགས་པ་དབང་བཙོང་འབད་ནི་ལ་སོགས་པ་འདི་ཚུ་ཡང་བཀག་ཐབས་ག་དེ་སྦེ་འབད་ནི་ཨིན་ན། ཏེ་འདི་ཚུ་ག་ར་མ་ཚང་ཚངམ་སྦེ་ཡོད་ཟེར་ཞུ་ནི། ལགས་སོ་ལགས། ད་སྒེར་གྱི་གསོ་བའི་མཐུན་རྐྱེན་ཚུ་ག་ཅི་བཟུམ་ཅིག་ར་སྒོ་ཕྱེ་ཆོགཔ་ཨིན་ན་དང་ཡང་ཅིན་ཞུ་བ་འབད་མི་ག་ར་ལུ་གོ་སྐབས་བྱིན་ནི་ཨིན་ན་སྨོ་ལགས། ད་ལྟོ་འདི་ང་བཅས་གཞུང་གི་ཁ་ཐུག་ལས་སྨན་ཁང་འདི་བཟུམ་ཏེ་སྒོ་ཕྱེ་ནི་ཟེར་བའི་གི་གནང་བ་འདི་ང་བཅས་མ་གནང་ཟེར་ཞུ་ནི། ཨིནམ་ད་ལུ་ད་ལྟོ་ང་བཅས་ཀྱིས་བསྟུན་གྲོས་རྐྱབ་པའི་སྒང་ལས་གཞུང་གི་གནང་བ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཆོག་ཐམ་གྱི་རིམ་པ་འདི་ཚུ་ཏེ་དུས་དང་དུས་སུ་ཏེ་ང་བཅས་ཀྱིས་ལག་ལེན་འཐབ་འོང་ཟེར་ཞུ་ནི། ཆོག་ཐམ་གྱི་སྤྲོད་ནི་གི་རིམ་པ་འདི་ཚུ་ཨིན་ནི་འདི་ཞུ་ཚིག་འདི་ཕུལ་ཆོག། ཕུལ་ཆོགཔ་ད་ལུ་གསོ་བའི་གི་ནང་ལུ་ཁྱད་རིག་ཡོད་མི་ཤེས་ཚད་ཡོད་མི། ལགས་སོ་ལགས། ད་གསོ་བའི་ལྷན་ཁག་ལུ་སྒྲིག་གཞི་ལུ་གནོད་ནི་དང་ད་ཞིབ་དཔྱད་དང་ལྟ་རྟོག་འབད་ནི་གི་དབང་ཚད་ག་དེ་སྦེ་ར་ཡོད་ག་ལགས། གསོ་བའི་ལྷན་ཁག་གི་ཁ་ཐུག་ལས་དང་པ་ར་ཏེ་ཞུ་ཡིག་ནང་ལུ་གྲོས་འཆར་བཙུགས་མི་ནང་ལུ་དེ་ནང་ལུ་ཚང་མ་ཚང་ལྟ་རྟོག་འབད་ཞིནམ་ལས་ཏེ་ང་བཅས་ཀྱིས་འདི་ཚུ་ཡང་ཏེ་ཁྱད་རིག་གི་གྲོས་སྟོན་པ་ཚོགས་ཆུང་ཡོད། གྲོས་སྟོན་པ་ཚོགས་ཆུང་གི་ཁ་ཐུག་ལས་དེ་ནང་ལུ་ཉེན་ཁ་ག་དེ་སྦེ་ཡོད་ག། གནོད་པ་དང་ཕན་པ་གཉིས་ཆ་ར་ལྟ་རྟོག་འབད་དེ་གིས་སྦེ་ཏེ་དེ་ལས་གྲོས་འཆར་འདི་ཚུ་ལུ་འདི་ཚུ་མ་ཚང་པ་ཅིན་ཏེ་ང་བཅས་ཀྱིས་ཆོག་ཐམ་འདི་མི་སྤྲོད་ནི་གི་ཏེ་གཅིག་འདི་དབང་ཚད་ཨ་ནཱ། དེ་ལས་གཉིས་པ་འདི་གལ་སྲིད་ཀྱི་ཆོག་ཐམ་འདི་སྤྲོད་པའི་ཤུལ་ལས་ཏེ་ལྟ་རྟོག་འབད་བའི་སྐབས་ལུ་ཧེ་མ་ཆོག་ཐམ་སྤྲོད་པའི་སྒང་ལུ་གནས་དགོ་པའི་གི་གནད་དོན་འདི་ཚུ་མ་ཚང་ཡང་ཅིན་འགྱུར་བཅོས་འབད་འབདཝ་ལ་སོགས་པ་ཡོད་པ་ཅིན་འདི་དང་འཁྲིལ་འཁྲིལ་གྱི་ཡང་ཅིན་ཆ་མེད་བཏང་ནི་ཨིན་ན་ཡང་ཅིན་ཏེ་དངུལ་གྱི་ཏེ་ཉེས་བྱ་བཀལ་ནི་ཨིན་ན་ཏེ་འདི་ཚུ་ག་ར་ཚངམ་སྦེ་ཡོད་ཟེར་ཞུ་ནི། ད་ནདཔ་གི་ཉེན་སྲུང་ངེས་གཏན་བཟོ་ནི་གི་དོན་ལུ་སྒྲིག་གཞི་སོ་སོ་སྦེ་ར་ཡོད་ག་ཟེར་ཅིག་ལགས། སྨན་བཅོས་ཀྱི་ཞབས་ཏོག་སྤྲོད་པའི་སྐབས་ལུ་ཏེ་སྤུས་ཚད་ཀྱི་རིང་ལུགས་དང་འཁྲིལ་ཏེ་དགོ། ཏེ་ཁྱད་རིག་གི་ལམ་སྟོན་དང་ཏེ་ཚད་འཛིན་འདི་ཚུ་ཚད་དང་ལྡནམ་སྦེ་དགོ། དེ་ལས་ཁང་མིག་འདི་ཚུ་དགོ་ཟེར་མི་དོན་དག་ག་ར་འདི་ཚུ་ཕྱོགས་སོ་སོ་ལས་ཨིན། ཨིནམ་ད་ལུ་མཇུག་མཐའ་མ་འདི་ཏེ་ནདཔ་འདི་ཚུ་ལུ་ཏེ་སྨན་བཅོས་འདི་ག་དེ་དྲག་དྲག་ལེགས་ཤོམ། དེ་ལས་ཉེན་སྲུང་འདི་ཚུ་ཏེ་ལྡནམ་སྦེ་ཏེ་ཉེན་ཁ་འདི་ཉུངམ་སྦེ་ཏེ་ངོ་མ་ར་ཨ་ནི་ཨིན་ཟེར་ཞུ་ནི། ལགས་སོ། ད་དྲི་བ་མཇུག་ར་ད་འདི་བཟུམ་མའི་སྒེར་གྱི་གསོ་བའི་མཐུན་རྐྱེན་ཚུ་ལས་བརྟེན་ལགས་ང་བཅས་རའི་གཞུང་གི་གསོ་བའི་ཞབས་ཏོག་ལུ་ཐོ་མི་ཕོག་ག་ཟེར་ཅིག་ལགས། འདི་མ་ད་པུ་ལས་ར་ཨ་ནི་ལམ་ལུགས་འདི་ཉེན་ཁ་མེདཔ་ཨིན་ན་ཟེར་བ་ཅིན་འདི་ཡང་མི་བདེན། ཏེ་ལག་ལེན་འཐབ་ད་ལུ་ཏེ་རྒྱལ་སྤྱི་གི་ལམ་ལུགས་དང་འཁྲིལ་བ་ཅིན་ལག་ལེན་འཐབ་ཐངས་ཏེ་སྒེར་སྡེ་གི་མི་ངོམ་འདི་ཚུ་གསོ་བའི་གི་ཞབས་ཏོག་སྤྲོད་ནི་ནང་ལུ་རིང་ལུགས་མ་འདྲཝ་མ་འདྲཝ་འདུག་པ། Different models འདུག་པ། ཏེ་ཨ་ནི་འབདཝ་ད་ལུ་ད་ངོ་མ་ར་ང་བཅས་འབྲུག་རྒྱལ་ཁབ་ཀྱི་དོན་ལུ་འདི་ད་རིང་ལུགས་འདི་ག་ཟེར་མི་འདི་ང་བཅས་ཀྱིས་ལག་ལེན་འཐབ་ནི་ཨིན་ན། ཉེན་ཁ་འདི་ཚུ་མར་ཕབ་རྐྱབ་ནི་གི་དོན་ལུ་ཐབས་ཤེས་ང་བཅས་སྒྲིག་དགོ་པས་པ། ཏེ་གོང་ཚད་འདི་ཚུ་ཏེ་དྭངས་གསལ་གྱི་ཐོག་ལས་ལྟ་རྟོག་འབད་ནི། གྱངས་ཁ་ལས་འབད་རུང་ཚད་དང་མ་ལྡནམ་སྦེ་ཏེ་ག་ག་གི་གུ་ནང་ལས་ཕར་ག་ཏེ་བཙུགས་བཞག་ནི་མེན་པར་ཏེ་ཡང་ཅིན་ང་བཅས་ར་གི་མི་རློབས་དང་འཁྲིལ་འཁྲིལ་བའི་གི་དགོས་མཁོ། ང་བཅས་ར་གི་རྒྱུན་སྐྱོང་འཐབ་ཚུགས་པའི་གི་ལྟ་རྟོག་འབད་ཚུགས་པའི་གི་གྱངས་ཁ། དེ་ལས་ནདཔ་གི་གྱངས་ཁ་དང་འཁྲིལ་ཏེ་འདི་དང་འཁྲིལ་ཏེ་ང་བཅས་ར་གི་གསོ་བའི་གི་ཞབས་ཏོག་ནང་ལུ་ལཱ་འབད་མི་འདི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འདི་ཚུ་ལུ་ཐོ་མི་ཕོག་ནི་གི་དོན་ལས་ཐབས་ཤེས་ག་དེ་སྦེ་སྒྲིག་ནི་ཨིན་ན། ཕྱི་རྒྱལ་ཁབ་ལས་ནང་འདྲེན་འབད་ནི་ཨིན་ན། ཡང་ཅིན་གློག་རིག་གི་ཐོག་ལས་སྦེ་ཐབས་ཤེས་སྒྲིག་ནི་ཨིན་ན། འདི་ཚུ་ཏི་རུ་སྤྲོད་ཐངས་ཀྱི་རིམ་པ་ལག་ལེན་འཐབ་ཐངས་ཀྱི་རིམ་པ་ལྟ་རྟོག་འབད་ནི་གི་རིམ་པ་མ་འདྲཝ་མ་འདྲཝ་འདུག། ཏེ་ཨ་ནི་འདི་ཚུ་ང་བཅས་ར་གི་གཞུང་གི་ཁ་ཐུག་ལས་འདི་ཚུ་ད་ཕན་གནོད་འདི་ཚུ་ལེགས་ཤོམ་སྦེ་གཟིགས་སྦེ་སྦེ་ཏེ་ང་བཅས་ར་ཏེ་དབང་ཚད་དང་ཏེ་གནང་བ་འདི་ཚུ་ཏེ་གནང་བ་ཅིན་ང་བཅས་ར་གི་ཏེ་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་ལག་ལེན་འཐབ་ནི་གི་ཏེ་ང་བཅས་ཀྱིས་གྲ་སྒྲིག་འབད་ནི་ཨིན་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལྟེ་བའི་གི་མཇུག་ལས་མར་པདྨ་གླིང་གི་ས་གོ་ནང་ལུ་ཏེ་མི་ཚུ་གིས་ཕྱགས་སྙིགས་ཚུ་ག་མནོ་ས་བཀོ་དོ་ཡོདཔ་ལས་ས་གོ་འདི་ཕྱགས་སྙིགས་བཀོ་ས་གི་ས་གོ་ཅིག་ལུ་གྱུར་ཡོདཔ་ཨིན་མས། ཏེ་ས་གནས་འདི་ཁར་རྩིགཔ་ཚུ་རྐྱབ་སྟེ་ཡོདཔ་ཨིན་རུང་རོང་ཆུ་དང་མི་ཡར་མར་རྒྱུག་མི་ཚུ་གིས་ཕྱགས་སྙིགས་ཚུ་ག་མནོ་ས་ལས་ཕར་བཀོ་བཞག་དོ་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་ལྟེ་བའི་འོག་ལུ་པདྨ་གླིང་གི་ས་གོ་ནང་མི་ཚུ་གིས་ཁྲིམས་ལུགས་དང་མ་འཁྲིལ་བར་ཕྱགས་སྙིགས་ཚུ་ག་ཧེ་བཀོ་བཞག་དོ་ཡོདཔ་ཨིན་མས། དེ་གིས་སྦེ་ས་གོ་འདི་ཕྱགས་སྙིགས་རག་རོག་ཚུ་གིས་གང་སྟེ་ཁམས་ལོག་སི་སི་སྦེ་མཐོང་དོ་ཡོདཔ་མ་ཚད་བཞེས་སྒོ་ལྷན་རྒྱུ་དང་ཕྱགས་སྙིགས་ཚུ་ནང་ལས་དྲིམ་མནམ་དོ་ཡོདཔ་ཨིན་མས། རོགས་རེ་རྐྱབ་སྟེ་སྦེ་ཞུ་ནི་གནམ་བྱཱར་ཆུ་འདྲེས་མི་རོགས་འདི་ཚུ་འབབ་འགྱོ་རུང་ད་ནཱ་ལས་ཕར་འདི་ཟང་ཐལ་སྦེ་ཡོད་ཞུ་ནི་སྦེ། ད་ཨ་ནི་སྦེ་ཡོདཔ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་འདི་ཏེ་ད་ཁོང་ནཱ་ཉེ་འདབས་ཀྱི་ས་གནས་ནང་གི་ད་ནཱ་ཇར་ན་ཟེར་ཡོད་ཟེར་ནི་མས། ད་ནཱ་གི་མི་སེར་འདི་ཚུ་གིས་ད་ནཱ་ལུ་གནམ་ཉི་མ་འབདཝ་ད་ལུ་ཏེ་ཕྱགས་སྙིགས་དང་ཏེ་ར་ཁོ་ར་ཁོ་འདི་ཚུ་ཤོང་པ་ནཱ་ང་བཅས་ཀྱི་ང་བཅས་འབྲུག་གི་ས་གོ་ནང་ལུ་བཀོ། ཏེ་གནམ་ཕྱི་རུ་འབདཝ་ད་ལུ་ཆབ་གསང་འདི་ཚུ་གི་ནཱ་ལས་ཕར་འབད། དེ་ལས་ས་གནས་འདི་ཚུ་གནམ་མེད་ས་མེད་བཙོག་པ་སྦེ་ཏེ་ང་བཅས་ཀྱིས་རྩ་དང་སྤུ་ལས་ར་ཏེ་ཨ་ནི་ཕྱགས་སྙིགས་འདི་ཚུ་འདི་ཏེ་བདག་འཛིན་རྩ་དང་སྤུ་ལས་ར་འབད་ནི་གི་ཐབས་ལམ་ཅིག་མ་བྱུང་ཞུ་ནི་སྦེ། ད་རུང་དྲུང་པ་གིས་སླབ་མི་ནང་ས་གོ་འདི་ནང་ཕྱགས་སྙིགས་རྐྱངམ་ཅིག་མེན་པར་སེམས་ཅན་ཚུ་ཡང་འཁྱམས་སྡོད་དོ་ཡོདཔ་ལས་སེམས་ཅན་ཚུ་གིས་ནད་གཞི་ཚུ་སྤེལ་ནི་གི་ཉེན་ཁ་འདུག་ཟེར་བཤད་ཅི། དེ་བཟུམ་སྦེ་དྲུང་ཁག་གི་འགོ་དཔོན་ཚུ་གིས་ས་གོ་འདི་ས་མཚམས་ཁར་འབདཝ་ལས་ཉེན་སྲུང་གི་ཐད་ཁར་ཡང་སྟབས་མ་བདེཝ་ཡོད་ཟེར་ཨིན་མས། དེ་གིས་སྦེ་དྲུང་ཁག་བདག་སྐྱོང་གིས་རོང་ཆུ་ཅིག་ཡོད་མི་དེ་ཁ་ལས་དུས་ཡུན་རིངམོ་སྦེ་འཐུབ་ཚུགས་པའི་ཆུའི་ཡུ་བ་བཏོན་ཡོདཔ་ཨིན་མས། གནམ་བྱཱར་ཆུ་འདྲེས་ཏེ་བཏོན་ཏེ་སྦེ་ཏེ་ག་ཅི་ཅིག་ག་དེ་བཟུམ་གྱི་ཐབས་ཤེས་བཏོན་ཏེ་སྦེ་ཞུ་རུང་རྩ་དང་སྤུ་ལས་ར་ཡང་མི་ལུས་པས་ཞུ་ནི་སྦེ། ད་དུས་ཅི་སྦེ་ང་བཅས་ཀྱིས་ཐབས་ཤེས་གསརཔ་ཅིག་ད་མར་ལས་ཡར་ང་བཅས་རྡོ་གི་རྩིགཔ་སྦེ་ས་འཇམ་སྦོམ་སྦེ་ར་བརྐོ་ཞིནམ་ལས་རྡོ་གི་རྩིགཔ་སྦེ་རྐྱབ་སྟེ་ཡར་ས་ཡི་ཁ་ལས་མི་ཊར་2-3 དེ་ཅིག་ཡར་ཆུ་འདི་ཚུ་བར་ན་ཀོ་ལས་ཕར་སིབ་འགྱོ་བཏུབ་སྦེ་དེ་ལས་དེ་ནང་ལས་ཕར་ང་བཅས་ཀྱིས་རྡོ་གི་ནེམ་རྩིགཔ་འདི་ཚུ་སྒྲིང་སྒྲིང་སྦེ་རྐྱབ། དེ་གི་གུ་ལས་ཕར་ལྕགས་ཀྱི་ཀཝ་འདི་ཚུ་བཙུགས། དེ་ལས་ལྕགས་སྐུད་འདི་ཚུ་བཀྲིས་ཏེ་སྦེ་མི་དང་སེམས་ཅན་འདི་ཚུ་རྩ་དང་སྤུ་ལས་ར་མ་ཐལཝ་སྦེ། དེ་དང་གཅིག་ཁར་མ་དངུལ་ས་ཡ་4་དེ་ཅིག་གནས་པའི་རྩིགཔ་རྐྱབ་ནི་གི་ལཱ་འདི་ཡང་གནམ་བྱཱར་ཆརཔ་གི་དུས་ཚོད་མ་རནམ་ལས་མཇུག་བསྡུ་ཚུགས་པའི་རེ་བ་འདུག། ཏེ་དབང་འཛིན་གྱིས་ས་གནས་ནང་ཐབས་ལམ་བཏོན་མི་དེ་གིས་ཕྱགས་སྙིགས་འཛིན་སྐྱོང་འཐབ་ནི་ལུ་ཕན་ཐོགས་ནི་ཨིནམ་མ་ཚད་ས་གནས་ནང་ཉེན་སྲུང་ཡར་དྲག་བཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པའི་གོང་འཕེལ་གྱི་ཐབས་ལམ་ཅིག་ཨིན་མི་གཞན་དང་མ་འདྲ་བའི་ནང་པ་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་ཏེ་འཛམ་གླིང་རྒྱལ་ཁབ་ཚུ་གིས་ཡིད་ཆེས་དང་ངལ་རངས་བསྐྱེད་དེ་ར་ཡོདཔ་ཨིན་མས། དེ་ཡང་དམིགས་བསལ་གྱིས་ཤེས་ཡོན་མཁས་པ་དང་ཞིབ་འཚོལ་འབད་མི་དེ་ལས་ཤེས་རབ་དང་ལྡན་པའི་འགོ་ཁྲིདཔ་ཚུ་གིས་ལྟ་བ་འདི་ལུ་སྤྲོ་བ་བསྐྱེད་དོ་ཡོདཔ་ཨིན་མས། ཏེ་ད་རེས་ཧར་ཝརཌ་གཙུག་ལག་སློབ་སྡེ་དང་མ་ས་ཅུ་སེཊ་འཕྲུལ་རིག་སྤེལ་ཁང་ནང་ལས་སློབ་ཕྲུག་20་གིས་འབྲུག་ལུ་ནང་པའི་ཆོས་ལུགས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་ལྷབ་པར་འོང་ནུག། ལས་རིམ་དེ་ཡང་འབྲུག་ལུ་ཡོད་པའི་དགའ་སྐྱིད་གཙུག་སྡེ་གིས་འགོ་འདྲེན་འཐབ་དོ་ཡོདཔ་ད་ཁོང་སློབ་ཕྲུག་ཚུ་བྷུ་ཊཱན་ཊེཀ་གི་ལས་རིམ་ནང་བཅའ་མར་གཏོགས་མི་འདི་ཤོ་ཐེངས་15་པ་ཨིན་མས། ལས་རིམ་འདི་གི་དོན་ལུ་འགྲོ་སོང་ཚུ་སློབ་ཕྲུག་ཁོང་ར་གིས་བཏང་དགོཔ་ཨིན་མས། ལས་རིམ་གྱི་སྐབས་ལུ་ཁོང་ཆ་ཁྱབ་ཀྱིས་འབྲུག་པའི་ཤེས་ཡོན་མཁས་པ་དང་སྲིད་བྱུས་བརྩམ་མི་དེ་ལས་ནང་པའི་ཆོས་ཀྱི་ཉམས་ལེན་འབད་མི་ཚུ་དང་གཅིག་ཁར་ཕྱད་ནི་གི་གོ་སྐབས་ཐོབ་ནི་ཨིན་མས། དེ་སྒང་ཁོང་སློབ་ཕྲུག་ཚུ་གིས་གཞན་དང་མ་འདྲ་བའི་འབྲུག་པའི་གི་གོང་འཕེལ་གྱི་ལྟ་བ་དང་འཚོ་བའི་གནས་སྟངས་དེ་ལས་མི་སྡེ་ཚུ་གི་སྐོར་ལས་ཡོན་ཏན་དང་ཉམས་མྱོང་ཚུ་ཐོབ་ཚུགས་པའི་རེ་བ་འདུག། ཏེ་ལས་རིམ་འདི་གི་ཆ་ཤས་ཅིག་སྦེ་སྤ་རོ་ལུ་ཉིནམ་གཉིས་ཀྱི་རིང་ནང་པའི་ཆོས་དང་སྒོམ་ཉམས་ལེན་གུ་ལུ་གྲོས་འཛོམས་ཅིག་ཚོགས་དོ་ཡོདཔ་ད་གྲོས་འཛོམས་འདི་ཡང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་འགོ་འབྱེད་གནང་ནུག། མཁས་མཆོག་འདི་ཚུ་ནཱ་བྱོནམ་ད་ལུ་ཏེ་ད་ང་བཅས་ར་གི་འཕྲུལ་རིག་དང་དེ་ཚུ་སྐོར་ལས་ཏེ་རང་དབང་ཁོང་མཁས་པས་སྨོ་ཤིག་ལགས། གཙོ་བོ་ར་ང་བཅས་ཀྱིས་ཁོང་གི་ནང་ལུ་ག་ཅི་ལུ་ཡིད་ཆེས་ཉེ་རངས་འདུག་ཟེར་བ་ཅིན་ང་བཅས་ར་གི་ནང་པའི་ལུགས་སྲོལ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་དེ་ལས་ང་བཅས་ར་གི་ཏེ་དཔེར་ན་ཏེ་སྒོམ་རྐྱབ་ནི་ལ་སོགས་པ་འདི་ཚུ་ཁོང་གིས་གནམ་མེད་ས་མེད་ཏེ་སྤྲོ་བ་དང་དེ་ཚུ་ནང་ལུ་ཏེ་དད་པ་སྐྱེ་འོངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབད་ས་ཅིག་རུང་ང་བཅས་ཁྱད་ཆོས་འདི་ཏེ་ཨ་ནི་བཟུམ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གཙོ་བོ་ར་ཁོང་གིས་ད་རེས་ཀྱི་ང་བཅས་ཀྱི་གསུང་གྲོས་ཀྱི་གཞི་བཞག་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། You know, I come from the United States of America, where religion ང་ར་USA་ལས་འོང་ཡི། ཏེ་USA་ལུ་བྱུང་རབས་དང་འཁྲིལ་བ་ཅིན་ཆོས་དང་རྒྱལ་ཁམས་འདི་ཐ་དད་སྦེ་ར་ཨིན། ཨིན་རུང་འབྲུག་ལུ་འབད་བ་ཅིན་ཆོས་དང་སྲིད་བྱུས་ཀྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་ལས་མ་འདྲཝ་ཅིག་ཨིན་མས། དེ་གིས་སྦེ་མི་མང་སྲིད་བྱུས་ནང་ཆོས་ཀྱི་ཕན་ཐོགས་སྦོམ་ཡོདཔ་ལས་མི་སེར་གྱི་ཕན་བདེ་དང་ཁེ་ཕན་ལུ་ལྷན་ཐབས་སྦོམ་སྦེ་ར་འབྱུང་ནི་ཨིན་མས། Concern and attention for well-being of the population. ཏེ་ལས་རིམ་འདི་ནང་གནད་དོན་གཙོ་བོ་ཅིག་སྤ་རོ་སྟག་ཚང་ལུ་སྒོམ་ཉམས་ལེན་འབད་ནི་འདི་ཨིནམ་ད་དེ་སྒང་ཁོང་སློབ་ཕྲུག་ཚུ་ལུ་རྫོགས་ཆེན་གྱི་གྲུབ་མཐའ་དང་ལྟ་བ་ཚུ་སྟོན་བྱིན་ནི་གི་ལས་རིམ་འདུག། དེ་བཟུམ་སྦེ་ཁོང་ཆ་ཁྱབ་ཀྱིས་འབྲུག་གི་སྤྱི་ཚོགས་ནང་ཡང་འགྱོ་སྟེ་སྤྱི་ལོ་2008་ལུ་དམངས་གཙོའི་རིང་ལུགས་ཀྱི་གཞི་བསྒྱུར་ཚུ་གི་སྐོར་ལས་ལྷབ་ཚུགས་ནི་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྩི་རང་གི་སོ་ནམ་པ་ཚུ་གིས་ད་རེས་ནངས་པ་ཨེ་མ་བཏོག་ནི་གི་དུས་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་ལོ་ཨ་རྟག་ར་ཁྲོམ་ཁ་ལས་ཕར་རྩི་རང་གི་ཨེ་མ་འདི་འགོ་དང་པ་ཐོན་དོ་ཡོདཔ་ལས་ཨེ་མ་གི་གོང་ལེགས་ཤོམ་ཐོབ་དོ་ཡོདཔ་ཨིན་མས། རང་ཐང་གླིང་རྒེད་འོག་སུན་ཀོ་སྤྱི་འོག་ནང་ཨེ་མ་གི་ལཱ་འབད་མི་ཚུ་གི་གྲས་ལས་གཅིག་ཐར་ཀ་སིང་ཆེ་ཏྲི་ཨིནམ་ད་ད་རེས་ཁོ་གིས་ཡུར་མ་གཡུར་བའི་བསྒང་ཡོད་མི་དང་བསྟུན་ཨེ་མ་འགོ་དང་པ་འདི་བཏོག་ནི་གི་གྲ་སྒྲིག་འབདཝ་ཨིན་མས། ཏེ་ཁོ་གི་ཨེ་མ་ཚུ་ཡང་དྲམ་ཕུ་གི་ཚོད་བསྲེ་ཁྲོམ་ཁར་སྐྱེལ་ནི་གི་འཆར་གཞི་འདུག། སྤྱི་འོག་དེ་ནང་ཚལ་ལུ་དང་ཨ་ལན་ཅི་གི་ཤིང་ཚུ་ལེགས་ཤོམ་སྦེ་སྐྱེ་མ་བཏུབ་པའི་ཤུལ་མ་སྤྱི་ལོ་2009 ལས་ཨེ་མ་འདི་དངུལ་ཐོག་གཙོ་བོ་ཅིག་ལུ་འགྱུར་སོ་ནུག། यो क्यास क्रप अब खोर्सानीबाट छैन भने ང་བཅས་ཀྱིས་ཨེ་མ་གི་ལཱ་འདི་མ་འབད་བ་ཅིན་འོང་འབབ་བཟོ་ནི་ནང་ལཱ་ཁག་བཏང་འོང་། ང་བཅས་ཀྱིས་འདི་ནང་ལས་ཐོབ་པའི་འོང་འབབ་ཚུ་གནམ་དགུན་ལུ་སོ་ནམ་གྱི་ལཱ་འབད་ནི་དང་ཁྱིམ་ནང་གི་འགྲོ་སོང་ཚུ་གི་དོན་ལུ་བསགས་བཞག་དོ། ཏེ་ཧེ་མ་ཚལ་ལུ་ཤིང་ཚུ་རྩ་བ་ལས་ར་སྐམ་སོངམ་མ་ཚད་ཨ་ལན་ཅི་ཚུ་ཡང་ལེགས་ཤོམ་སྦེ་སྐྱེ་མ་བཏུབ་ལས་ལཱ་ཁག་ར་བཏང་ཡི། ཨིན་རུང་ཧེ་མའི་ལོ་ཚུ་ནང་ཨེ་མ་གི་ལཱ་འབད་མི་འདི་གིས་འོང་འབབ་བཟོ་ནི་ནང་ཕན་ཐོགས་ཅི། चाहिँ एकदमै पहिला त दुःख थियो, अहिले चाहिँ खोर्सानी। ད་རེས་ཁོ་གི་ཨེ་མ་འདི་ཆུ་ཞིང་ཌེ་སི་མཱལ་50 ལྷགཔ་ཅིག་ནང་བཙུགས་ཏེ་ཡོད་མི་དང་བསྟུན་འོང་འབབ་དངུལ་ཀྲམ་60,000 དེ་ཅིག་བཟོ་ཚུགས་པའི་རེ་བ་འདུག། ཏེ་ཁོ་གིས་སླབ་མི་ནང་ཨེ་མ་གི་ལཱ་འདི་འབད་བའི་སྐབས་ལཱ་ཁག་བཏང་དོ་ཡོད་རུང་སྲིད་གྲོས་གནས་སྟངས་དང་ཞིང་ཆུ་མ་ལང་ལངམ་སྦེ་ཡོདཔ་ལས་ལོ་ཨ་རྟག་ར་ཐོན་ཤུགས་ལེགས་ཤོམ་སྦེ་བསྡུ་ཚུགས་པས་ཟེར་ཨིན་མས། अब कतिजनाको नानीहरूलाई खर्च ཨེ་མ་ལས་ཐོབ་པའི་འོང་འབབ་ཀྱིས་ཨ་ལོ་ཚུ་སློབ་གྲྭ་ནང་བཏང་ནི་ནང་ཕན་ཐོགས་པས། དེ་ཡང་སློབ་གྲྭའི་སྒྲིག་གོ་དང་ཁྱིམ་ནང་རྒྱགས་སྐལ་དང་ཁག་ཆེ་བའི་ཅ་རྣམ་གྱི་རིགས་ཚུ་ཉོ་ཚུགས་པས། घरको खर्च हाम्रो यो खोर्सानीबाटै हो। ཏེ་སྤྱི་འོག་དེ་ནང་ཐར་ཀ་བཟུམ་སྦེ་ར་གཞན་མི་སོ་ནམ་པ་ཚུ་གིས་ཡང་ཨེ་མ་གི་ལཱ་ཚུ་ཚོང་འབྲེལ་གྱི་དོན་ལས་འབད་དོ་ཡོདཔ་ཨིན་མས། ང་བཅས་ཀྱིས་ཨེ་མ་གིས་མ་དོ་བར་ཀོ་པི་དང་གཞན་མི་ཚོད་བསྲེ་གི་ལཱ་ཡང་འབད་དོ་ཡོདཔ་ལས་འོང་འབབ་ལེགས་ཤོམ་བཟོ་ཚུགས་པས། ཨིན་རུང་ཨེ་མ་འདི་ངེའི་ཐོག་གཙོ་བོ་ཅིག་སྦེ་ར་ཡོད། ཏེ་ཨེ་མ་གི་ལཱ་འདི་ཧ་སུ་ཅིག་སྦེ་འབད་བ་ཅིན་འོང་འབབ་མཐོ་སུ་སྦེ་བཟོ་ཚུགས་པས། དེ་དང་གཅིག་ཁར་རྫོང་ཁག་དེ་ནང་ཨེ་མ་གི་ལཱ་རྒྱ་སྦོམ་སྦེ་འབད་མི་གསེར་གྱི་ཐང་རྒེད་འོག་གིས་ཡང་ཨེ་མ་ཚུ་ཤུལ་མའི་བདུན་ཕྲག་ནང་བཏོག་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དུས་ཅི་གི་ན་གཞོན་གསེར་གྱི་རྟགས་མ་ཐེངས་17པ་དེ་ད་རེས་ལས་ཐིམ་ཕུག་ལུ་འགོ་བཙུགས་ཡོདཔ་ད་ཏེ་ལས་རིམ་འདི་ནང་རྒྱལ་ཁབ་ནང་འཁོད་ལས་སློབ་རིམ་10པའི་གི་སློབ་ཕྲུག་80གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་དེ་འབདཝ་ལས་ད་ལས་ཕར་ཁོང་སློབ་ཕྲུག་ཚུ་གིས་བདུན་ཕྲག་གཅིག་གི་ལས་རིམ་ནང་ལུ་ན་གཞོན་གསེར་གྱི་རྟགས་མ་གི་དོན་ལུ་དོ་འགྲན་འབད་ནི་ཨིན་མས། ཏེ་ལས་རིམ་འདི་སྤྱི་ལོ་2008ལུ་འགོ་བཙུགས་པའི་ཤུལ་ལུ་ད་ལྟོ་ཚུན་ཚོད་སློབ་ཕྲུག་སྟོང་ཕྲག་གཉིས་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཁོང་སློབ་ཕྲུག་ཆ་ཁྱབ་ཡང་ཤེས་ཡོན་གྱི་གྲུབ་འབྲས་དང་འགོ་ཁྲིདཔ་གི་ལྕོགས་གྲུབ་དེ་ལས་སློབ་ཁང་ནང་དཔེ་ཆ་སྟོན་ནི་ལས་ལྷག་སྟེ་ལས་རིམ་ཚུ་ནང་གྲལ་ཁར་གཏོགས་མི་ཚུ་ལུ་གཞི་བཞག་སྟེ་གདམ་འཐུ་འབད་ནུག། ཏེ་ཁོང་སློབ་ཕྲུག་ཚུ་གིས་བདུན་ཕྲག་གཅིག་གི་ལས་རིམ་ནང་འབྲུག་ཕན་བདེ་སྤེལ་ཁང་ནང་སྦེ་འགོ་ཁྲིདཔ་གི་སྦྱོང་བརྡར་དང་ཤེས་ཡོན་བརྗེ་སོར་དེ་ལས་གསར་གཏོད་ཀྱི་གནད་དོན་ཚུ་གུ་གྲོས་བསྡུར་འབད་ནི་ཚུ་བརྩིས་ཏེ་གཞན་མི་ལས་རིམ་ཚུ་ནང་གྲལ་ཁར་གཏོགས་ནི་ཨིན་མས། འདི་དང་གཅིག་ཁར་དུས་ཅི་གི་ལས་རིམ་འདི་གནམ་གཤིས་འགྱུར་བའི་གསར་གཏོད་ཟེར་བའི་བརྗོད་དོན་གུ་བཞག་སྟེ་ཡོདཔ་ད་འདི་ཡང་བཟོ་བཀོད་དང་ཆོས་དང་འབྲེལ་བ་དེ་ལས་གནམ་གཤིས་འགྱུར་བའི་གསར་གཏོད་ཀྱི་གདོང་ལེན་ཚུ་གུ་ལུ་གཙོ་རིམ་བཟུང་ནི་ཨིན་མས། ན་གཞོན་ཚུ་གི་པྲོ་ཇེཀཊ་འདི་ད་ཀ་ལའི་མེཊ་ཅེནཇ་གུ་ཨི་ནོ་ཝེ་ཤཱན་ག་དེ་སྦེ་འབག་ཚུགས་ནི་ཨིན་ན། དེ་ལས་པྲོ་ཇེཀཊ་འདི་ཚུ་ད་ཁོང་ར་གིས་འགོ་འདྲེན་འཐབ་སྟེ་གིས་སྦེ་གུ་རུབ་ནང་སྦེ་འགོ་འདྲེན་འཐབ་སྟེ་གིས་སྦེ་པྲོ་གརམ་འདི་བརྩམས་ད་ཁོང་གིས་ན་གཞོན་གྱིས་སྨོ་ལགས་པྲོ་གརམ་འདི་བརྩམས་ཏེ་གིས་སྦེ་དེ་ལས་ཁོང་ར་གི་གོ་སྐབས་འདི་ད་ང་བཅས་ཀྱིས་ཀ་ལའི་མེཊ་ཨི་ནོ་ཝེ་ཤཱན་ཅེ་ལེནཇ་ཟེར་སླབ་ཨིན་ལགས། ཨ་ནི་ཁར་ཁོང་ར་གི་པྲོ་ཇེཀཊ་གི་སྐོར་ལས་པི་རེ་ཛེནཊ་འབད་ནི་གི་གོ་སྐབས་ཅིག་ཨིན་ལགས། ང་ར་ད་ལན་ཊེ་ལེནཊ་གི་རིག་རྩལ་འདི་ལྷབ་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན། ག་ཅི་སྦེ་ཟེར་ན་ད་རིས་ནངས་པ་གི་དུས་ལུ་ང་བཅས་ར་དཔེ་ཆ་ལུ་ཙམ་ཅིག་ལེགས་ཤོམ་མས་ཡང་ན་ང་བཅས་ལུ་བློ་སྤོབས་ཡོད་ཟེར་སླབ་ད་ཙམ་གྱིས་མི་བཏུབ་པས། ང་བཅས་ར་ད་ལན་ཊེ་ལེནཊ་གི་རིག་རྩལ་ང་བཅས་རའི་གོ་བ་འདི་ཕར་མི་ལུ་སྤྲོད་མ་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་ར་ག་གིས་ཡང་གོ་མི་བཏུབ་ཟེར། ལས་རིམ་འདི་ལས་ལྷབ་མི་གི་ཡོན་ཏན་འདི་ཚུ་ང་ར་གི་ཁྱིམ་ནང་འབག་སྟེ་དེ་ལས་རང་གི་ཆ་རོགས་སོ་སོ་འདི་ཚུ་ལུ་ཡང་བཤད་བྱིན་ནི་གི་རེ་བ་སྦོམ་ཡོད། ཏེ་ལས་རིམ་འདི་ལས་ང་རའི་ཆ་རོགས་ལེ་ཤ་བཟོ་ཚུགསཔ་འོང་མནོ་བའི་རེ་བ་ཡོད། ལས་རིམ་ནང་ལས་སྦེ་ང་གིས་ཉམས་མྱོང་དང་རིག་རྩལ་འདི་ཚུ་ལེ་ཤ་ར་ཐོབ་པའི་རེ་བ་སྦོམ་སྦེ་ཡོད་ལགས། ཏེ་ལས་རིམ་ནང་ལས་སྦེ་ང་ཆ་རོགས་ཚུ་ལེ་ཤ་ར་བཟོ་སྟེ་ཁོང་འདི་ཚུ་ནམ་ནཱ་འདི་ལས་རིམ་ནང་ཙམ་ཅིག་མེན་པར་ཁོང་ར་གི་རྫོང་ཁག་ནང་ལས་ཕར་འགྱོ་སྟེ་འབད་རུང་ང་གིས་མཐུན་ལམ་འདི་ལེགས་ཤོམ་སྦེ་བཞག་ཚུགས་པའི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན། ལས་རིམ་མཇུག་བསྡུ་བའི་སྒང་ལས་གྲལ་ཁར་གཏོགས་མི་སློབ་ཕྲུག་ཅིག་ན་གཞོན་གསེར་གྱི་རྟགས་མ་ཐོབ་མི་སྦེ་རྒྱལ་ཁ་ཐོབ་པའི་རྒྱལ་རྟགས་དང་གཅིག་ཁར་འབྲུག་ན་གཞོན་གོང་འཕེལ་མ་དངུལ་ལས་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་དོན་ལུ་སློབ་གཉེར་འགྲོ་ལམ་ཚུ་བྱིན་ནི་ཨིན་མས། ཏེ་ད་ལྟོ་ཚུན་ཚོད་ཀྱི་བར་ན་ན་གཞོན་གོང་འཕེལ་མ་དངུལ་གྱིས་ན་གཞོན་གསེར་གྱི་རྟགས་མ་ཐོབ་མི་15ལུ་སློབ་གཉེར་འགྲོ་ལམ་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཞལམ་སྒང་ཚང་ནང་ལྗོངས་ལས་ཟླ་བ་ཚེ་རིང་འདི་གཞལམ་སྒང་ལུ་ཡོད་པའི་བུ་མེ་ཐང་རྒྱུན་འཛིན་གྲྭ་ཚང་གི་དབུ་འཛིན་གསརཔ་སྦེ་ལེགས་བཏང་གནང་ཡི། གསོ་བའི་ཞབས་ཏོག་གི་སྤུས་ཚད་དང་ཉེན་སྲུང་ཡར་དྲག་གཏང་ཐབས་ལུ་གསོ་བའི་ཞབས་ཏོག་གི་བཅའ་ཡིག་དང་སྒྲིག་གཞི་2025ཅན་མ་འདི་ཧེ་མའི་བདུན་ཕྲག་ནང་གསར་བཏོན་འབད་ནུག། དུས་ཅི་གི་ན་གཞོན་གསེར་གྱི་རྟགས་མ་ཐེངས་17པའི་གི་ལས་རིམ་འདི་ད་རེས་ལས་གནམ་གཤིས་འགྱུར་བའི་གསར་གཏོད་ཟེར་བའི་བརྗོད་དོན་གུ་ལུ་འགོ་བཙུགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་འདི་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལས་ཕར་རླུང་འཚུབ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ཏེ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རུང་ར་སོ་ནམ་དང་སྒོ་ནོར་བློན་པོ་དང་གཅིག་ཁར་གྱི་ཏེ་དྲི་ལན་འདི་འཕྲོ་མཐུད་དེ་སྦེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གསུམ་པ་དེ་སྤྱི་ཟླ་ལྔ་པའི་སྤྱི་ཚེས་23ལས་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེད་པའི་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་20གི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ཉ་ལ་ཁ་གཡུས་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་14ལུ་ཨ་ཕི་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ཨ་ཕི་རི་ཀཱན་སུ་ཝའིན་ཕི་བར་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུའི་འཚོ་སྐྱོང་ལུ་གནོད་པ་འོང་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཕགཔ་གི་ལྟོ་ཚུ་ལེགས་ཤོམ་སྦེ་བཙོ་ཞིནམ་དང་བྱིན་ཏེ་གཙང་སྦྲ་ཚུ་བསྟེན་དགོ་ཟེར་ཨིན་མས། མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་2025འདི་སྤྱི་ཟླ་གསུམ་པའི་སྤྱི་ཚེས་26ལས་30ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་རྒྱ་གར་རྒྱལ་ཁབ་དང་ནེ་པཱལ་དེ་ལས་འབྲུག་རྒྱལ་ཁབ་ཚུ་གིས་བཅའ་མར་གཏོགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཐོན་སྐྱེད་ཚུ་ཚོང་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་ཨིན་མས། ས་གོ་ཚད་གཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་77110974གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་གྲུ་ཐང་གི་ལས་གཡོགཔ་ཚུ་གི་ཉེན་སྲུང་གི་དོན་ལུ་འབྲེལ་ཡོད་འགྲོ་འགྲུལ་པ་ཚུ་གིས་གནམ་གྲུའི་ནང་ལུ་འགྲུལ་སྐྱོད་འབད་བའི་སྐབས་ལུ་རང་གི་ཁུར་ཆའི་ལྗིད་ཚད་ཀེ་ཇི་32ལས་ལྷག་སྟེ་བསྣམ་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁུར་ཆ་ཚུ་ལྗིད་ཚད་ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་ཁུར་ཆ་ཚུ་སོ་སོ་སྦེ་ཕྱེ་ཞིནམ་ལས་ལྗིད་ཚད་དང་ལྡནམ་སྦེ་འབག་འོང་དགོ་ཟེར་ཨིན་མས། གནད་དོན་འདི་གི་ཐོག་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེ་ལྷ་ཡུལ་ལྷ་བརྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་མ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྲད་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་གྱི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་འདུན་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་སྲད་ཕུག་རྒེད་འོག་རྡོར་གླིང་གཞིས་ཚོགས་ཀྱི་ཡན་ལག་ཆོས་སྡེ་བདུད་དཔུང་ཟིལ་གནོན་གླིང་དགོན་པ་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་དེ་སྦུག་ས་སྤྲུལ་སྐུ་དབུ་བཞུགས་ཐོག་གཞིས་ཚོགས་ཀྱི་ཡན་ལག་ཆོས་སྡེ་ཁག་གི་དགེ་སློང་དང་ཨ་ནེམ་100ལྷག་ཙམ་གྱིས་རང་ཟླ་དང་པའི་22ལས་25ཚུན་ཚོགས་གནང་ནི་དང་25ལུ་མི་མང་ལུ་གུ་རུའི་ཚེས་བཅུ་དབང་གནང་སྟེ་གྲོལ་གནང་ནི་ཟེར་ཨིནམ་ལས་བཛྲ་གུ་རུ་བགྱང་མི་ཚུ་21གི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17835148དང་17853778དེ་ལས་17679534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་མི་རྗེ་སོ་ནམ་དང་སྒོ་ནོར་བློན་པོ་གིས་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་རིས་ཀྱི་ལས་རིམ་ནང་ལུ་སོ་ནམ་དང་སྒོ་ནོར་ལྷན་ཁག་གི་ནང་ལུ་འཆར་གཞི་དང་ལས་རིམ་ཚུ་གུ་གཞི་བཟུང་སྦེ་བྱོན་ཏེ་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་མི་རྗེ་འཕྲོ་མཐུད་བཞུགས་གནང་མི་ལུ་བཀའ་དྲིན་ཆེ། ད་འཕྲོ་མཐུད་དེ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཅི་སོ་ནམ་གསོ་སྐྱོང་ལས་སོ་ནམ་ཚོང་འབྲེལ་ལུ་ཏེ་རྒྱ་སྐྱེད་འབད་ནི་གི་ཐད་ཁར་ལྷོདཔ་ད་མི་རྗེ་གིས་གསུང་ལན་གསུངས་པའི་བར་ན་དུས་ཚོད་ཀྱི་རིམ་པ་ལས་བརྟེན་ཏེ་གིས་སྦེ་འཕྲོ་བཅད་དགོཔ་ཐོན་ཚུལ་ལགས། དེ་ཅིག་ཡོངས་སུ་རྫོགསཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། ད་ཅི་གི་འཕྲོ་མཐུད་དེ་སྦེ་ད་ཞུ་གེ་ཟེར་ཞུ་ནི་ལགས། མ་པ་ཐབས་ལམ་དག་པ་ཅིག་འདི་ད་ཅི་ཞུ་ཡི་ལགས། ད་འདི་སྒང་འབད་བ་ཅིན་ང་བཅས་ར་རང་གིས་རང་ལམ་ཅིག་གི་འཚོ་སྐྱོང་འཐབ་ནི་གི་དོན་ལུ་ཏེ་སོ་ནམ་གྱི་ལཱ་འདི་འབད་དེ་ནུག་ལགས། ཏེ་ད་རེས་འབད་སྒང་ལས་གོ་སྐབས་ལེགས་ཤོམ་ཅིག་འདི་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་སོ་ནམ་གྱི་ལཱ་ལས་བརྟེན་ཏེ་གིས་སྦེ་སྒོ་ནོར་གྱི་ལཱ་ལས་བརྟེན་ཏེ་གིས་སྦེ་ཏེ་རང་གིས་ཏེ་འཚོ་སྐྱོང་འཐབ་ནི་རྐྱངམ་ཅིག་མེན་པར་ཐེབས་འོང་འབབ་འདི་ཚུ་བཟོ་ཚུགས་ནི་གི་གོ་སྐབས་ཡང་གནམ་མེད་ས་མེད་སྦོམ་སྦེ་ཏེ་འདི་ནང་ལུ་འདུག་ཟེར། ད་ཨ་ནི་འབད་ནི་འདི་གིས་གཞུང་གི་ཁ་ཐུག་ལས་ཐད་ཀར་དུ་ད་རེས་འཆར་གཞི་13ནང་ལུ་ཏེ་གཙོ་རིམ་ཅིག་སྦེ་ཏེ་ང་བཅས་ར་གི་ལཱ་འགོ་འདི་ཚུ་སྒྲིག། ཏེ་འདི་གི་ནང་དེ་ཉིད་ལས་ང་བཅས་ར་གཞུང་གིས་ཐད་ཀར་དུ་མི་སེར་ལུ་རྒྱབ་སྐྱོར་ཏེ་ཕུལ་ཚུགས་པའི་གི་ཏེ་འོས་འབབ་དང་ལས་རིམ་ལེ་ཤ་ཡོད་པའི་གི་ནང་ལས་གཅིག་འདི་ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་བཟུམ་ཅིག་ལུ་གཞི་བཞག་འདྲཝ་ཅིག་བཟུམ་འབད་བ་ཅིན་ལགས། ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ར་གངས་ལྗོངས་ཀྱི་རྒྱལ་ཁབ་ཅིག་སྦེ་འབད་སྒང་ལས་ད་ང་བཅས་ར་སྐྱེལ་འདྲེན་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་སྐྱེལ་འདྲེན་གྱི་འདི་ནང་ལུ་ཨིན་པས་ཟེར། དང་ང་བཅས་ར་ས་གོ་འདི་གངས་ལྗོངས་ཀྱི་རྒྱལ་ཁབ་ཅིག་སྦེ་འབད་ནི་འདི་གིས་ད་ང་བཅས་ར་འཕྲུལ་ཆས་ལག་ལེན་འཐབ་བཏུབ་པའི་གི་ས་གོ་ཚད་ཅིག་ལས་མེད། ཏེ་འབད་སྒང་ལས་ཏེ་ང་བཅས་ར་མི་གིས་སྦེ་ར་ལཱ་འབད་དགོ་ཡོདཔ་ལགས། ད་ང་བཅས་ར་འཕྲུལ་ཆས་ཅིག་བཙུགས་དཔ་བཟུམ་ཅིག་འབད་བ་ཅིན་ད་རོགས་ཨིང་སྐད་ནང་འབད་བ་ཅིན་ཏེ་རོགས་ཀོསཊ་ཨོཕ་པྲོ་ཌག་ཤཱན་ཟེར་ཨིན་པས། ད་ང་བཅས་རའི་ནང་ལུ་འབད་བ་ཅིན་ད་ཐོན་སྐྱེད་འདི་བཏོན་ནི་གི་དོན་ལས་ཏེ་ཟད་འགྲོ་འདི་ནང་ལུ་བཏང་ནི་གི་འདི་ཐེབས་སྦེ་བྱུངམ་མས་པ་ལགས། ད་རོགས་འཕྲུལ་ཆས་འདི་བཙུགསཔ་འདྲཝ་ཅིག་འབད་བ་ཅིན་འདི་ཕབ་ཚུགས་པས་པ་ལགས། ད་ཕབ་ཚུགས་པའི་སྒང་ལས་རང་གི་ཐོན་སྐྱེད་འདི་ཐོན་མི་འདི་རོགས་ཏེ་ཕྱིར་ཚོང་འཐབ་སྟེ་འབད་དེ་འབད་རུང་ནང་འཁོད་ནང་ལུ་ཏེ་ཚོང་འབྲེལ་འཐབ་སྟེ་འབད་དེ་འབད་རུང་ཏེ་གོང་ཨ་ཙི་ཅིག་དམའ་སུ་ཅིག་སྦེ་རང་གིས་བཙོང་ཚུགས་ནི་གི་འོས་འབབ་འདུག་པ་ལགས། ད་དེ་སྦེ་མེན་པར་ང་བཅས་ནང་འདི་ཏེ་ད་ཐོན་སྐྱེད་ཐོན་ནི་གི་དོན་ལས་ར་ད་ཟད་འགྲོ་སྦོམ་སྦེ་བཏང་དགོ་པས། ཏེ་འབདཝ་ལས་བརྟེན་ཏེ་གིས་སྦེ་བཙོངམ་ད་ཡང་ཏེ་གོང་ཨ་ཙི་ཅིག་མཐོ་སུ་ཅིག་སྦེ་བཙོང་དགོཔ་ཐོན། ཏེ་འདི་གིས་ཡང་ཏེ་ང་བཅས་ལུ་གནོདཔ་ཨིན་མས་ལགས། ཏེ་གཉིས་པ་ཟེརཝ་ད་ལུ་ཅིག་ང་བཅས་ར་གི་ཐོན་སའི་གི་ས་གོ་ཡང་གནམ་མེད་ས་མེད་ཏེ་ཚད་ཅིག་ལས་མེད་ནི་འདི་གིས་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་རང་གི་ཐོན་སྐྱེད་འདི་ཚུ་བཏོན་མི་ཚུགས་པས་པ་ལགས། ད་ཨ་ནི་འབད་ནི་འདི་གིས་ཨིང་སྐད་ནང་འབད་བ་ཅིན་སི་ཀེལ་ཨོཕ་པྲོ་ཌག་ཤཱན་ཟེར་ཨིན་པས་པ་ལགས། ད་ཨ་ནི་གི་དཀའ་ངལ་འདི་ཚུ་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཅིག་ད་རེས་ང་བཅས་ཐབས་ལམ་ཅིག་ག་ཅི་བལྟ་དོ་ཟེར་བ་ཅིན་ཏེ་ལཱ་འགོ་འདི་ཚུ་སྒྲིག་སྟེ་གིས་སྦེ་ཕུལ་དོ་ག་ཟེར་བ་ཅིན་ཅིག་ང་བཅས་ར་གི་སོ་ནམ་གྱི་ཏེ་སོ་ནམ་པ་འདི་ཚུ་གི་སྡེ་ཚན་བཟོ། མཉམ་འབྲེལ་འདི་ཚུ་བཟོ། ཏེ་མཉམ་འབྲེལ་མཉམ་ལས་ཚོགས་སྡེ་འདི་ཚུ་བཟོ། ཨིང་སྐད་ནང་འབད་བ་ཅིན་ཕར་མརསི་གུ་རུཔ་དང་ཕར་མརསི་ཀོ་ཨོꯄ་རེ་ཊིབ་ཟེར། ད་དེ་སྦེ་འབད་དགོ་མི་འདི་ཡང་གཙོ་བོ་ར་ང་བཅས་ར་མི་གཅིག་གིས་འབད་བ་ཅིན་ཐོན་སྐྱེད་གནམ་མེད་ས་མེད་ཐོན་ནི་མིན་ནུག། ཏེ་སོ་ནམ་པ་གཉིས་གསུམ་བཞི་ཟེར་དེ་ལས་མངམ་སྦེ་ཁོང་ཁ་བསྡོམས་ད་པའི་སྒང་ལས་ཏེ་ཐོན་སྐྱེད་ཡང་ཨ་ཙི་ཅིག་འབོར་ཆེ་ཏོག་ཏོ་སྦེ་བཏོན་ཚུགས་པས་པ་ལགས། ད་ཨ་ནི་གི་གོ་སྐབས་འདི་ཚུ་ཡང་ལེན་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། དེ་ལས་དེ་བ་ཁག་ཆེཝ་ཏེ་ཚོང་ལམ་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་རྩ་འགེངས་ཏེ་སྦེ་ད་ལྟོ་ཏེ་ལཱ་འདི་ཚུ་ལཱ་འགོ་སྒྲིག་སྟེ་གིས་སྦེ་ཏེ་ཚོང་ལམ་བཏོན་ནི་གི་ལཱ་འདི་ཚུ་ཡང་འབད་བའི་སྒང་ཡོད་ཡོད་ཟེར། ད་ཨ་ནི་ཅིག་ཞུ་གེ་ཟེར་ཞུ་ནི་ལགས། ད་ཅི་ཨ་ནི་ལུས་སོ་ཡི་ལགས། བཀའ་དྲིན་ཆེ་ལགས། མ་གཞི་མཉམ་ལས་ཚོགས་སྡེ་སྦེ་བཟོ་རུང་སོ་ནམ་པ་སྡེ་ཚན་སྦེ་བཟོ་རུང་ཅིག་འདི་གཞུང་གི་སྤྱི་རུབ་ཀྱི་སོ་ནམ་གྱི་ལས་རིམ་ཅིག་ཡང་འགོ་བཙུགས་ཡི་སྨོ་ལགས། ཏེ་ཨ་ནི་འབདཝ་ད་དུས་ཚོད་དང་བསྟུན་དགོས་མཁོ་དང་བསྟུན་པའི་གི་རྒྱབ་སྐྱོར་ཚུ་འདི་ཏེ་གཞུང་ལས་མ་བཏུབ་བཏུབ་སྦེ་གནངམ་ཨིན་པས་ཟེར། ཏེ་དེ་ནང་ལཱ་འབད་བཅའ་མར་གཏོགས་མི་ཚུ་གིས་དེ་སྦེ་ར་བཤདཔ་ཨིན་པས་ལགས། ཨིནམ་ད་ལུ་དུ་འཕྲུལ་ལས་དགོ་པའི་གི་དུ་འཕྲུལ་ལས་དགོཔ་ཐོན་འབད་བ་ཅིན་གཞུང་ལས་ག་ཅི་ཅིག་གནང་དོ་ག་ཟེར། དུ་འཕྲུལ་ལས་འདི་ཐོབ་ཚུགས་པར་ལཱ་ཁག་འདུག་པ་སྨོ་ལགས། ག་ཅི་ར་འབད་རུང་དུ་འཕྲུལ་ལས་རྒྱབ་སྐྱོར་འབད་ཚུགསཔ་ཅིག་ག་ཅི་ཡོད་ག་ཟེར། ད་དུ་འཕྲུལ་ལས་ཏེ་ང་བཅས་ར་གི་ཏེ་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ང་ད་ཅི་ཞུ་དོ་བཟུམ་སྦེ་ད་མི་ང་ར་བཟུམ་ཅིག་སྦེ་ཏེ་སོ་ནམ་པ་ཅིག་ཨིན་པས། ཏེ་ང་ར་ཚོང་འབྲེལ་སོ་ནམ་ཏེ་གི་ལཱ་འདི་ཏེ་ཚོང་འབྲེལ་གྱི་ཐོག་ལས་ང་ད་ཏེ་ཚོང་ལམ་གྱི་དོན་ལས་སྦེ་ཏེ་ཚོང་གི་དོན་ལས་སྦེ་ཏེ་ལག་ལེན་ཏེ་ལཱ་འབད་ནི་ཟེར་བ་ཅིན་ད་ང་གིས་ཏེ་སོ་ནམ་ལྷན་ཁག་ནང་ལུ་ཏེ་རྒྱབ་སྐྱོར་དང་པ་དང་པ་འདི་ག་ཅི་འཚོལ་དགོཔ་འདུག་ག་ཟེར་བ་ཅིན་འདི་ནང་ལུ་ཏེ་ང་ར་གིས་འབད་ནི་གི་འཆར་གཞི་བརྩམ་མི་ལཱ་འདི་ལུ་འོས་འབབ་ཅིག་འདུག་ག་མིན་འདུག་ག་རོགས་མཁས་མཆོག་འདི་ཚུ་གིས་དབྱེ་ཞིབ་ཅིག་འབད་དེ་གིས་སྦེ་བལྟ་ནི་གི་ཨ་ནི་གོ་སྐབས་ཅིག་ང་བཅས་ཀྱིས་ད་རྒྱབ་སྐྱོར་ཅིག་ཕུལ་དོ་ཟེར་ཞུ་ནི་ལགས། དཔེ་འབད་བ་ཅིན་གསུངས་ནི་ལགས། ཁྱད་རིག་གི་ཅིག། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གིས་ད་འབད་ཚུགས་ཚུགསཔ་བྱ་ཚུགས་ཚུགསཔ་ང་བཅས་ར་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་ནི་གི་ཏེ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཅིག་ང་བཅས་ར་ལས་འགུལ་དང་ལས་རིམ་འདི་ཚུ་ཧེ་མ་ལས་ཏེ་ཡོད་པ་ཅིན་ཏེ་འདི་ནང་ལུ་འོས་འབབ་དང་འཁྲིལ་ཏེ་གིས་སྦེ་ཏེ་རྒྱབ་སྐྱོར་ཕུལ་ཚུགས་པའི་གི་ས་གོ་ཡོད་པ་ཅིན་ང་བཅས་ཀྱིས་མ་དངུལ་གྱི་ཐོག་ལས་འབད་དེ་འབད་རུང་འདྲ་ཏེ་ཅ་ཆས་ཀྱི་ཐོག་ལས་འབད་དེ་འབད་རུང་འདྲ་འདི་ཚུ་གོ་སྐབས་འདི་ཚུ་ཏེ་ཞབས་ཏོག་འདི་ཚུ་ཕུལ་ད་ལྟོ་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་ནི་ལགས། དེ་བ་ཁག་ཆེཝ་ད་ཅི་ཞུ་དོ་བཟུམ་སྦེ་ཏེ་ཐད་ཀར་དུ་ད་ང་བཅས་ར་ནཱ་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་ས་གནམ་མེད་ས་མེད་ཚད་ཅིག་ལས་བརྒལ་མེད་ལགས། ད་མེདཔ་ལས་བརྟེན་ཏེ་གིས་སྦེ་ད་ག་དེམ་ཅིག་སྦེ་གཞུང་གི་ས་གླར་ཅིག་གུ་ལེན་ནི་ཨིན་ཟེར་བ་ཅིན་ད་འདི་ནང་ལུ་ང་བཅས་ར་ཏེ་གཞུང་གི་ཁ་ཐུག་ལས་ཏེ་སོ་ནམ་ལྷན་ཁག་གི་ཁ་ཐུག་ལས་ཕྱག་ལཱ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་རོགས་ང་བཅས་ས་ཆ་རྒྱལ་ཡོངས་ས་ཆ་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཁོང་མཉམ་འབྲེལ་འབད་དེ་གིས་སྦེ་ འབྲུག་རྒྱལ་ཁབ་ཀྱི་ཏེ་ང་རྫོང་ཁག་དག་པ་ཅིག་ནང་ལུ་ཏེ་གླར་ཅིག་གུ་ལེན་བཏུབ་པའི་གི་ས་གོ་ཏེ་ག་དེམ་ཅིག་འདུག་ག་འདི་ཚུ་གི་ཞིབ་འཚོལ་ཅིག་ཡང་ང་བཅས་འབད་དེ་ཡོད་ལགས། ཏེ་ཨ་ནི་གི་སྙན་ཞུ་ཅིག་ཡང་ཐོན་ཏེ་ཡོད་ལགས། དེ་ནང་ལུ་ད་ང་བཅས་ར་གི་གནད་དོན་བཞི་ག་ཅི་གུ་བཞག་སྟེ་འབད་ཡོད་ཟེར་བ་ཅིན་ད་ཧེ་མ་ར་དེ་ནང་ལུ་ཏེ་ཞིང་ཆུ་ཏེ་བཏོན་ཚུགས་པའི་གི་འོས་འབབ་འདུག་ག་མིན་འདུག་ག། ཏེ་ག་རི་ལམ་ང་བཅས་ར་སྣུམ་འཁོར་གྱི་ལམ་ལས་འབད་བ་ཅིན་ཏེ་རིང་ཐུང་ག་དེ་ཅིག་འདུག་ག་མིན་འདུག་ག། ས་གི་གྱོན་ཛ་དྲག་ག་དེ་སྦེ་འདུག་ག་མིན་འདུག་ག་དེ་ཚུ་བལྟ། དེ་ལས་ས་གི་སྤུས་ཚད་ད་དེ་ནང་ལུ་བཅུད་ག་དེ་སྦེ་ཡོད་ག་མིན་འདུག་ག་དེ་ཚུ་ག་ར་བལྟ། དེ་ལས་ས་གི་ཏེ་རྒྱ་ཚད་ག་དེམ་ཅིག་འདུག་ག། ད་དཔེ་འབད་བ་ཅིན་ས་གི་རྒྱ་ཚད་འདི་ཨེ་ཀར་1་དང་2་འབད་བ་ཅིན་འདི་ནང་ལུ་ང་བཅས་ར་གིས་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་ལཱ་འབད་སྦེ་ཏེ་ཁེབ་ས་བཟོ་ཚུགས་ནི་གི་འོས་འབབ་ཅིག་མིན་འདུག་པ་ལགས། ད་ཉུང་ཤོས་ཉུང་ཤོས་ང་བཅས་ཀྱིས་ཨེ་ཀར་25་ལས་ཏེ་ཡར་ཅིག་ཙམ་ཅིག་ས་གོ་ཏེ་ང་བཅས་ཨ་ནི་འདི་ཚུ་ངོས་འཛིན་འབད་དེ་གི་སྦེ་དེ་ལས་ས་གི་གྱོན་ཛ་དྲག་ཡང་འདི་ག་རོགས་ཨིང་སྐད་ནང་འབད་བ་ཅིན་ཨ་ནི་སི་ལོཔ་ཌི་གི་རི་གི་སི་ལོཔ་ཟེར་ཨིན་པས་ལགས། ད་ནཱ་ལུ་གྱོན་ཛ་དྲག་ག་དེ་སྦེ་ཡོད་ག། ད་འདི་ཡང་ཏེ་ང་བཅས་ར་གྱོན་ཛ་དྲག་ད་ཨིང་སྐད་ནང་ཞུ་བ་ཅིན་30་degrees ཟེར། ད་ཨ་ནི་གི་འོག་ཏེ་མན་ཆད་ཙམ་ཅིག་འདི་ནང་ལུ་ཙམ་ཅིག་ང་བཅས་ཀྱིས་འཕྲུལ་ཆས་འདི་ཚུ་ལག་ལེན་འཐབ་བཏུབ་པས་པ་ལགས། དེ་ལས་ང་བཅས་ར་གི་ས་གི་ཏེ་མཐོ་དམན་ད་ཡར་ཨིང་སྐད་ནང་འབད་བ་ཅིན་དོ་རུང་ཨལ་ཊི་ཊུཌ་ལགས། ད་ང་བཅས་ར་2000་ལས་ཡར་ཅིག་མེན་པར་མན་ཆད་འདི་ཚུ་ང་བཅས་ཀྱིས་མཐོ་ཚད་འདི་ཚུ་འདི་ནང་ལུ་གཞི་བཞག་སྟེ་གི་སྦེ་དེ་ལས་ས་གི་བཅུད་ག་དེ་སྦེ་འདུག་ག་མིན་འདུག་ག། ཏེ་ཞིང་ཆུ་འདི་ཚུ་བཏོན་ནི་ཨིན་པ་ཅིན་འདི་ནང་ལུ་འོས་འབབ་ཅིག་འདུག་ག་མིན་འདུག་ག། ཧེ་མ་ལས་ཞིང་ཆུ་གི་མཐུན་རྐྱེན་སྦོ་ལོགས་ཁ་ལས་ཕར་ཡོད་ག་མེད་ག་འདི་ཚུ་ཡང་བལྟ་སྦེ་སྦེ་ཏེ་ང་བཅས་ཀྱིས་འདི་གི་ཏེ་གྲུབ་འབྲས་སྙན་ཞུ་ཅིག་ཡང་བཏོན་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་ད་རེས་ངེ་གི་ཡིག་ཚང་ནང་ལུ་རོགས་དག་པ་ཅིག་ཏེ་སྤྲོ་བ་གི་ཐོག་ལས་ཁོང་ར་གིས་ཏེ་གྲོས་འདེབས་འདི་ཚུ་འབག་སྦེ་འོངམ་ད་ལུ་ཏེ་གཙོ་བོ་ར་ང་གིས་ཏེ་ཁྱོད་ར་ས་མ་ཐོབ་ཨིན་པ་ཅིན་ཏེ་ཨ་ནི་བཟུམ་ཅིག་ང་བཅས་ཀྱིས་ནཱ་ལས་ཏེ་ཞིབ་ང་བཅས་ཀྱིས་ཏེ་ལཱ་ཅིག་འབད་དེ་གི་སྦེ་གྲུབ་འབྲས་ཅིག་བཏོན་ཏེ་ཡོད་ཟེར་ཁོང་ལུ་འདི་ཚུ་ཡང་ཏེ་ཁོང་ལུ་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་རྒྱབ་སྐྱོར་འདི་ཚུ་ང་བཅས་ཀྱིས་ཕུལ་དང་ཕུལ་བཞིན་པ་ཡོད་ལགས། ལགས་སོ་ལགས་སོ། ད་ཅི་དཀའ་ངལ་གྱི་ལོ་རྒྱུས་ཐོན་འབདཝ་ད་མི་རྗེ་གིས་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཚོང་ལམ་འདི་ཏེ་དཀའ་ངལ་གྱི་གྲལ་ཁར་སྦེ་གསུངམ་ཨིན་པས་ཟེར། མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་སྡེ་ཚན་སྦོམ་སྦེ་བཟོ་སྟེ་གི་སྦེ་སོ་ནམ་ཚོང་འབྲེལ་སྦོམ་སྦེ་འབད་མི་འདི་ཆེམ་ཅིག་མེད་ལགས། རེ་རེ་གཉིས་གཉིས་ཡོད་མི་ཚུ་ཡང་ན་ཧིང་ཤིང་ཚོང་ལམ་འགྱོ་མི་བཏུབ་པས་ཟེར་གྱི་བྱེད་སྐད་ཅིག་དེ་ར་ཤོར་ནི་ཡོད་ཟེར། ཨིན་རུང་སྐབས་ཅིག་ཚོང་ལམ་འགྱོ་མི་བཏུབ་པས་ཟེར་མི་བྱེད་སྐད་ཤོར་མི་ཆེམ་ཅིག་མིན་འདུག་ལགས། ཡང་ཅིན་འདི་གིས་དཀའ་ངལ་ར་སེལ་ད་པས་ན་ཟེར། ཡང་ཅིན་རེ་བ་རེ་ཆེ་ར་བཟོ་སྟེ་གི་སྦེ་མི་ཚུ་ཁུ་སིམ་སི་སྦེ་སྡོདཔ་ཨིན་ན་ཟེར་གྱི་དོགས་པ་གཉིས་སྦེ་ཆགསཔ་ཨིན་པས་ཟེར། ག་ཅི་ཟེར་ནི་ལགས། ལགས། ད་དང་པ་ར་ནཱ་གིས་ཐད་ཀར་ལན་སྦེ་ཞུ་འགྱོ་བ་ཅིན་ད་ཚོང་ལམ་གྱི་དཀའ་ངལ་འདི་མ་པ་ལས་ར་མེད་ཟེར་བ་ཅིན་འདི་ཤོབ་ཨིན་ལགས། ད་འདི་དཀའ་ངལ་འདི་ཡོད་ར་ཡོད་ཟེར་ཞུ་ནི་ལགས། ཨིན་རུང་ར་ད་འཕྲལ་ཁམས་ཅིག་ཁར་གྱི་ན་ཧིང་གཞེས་ཧིང་ཅིག་ཁར་གྱི་ནཱ་གི་ལོ་རྒྱུས་སྦེ་གསུངམ་ཨིན་པས། འདི་ག་ང་ར་ཡང་ཏེ་ད་ང་ར་གིས་ཡང་གོ་ཡི། ད་རྒྱུད་ནང་ལས་ཕར་ཡང་ག་དེ་ཅིག་ཡང་ཐོན་ཡི། ད་དཔེ་ཅིག་སྦེ་འབད་བ་ཅིན་ཕྱིར་ཚོང་འཐབ་ནི་གི་དོན་ལུ་ཨིན་པས་ལགས། ད་དཔེ་ཅིག་འབད་བ་ཅིན་ང་བཅས་ར་གི་ད་ཚལ་ལུ་ཕྱིར་ཚོང་འཐབ་ནི་གི་ད་དོན་ལུ་ཏེ་ཕྱིར་ཚོང་འཐབ་པའི་གི་ནམ་དུས་ལུ་ན་ཧིང་གཞེས་ཧིང་དེ་ཅིག་ཁར་འབད་བ་ཅིན་ད་འདི་ནང་ལུ་ད་ཚལ་ལུ་ཕྱིར་ཚོང་འཐབ་པའི་སྐབས་ལུ་ཏེ་དགོ་མི་འདི་ང་བཅས་སྒྲོམ་འདི་ཨིན་པས་ལགས། འདི་ནང་ལུ་ནད་ཡམས་ཀྱི་ཡང་སྟབས་མ་བདེཝ་ཐོན། འདི་གུ་ལུ་དུམ་གྲ་ཅིག་ང་བཅས་ར་གི་ཏེ་འཆར་གཞི་དང་ལཱ་འགོ་སྒྲིགཔ་ད་ཡང་ཏེ་སྟབས་མ་བདེཝ་ཐོན་སོཔ་ཨིནམ་འདྲས། ཏེ་འདི་ནང་ལུ་ལོག་ཅི་ལོག་ཅི་ར་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་གནས་ཚུལ་ནང་ལས་ཕར་ཡང་ཐོན་ཡི། ཏེ་གཞན་མི་གསར་ཤོག་ནང་ལས་ཕར་ཡང་ཏེ་ང་བཅས་ར་གི་ད་ཚལ་ལུ་ཕྱིར་ཚོང་འཐབ་ནི་གི་སྒྲོམ་མ་ལངམ་པའི་གི་དཀའ་ངལ་ཨ་ནི་བཟུམ་ཅིག་ཏེ་ཐོན་ཡི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་འདི་ཏེ་ཀེ་བ་གི་ཡང་འདི་ནང་ལུ་སྟབས་བདེཝ་མ་བདེཝ་ཨ་ནེམ་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་དུས་ཅི་གི་ཐད་ཁར་ལྷོདཔ་ད་ལུ་ད་དང་པ་ང་བཅས་ར་ད་ཚལ་ལུ་གི་ཏེ་གཞི་བཞག་སྟེ་གི་སྦེ་ཞུ་དགོཔ་ཅིག་འབད་བ་ཅིན་དུས་ཅི་ང་བཅས་ར་ག་ར་གི་བསོད་བདེ་བསོད་ནམས་ཨིན་པས། གཅིག་ཟེར་ཏེ་གཅིག་ཟེར་ཏེ་ང་བཅས་ར་ད་ང་ར་གི་ལྷན་ཁག་འོག་ལུ་ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཏེ་འདི་ནང་ལུ་ཕྱག་ལཱ་གནང་མི་དང་འབྲེལ་བ་ཡོད་པའི་གི་ཏེ་གཙུག་སྡེ་འདི་ཚུ་གིས་ཏེ་ཕྱག་ལཱ་མ་བཏུབ་བཏུབ་སྦེ་གནང་མི་གི་ཏེ་འབྲས་བུ་བཟུམ་ཅིག་སྦེ་ཏེ་ང་ར་གིས་ཏེ་དེ་སྦེ་ཆ་བཞག་དོ་ཟེར་ཞུ་ནི་ལགས། ད་དུས་ཅི་གི་ཐད་ཁར་ལྷོདཔ་ད་ལུ་ཏེ་ཚལ་ལུ་གི་ཏེ་སྒྲོམ་མ་ལང་ལོ་ཟེར་འདི་ཚུ་ཏེ་གནས་ཚུལ་ནང་ཡང་ཏེ་ང་ར་གིས་ཡང་ཏེ་གནམ་མེད་ས་མེད་མཐོང་ཡང་མ་མཐོང་ཏེ་གོ་ཡང་མ་གོ་ཟེར་ཞུ་ནི་ལགས། ཏེ་ང་ར་གི་ཁ་ཐུག་ལས་འདི་ཚ་གྱང་ཐེབས་ཅིག་འབག་སྟེ་གི་སྦེ་ང་ར་གིས་ཡང་ཏེ་མར་ཏེ་ཚལ་ལུ་ཕྱིར་ཚོང་འཐབ་ས་གི་ས་གོ་ནང་ལས་ཕར་འགྱོ་མེ་འཛུགས་བཏབ་སྦེ་སྦེ་ང་ར་ཏེ་སྒྲོམ་འདི་ཚུ་ག་དེ་ལང་མས་ག་མི་ལང་མས་ག་ཟེར་ཨ་ནི་ཅིག་ཡང་དྲིས་ཡི་ལགས། ཏེ་དེ་བ་ཁག་ཆེཝ་ང་ར་གི་ད་ལྷན་ཁག་གི་འོག་ལུ་ལས་ཁུངས་ཏེ་ལས་ཁུངས་ནང་ལུ་ཕྱག་ལཱ་གནང་མི་ཆ་རོགས་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ཧེ་མ་ལས་ར་སྔོན་འགོག་གི་ཕྱག་ལཱ་འདི་ཚུ་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་འཆར་གཞི་འདི་ཚུ་བསྟར་སྤྱོད་འབད་བའི་གི་གྲུབ་འབྲས་ཅིག་ཨིན་པས་ཟེར་ཞུ་ནི་ལགས། དཔྱེ་ཅིག་སྦེ་ཞུ་བ་ཅིན་ད་ཚལ་ལུ་ཚོང་སྒྱུར་འཐབ་ནི་གི་ད་དུས་ཡུན་འདི་མ་རན་པའི་གི་ཧེ་མ་ ཟླཝ་གསུམ་གྱི་ཧེ་མ་ཁོང་གི་ཁ་ཐུག་ལས་འབྲེལ་བ་ཡོད་པའི་གི་ཏེ་ཕྱིར་ཚོང་འཐབ་མི་གི་རོགས་ཚོང་འབྲེལ་པ་འདི་ཚུ་དང་དེ་བཟུམ་སྦེ་ང་བཅས་ར་ནཱ་རྒྱལ་ཁབ་ནང་གི་ཏེ་གཙུག་སྡེ་སོ་སོ་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་སྒེར་གྱི་ནང་ལུ་ཕྱག་ལཱ་གནང་མི་འབད་བ་ཅིན་ཤིང་དྲ་ཁང་དང་ཤིང་བཟོ་གྲྭ་ཁང་གི་མི་ཧ་ལམ་རོགས་ཁོང་གྲངས་ཁ་འབད་བ་ཅིན་30་དེ་ཅིག་དང་གཅིག་ཁར་ལུ་ཏེ་གསུང་གྲོས་ལོག་ཅི་ལོག་ཅི་གནང་། དེ་ལས་སྒྲོམ་གྱི་ཏེ་ཁེ་གུ་དང་སྒོ་ཁྱུད་ག་དེམ་ཅིག་དགོཔ་ཨིན་ན་འདི་ཚུ་ཡང་ཏེ་ཁོང་ལུ་ཁོང་ང་འབད་དེ་གིས་སྦེ་ཏེ་འདི་ནང་ལུ་ཏེ་ང་ར་ལུ་ཁོང་གི་ཁ་ཐུག་ལས་སྙན་ཞུ་ལྷོད་དོ་བཟུམ་ཅིག་འབད་བ་ཅིན་ཧ་ལམ་ཆིངས་ཡིག་ཁོང་གིས་15་དེ་རེ་ཏེ་འདི་ནང་ལུ་མཚན་རྟགས་བཀོད་དེ་གིས་སྦེ་ལཱ་འབད། དེ་བ་ཁག་ཆེཝ་ཅིག་ཏེ་ཁག་ཆེ་ཤོས་ཆེ་ཤོས་ང་བཅས་ར་ཏེ་བདེ་སྲུང་གི་ཏེ་བདེ་སྲུངཔ་འདི་ཚུ་གི་ཁ་ཐུག་ལས་སྦེ་ཡང་ཏེ་འདི་ནང་ལུ་ཁོང་གིས་ཡང་བཅའ་མར་གཏོགས་ཏེ་གིས་སྦེ་ད་རེས་ཚལ་ལུ་གི་སྒྲོམ་འདི་ཚུ་བཟོ། ཏེ་ཧེ་མ་ཁོང་ར་ཕྱིར་ཚོང་འཐབ་མི་འདི་ཚུ་གིས་ཁོང་ང་འདི་ཧ་ལམ་འབུམ་གསུམ་ལྷགཔ་ཅིག་འབད་ནུག། འགྲུལ་གྱི་འགྲུལ་གྱི་དང་ཤུལ་ལས་འབད་བའི་སྒང་ལས་ཏེ་ང་བཅས་ར་ད་མཇུག་མཐའ་མཇུག་ལུ་ཏེ་དགོཔ་འདི་ཧ་ལམ་སྒྲོམ་ཏེ་འབུམ་དྲུག་ལྷགཔ་ཅིག་ཐོན་ནུག་ལགས། ཏེ་ཁོང་རའི་ཁ་ཐུག་ལས་ད་རེས་ང་བཅས་ར་ཤིང་བཟོ་གྲྭ་ཁང་30་དེ་ཅིག་དང་དེ་ལས་བདེ་སྲུང་གི་ཏེ་བདེ་སྲུངཔ་འདི་ཚུ་ཁོང་ག་ར་བསྡོམས་སྦེ་འབདཝ་ད་ལུ་ཏེ་མ་དངུལ་ཡང་ཧ་ལམ་ཏེ་ས་ཡ་80་དེ་ཅིག་གནས་པའི་གི་ཏེ་སྒྲོམ་འདི་ཚུ་བཟོ་སྦེ་སྦེ་ཏེ་ཁེབ་ས་འདི་ཚུ་བཟོ་ཚུགས་ནུག་ཟེར། ད་ཀེ་བ་གི་ཐད་ཁར་ལྷོདཔ་ད་ལུ་འདི་ནང་ལུ་གཅིག་ལས་འབདན་ཏེ་ང་བཅས་ར་དུས་ཅི་མི་གི་ང་བཅས་ར་མི་སེར་ཁོང་ར་གི་ཁ་རྗེ་བསོད་ནམས་ཨིན་པས། ཏེ་གཅིག་ལས་འབདན་ཏེ་ང་བཅས་ར་དོ་རུང་ལྷན་ཁག་གི་ཁ་ཐུག་ལས་འདི་ནང་ལུ་མཐུན་རྐྱེན་འདི་ཚུ་ད་ཅི་གོང་ལུ་ཞུ་དོ་བཟུམ་སྦེ་བསིལ་མཛོད་ཁང་འདི་ཚུ་ས་གནས་ཐེམ་ཐད་ཁར་ལས་ཕར་རྐྱབ། ཏེ་ཨ་ནི་སྦེ་ཞབས་ཏོག་འདི་ཚུ་ཕུལ་ནི་འདི་གིས་ཨིན་ན། ད་དཔེ་འབད་བ་ཅིན་ད་ང་བཅས་ར་ཕར་སྒང་སྟེང་ལུ་ཡོད་མི་གི་ད་ཏེ་ཚོང་འབྲེལ་གྱི་ཏེ་འདི་ནང་ལུ་མཐུན་རྐྱེན་ཅིག་བཟོ་སྟེ་ཡོད་པས་ལགས། ཨིང་སྐད་ནང་འབད་བ་ཅིན་Potato Trade Facilitation Center ཟེར། འདི་ནང་ལུ་ག་ཅི་འབད་འོང་ཟེར་བ་ཅིན་ད་ང་བཅས་ར་ཀེ་བ་འདི་ཚུ་འདི་ནང་ལུ་ལྷོད་པའི་སྒང་ལས་ཏེ་ཕྱི་བསིལ་ནང་བསིལ་རྐྱབ་སྟེ་གིས་སྦེ་ཏེ་འདི་ནང་ལུ་ཆུ་འཁྱུ་ནི་ལོ་དེ་ལས་ལེགས་ཤོམ་སྦེ་སྐམ་སྟེ་གིས་སྦེ་དེ་ལས་ཏེ་ཕར་དེད་དེ་གིས་སྦེ་ལེགས་ཤོམ་སྦེ་བཟོ་སྟེ་གིས་སྦེ་ཏེ་གོང་ཚད་ཏེ་མ་བཏུབ་བཏུབ་སྦེ་ཐོབ་སྦེ་སྦེ་ཏེ་འདི་ནང་ལུ་ཨིན་ཡང་ཏེ་ཡོངས་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ད་རིན་བསྡུར་འདི་ཚུ་འབད་ནི་ཡོད་པས་ལགས། ད་ཨ་ནི་ནང་ལས་ཡང་ཏེ་ཏི་རུ་མ་ཁོང་གིས་ད་ཧ་ལམ་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་བཟོ་ཚུགས་པའི་གི་ཏེ་འདི་ནང་ལུ་གནས་ཚུལ་འདི་ཚུ་གོཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཅིག་དུས་ཅི་ང་བཅས་ར་ཀེ་བ་གི་ཐད་ཁར་ལྷོདཔ་ད་ལུ་ཧེ་མ་ད་ལྟོ་ཚུན་ཚོད་ཏེ་ད་རེས་བཟུམ་གྱི་དུས་ཅི་བཟུམ་གྱི་གོང་ཚད་ཏེ་མ་ཐོབ་པའི་གི་ལོ་རྒྱུས་ཡང་ཏེ་ཨ་ནི་ཅིག་སླབ་སྟེ་ད་རེས་གནམ་མེད་ས་མེད་ལེགས་ཤོམ་འགྱོ་བཏུབ་པའི་གི་ཏེ་ཨ་ནི་གནས་ཚུལ་ཅིག་སྦེ་སླབ་སྟེ་ལགས། ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་གཅིག་ཟེར་མི་སེར་ཁོང་ར་གི་ཁ་རྗེ་བསོད་ནམས་ཨིན་པས། གཉིས་པ་ཟེརཝ་ད་ལུ་ཏེ་དུས་ཅི་གི་ནང་ལུ་ཏེ་ང་བཅས་ར་གིས་གོ་དོ་བཟུམ་སྦེ་འབད་བ་ཅིན་ཏེ་ང་བཅས་ར་གི་ཁྱིམ་ཚང་རྒྱ་གར་དང་ཏེ་ཕར་བལ་པོ་ལས་ཕར་ཏེ་ཀེ་བ་གི་ཐོན་སྐྱེད་ལེགས་ཤོམ་སྦེ་ཐོན་མ་བཏུབ་ལས་བརྟེན་ཏེ་གིས་སྦེ་དུས་ཅི་ང་བཅས་ནང་ལུ་གོང་ལེགས་ཤོམ་འགྱོཝ་ཨིནམ་འདྲས་ཟེར་བའི་གི་ཏེ་དེ་སྦེ་ཏེ་བསམ་འཆར་འདི་ཚུ་བཀོད་མི་ཡང་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་ཨིན་ལགས། ད་ལྟོ། བཀའ་དྲིན་ཆེ། ལགས། ད་ཚོང་ལམ་གྱི་སྟབས་མ་བདེཝ་སེལ་ནི་གི་དོན་ལུ་ད་རེས་ཞལ་བཞུགས་པའི་གི་གཞུང་གི་དམིགས་བསལ་གྱི་གཙོ་རིམ་ཅིག་ག་ཅི་འོང་ཡི་ཟེར་བ་ཅིན་པ་རའིསི་གེ་རན་ཊི་ཟེར། ལགས། གོང་ཚད་འགན་ལེན་འབད་དེ་གིས་སྦེ་སྲིད་བྱུས་ཅིག་འདི་ལག་ལེན་འཐབ་ནི་ཨིན་པས་གསུངས་ཡི་ཟེར། ལགས། དེ་ཅིག་ལག་ལེན་འཐབ་ཚུགས་ཅི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ཨིན་ལགས། ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་ནཱ་སྟབས་མ་བདེཝ་སྦོམ་ཤོས་འདི་ཏེ་སོ་ནམ་གྱི་ཏེ་ཐོན་སྐྱེད་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་མ་བཏུབ་པའི་གི་དཀའ་ངལ། ད་ནཱ་ནང་ལུ་ཏེ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ཐབས་ལམ་ལེ་ཤ་བཏོན་ཡོད་པའི་གི་ནང་གསེས་ལས་གཅིག་འདི་གོང་ཚད་འགན་ལེན་གྱི་ཏེ་ལས་རིམ་ཅིག་ཨིང་སྐད་ནང་འབད་བ་ཅིན་པ་རའིསི་གེ་རན་ཊི་སི་ཀིམ་ཟེར་སྨོ་ལགས། ད་འདི་ང་བཅས་ར་གི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ནང་ལས་ཏེ་ལས་རིམ་གཙོ་ཆེན་ཅིག་སྦེ་འདི་ཨིན་ཟེར་ཞུ་ནི་ལགས། འདི་ནང་ལུ་མ་དངུལ་འདི་ཚུ་ཡང་ཏེ་ང་བཅས་ར་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ནང་ལས་ཏེ་བགོ་བཀྲམ་འབད་དེ་ཡོད་ལགས། ཏེ་ལག་ལེན་འཐབ་ནི་གི་ཐད་ཁར་ལྷོདཔ་ད་ལུ་འདི་བསྟར་སྤྱོད་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གཞུང་དབང་གི་ཏེ་ལས་སྡེ་གཉིས་ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་ཏེ་སོ་ནམ་འཕྲུལ་ཆས་ལས་འཛིན་ཟེར་ཁོང་གཉིས་ཀྱིས་ཏེ་བརྒྱུད་དེ་གིས་སྦེ་ང་བཅས་ཀྱིས་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་མ་པ་ང་ར་གི་ཁ་ཐུག་ལས་ན་ཧིང་ཏེ་སློབ་དཔོན་ཁྱོད་ར་གི་ལས་རིམ་ནང་ཨིན་ན་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་ཅིག་ནང་ལུ་ར་ཨིན་ལགས། ད་ང་ར་གི་ཁ་ཐུག་ལས་ད་གོང་ཚད་འགན་ལེན་གྱི་ལས་རིམ་ཟེར་མི་འདི་ག་ཅི་བཟུམ་ཅིག་སྦེ་དགོ་ནི་སྨོ་ཟེར་བ་ཅིན་ཟེར་ད་འདི་གི་ཏེ་འགྲེལ་བཤད་ཡང་ཏེ་ང་གིས་ཕུལ་ཡི་ཟེར་ཞུ་ནི་ལགས། འདི་ཡང་བསྐྱར་དྲན་གསོ་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ལགས། ད་གོང་ཚད་འགན་ལེན་གྱི་ལས་རིམ་འདི་ཨིང་སྐད་ནང་འབད་བ་ཅིན་རུང་Special Purpose Vehicle ཟེར་ད་རུང་དཔལ་འབྱོར་གྱི་ཁྱད་ཆོས་འདི་ཚུ་གིས་ཏེ་འདི་ནང་ལུ་རིག་པ་གི་ཐོག་ལས་སྦེ་བརྩམས་གནང་མི་གི་ཐབས་ལམ་ཐབས་བྱུས་ཅིག་ཨིན་པས་ལགས། ད་འདི་གིས་ག་ཅི་ལུ་ཕན་ཐོགས་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་བཟུམ་མའི་གི་ད་ས་གོ་ནང་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ཐོན་སྐྱེད་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ནི་མེད་པའི་གི་ས་གོ་ད་ཨ་ནི་གི་ དེ་ལས་བརྟེན་ཏེ་གིས་སྦེ་ཏེ་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་སྐབས་ལུ་ཏེ་ང་བཅས་ར་ཁྲོམ་ཁ་ལུ་དེ་ཐོན་སྐྱེད་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་བཅུག་ནི་གི་ཏེ་སེམས་ཤུགས་བསྐྱེད་བཅུག་ནི་གི་ཏེ་ང་བཅས་ར་གོང་ཚད་ཀྱི་ཐོག་ལས་འབད་རུང་འདི་ནང་ལུ་ཏེ་རན་ཏོག་ཏོ་སྦེ་ང་བཅས་ར་ད་ལོངས་སྤྱོད་མི་འདི་ཚུ་ཡང་ཏེ་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་སྦེ་བཟོ་ནི་གི་ཐབས་ལམ་ཅིག་ཨིན་པས་ལགས། ཐབས་ཇུས་ཅིག། ད་ཨ་ནི་འབདཝ་ད་ད་རེས་ང་བཅས་ར་གི་ནཱ་ཏེ་ང་བཅས་ཀྱི་ལས་རིམ་ད་གོང་ཚད་འགན་ལེན་གྱི་ལས་རིམ་ནང་ལུ་ཏེ་ད་ང་བཅས་ར་གི་ད་ལོ་ཐོག་འབད་བ་ཅིན་དྲུག་དེ་ཅིག་དང་དེ་ལས་སྒོ་ནོར་གྱི་ཐོན་སྐྱེད་འབད་བ་ཅིན་གསུམ་དེ་ཅིག་བསྡོམས་ཀྱིས་དགུ་དེ་ཅིག་ཏེ་དེ་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ད་དེ་གི་ཐད་ཁར་ལྷོདཔ་ད་ལུ་ད་གནས་ཚད་བཟུམ་ཅིག་སྦེ་ལགས། ད་ད་རེས་ཚུན་ཚོད་ཀྱི་བར་ན་ལུ་ཏེ་གནས་ཚད་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ད་འབྲུག་སྒོ་ནོར་གོང་འཕེལ་ལས་འཛིན་གྱི་ཁ་ཐུག་ལས་ཏེ་སྒོ་ནོར་དང་འབྲེལ་བའི་གི་ད་ཐོན་སྐྱེད་འདི་ཚུ་ཁོང་ར་གི་ཁ་ཐུག་ལས་ཉོ་ཞིནམ་ད་ལས་ཏེ་ང་བཅས་ར་བཀྲམ་སྤེལ་འབད་དེ་གིས་སྦེ་ད་མི་སེར་ལུ་ད་འདི་ནང་ལུ་ཁོང་ར་གིས་ད་ལཱ་འདི་རྩ་འགེངས་ཏེ་འབད་དེ་གིས་སྦེ་ད་གྲུབ་འབྲས་འདི་ཚུ་ཐོན་མི་འདི་ཚུ་ལུ་ཏེ་ཁོང་ར་ལས་ཁོང་ར་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་ཏེ་གོང་ཚད་ཅིག་ཏེ་རིན་ཅིག་ཐོབ་ཚུགས་པའི་གི་འོང་འབབ་ཅིག་བཟོ་ཚུགས་པའི་གི་གོ་སྐབས་ཅིག་ཕུལ་དོ་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་ང་བཅས་ར་ད་ལོངས་སྤྱོད་མི་འདི་ཚུ་ད་ཉོ་སྦེ་སྦེ་ཏེ་འདི་ནང་ལུ་སྒོ་ནོར་གྱི་ཐོན་སྐྱེད་བཟའ་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ཁོང་ལུ་ཏེ་གོང་ཚད་གནམ་མེད་ས་མེད་ཏེ་མཐོ་ཤོས་སྦེ་མེན་པར་རན་ཏོག་ཏོ་ཅིག་ཁོང་གིས་ཏེ་འབད་ཚུགས་མི་ཅིག་ཨ་ནི་ཅིག་ཕུལ་ནི་གི་གོ་སྐབས་ཅིག་ང་བཅས་ཀྱིས་ཐབས་ལམ་ཅིག་སྒྲིག་སྟེ་ཡོད་ལགས། ད་འདི་གི་གནས་ཚད་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ཅིག་ང་བཅས་ཀྱིས་ད་བྱ་ཤ་ཨིན་པས་ལགས། བྱ་ཤ་གི་ཐད་ཁར་ལྷོདཔ་ད་ལུ་ད་རེས་ཚུན་ཚོད་ཀྱི་བར་ན་ལུ་ལགས་ཡོངས་བསྡོམས་ཧ་ལམ་ཀེ་ཇི་76,000་ལྷགཔ་ཅིག་ཏེ་ང་བཅས་ར་ཁོང་ར་གི་ཁ་ཐུག་ལས་བསྡུ་ལེན་འབད་དེ་གིས་སྦེ་ང་བཅས་ར་ཁྲོམ་ཁ་ལུ་ཏེ་ད་བཀྲམ་སྤེལ་ཏེ་འབད་ཚུགས་ནུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཕག་ཤ་དང་དེ་ལས་ཏེ་ཉ་གི་དེ་ཚུ་འབདཝ་ད་ལུ་ཡོངས་བསྡོམས་ཧ་ལམ་གཞུང་གི་ཁ་ཐུག་ལས་འདི་ནང་ལུ་ཏི་རུ་ཡང་ས་ཡ་ཏེ་70་དེ་ཅིག་ཏེ་ཨ་ནེམ་ཅིག་ཏེ་ཞབས་འདི་ནང་ལུ་རྒྱབ་སྐྱོར་སྦེ་ཕུལ་ཏེ་ཡོད་ཟེར། དེ་ལས་ཅིག་ད་ང་བཅས་ར་སོ་ནམ་གྱི་ཐོན་སྐྱེད་ཀྱི་ལོ་ཐོག་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་གོང་ཚད་འགན་ལེན་གྱི་ལས་རིམ་འདི་ནང་ལུ་མ་གཞི་གི་འདི་ལོ་ཐོག་གི་རིགས་ཏེ་དྲུག་དེ་ཅིག་ཡོད་པས་ལགས། ཨིན་རུང་ར་དུས་ཅི་གི་ནང་ལུ་འབད་བ་ཅིན་ཏེ་ལོ་ཐོག་དྲུག་བཞི་དེ་ཅིག་ང་བཅས་ཀྱིས་བསྡུ་ལེན་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཡོངས་བསྡོམས་འདི་ནང་ལུ་ད་མེ་ཊིག་ཊོན་916་དེ་ཅིག་ཏེ་ལོ་ཐོག་ཡང་ཏེ་འདི་ནང་ལུ་ང་བཅས་ར་གི་རས་དང་ཀར་དེ་ལས་གེ་ཛ་དང་ཏེ་ཨ་ཞེ་ཧེ་ཅུམ་ཟེར་ཀི་ནུ་ཝ་ཟེར་ཨ་ནི་བཞི་བསྡུ་ལེན་འབད་དེ་གིས་སྦེ་ང་བཅས་ད་སོ་ནམ་འཕྲུལ་ཆས་ལས་འཛིན་གྱི་ཁ་ཐུག་ལས་ད་ལྟོ་འདི་ནང་ལུ་ང་བཅས་ར་ཁྲོམ་ཁ་ལུ་འབག་འོང་སྟེ་གིས་སྦེ་ཏེ་ལོངས་སྤྱོད་མི་འདི་ཚུ་ལུ་འདི་ཕུལཝ་ཨིན་པས་ཟེར་ཞུ་ནི་ལགས། འདི་ནང་ལུ་མ་དངུལ་གྱི་ཐད་ལས་འབད་བ་ཅིན་ཧ་ལམ་ཏེ་ས་ཡ་42་དེ་ཅིག་དང་དེ་གི་ཁེ་ཕན་འདི་ང་བཅས་ར་མི་སེར་སོ་ནམ་པ་ཧ་ལམ་1600་དེ་ཅིག་ལུ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནུག་ཟེར། ལགས། དཔལ་འབྱོར་ལྷན་ཐབས་ཀྱི་ཆ་ཤས་སྦེ་ལག་ལེན་འཐབ་སྟེ་གིས་སྦེ་ཕན་ཐོགས་ཨིན་པས་ཟེར། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་ཕན་ཐོགས་དང་གནོད་པ་གི་སྐོར་ལས་ང་མི་ཞུ་ཟེར། ཨིནམ་ད་ལུ་ད་རེས་དཔལ་འབྱོར་ལྷན་ཐབས་ལས་རིམ་ནང་ལུ་སོ་ནམ་དང་སྒོ་ནོར་གྱི་ལས་སྡེ་ནང་སྐྱིན་འགྲུལ་ལེན་མི་ཚུ་གིས་ཉོགས་བཤད་ཅིག་ག་ཅི་ཞུཝ་སྨོ་ཟེར་བ་ཅིན་ནཱ་ཉ་ཉོ་འདི་མི་རྗེ་ལུ་ཞུ་དགོ་ནི་མས་ཟེར། ལྷན་ཁག་གི་དབུ་ཁྲིདཔ་ནང་མི་རྗེ་འབདཝ་ལས་བརྟེན་ཡོདཔ་ཅིག་3000་4000་མ་ལངམ་ཅིག་གིས་ཞུ་ཡིག་ཕུལཝ་ད་ལུ་ཏེ་ཡོདཔ་ཅིག་800་ལྷགཔ་ཅིག་ཆ་མེད་འགྱོ། 700་ལྷགཔ་ཅིག་དེ་ཚུ་ངོས་འཛིན་གནང་སྟེ་གིས་སྦེ་ངོས་ལེན་གནང་སྟེ་གིས་སྦེ་ཏེ་སྐྱིན་འགྲུལ་གནང་འབདཝ་ད་ལུ་ཡོདཔ་ཅིག་བརྒྱ་ཆ་ལས་83་དེ་ཅིག་འོང་པ་ཅིན་81་དེ་ཅིག་ད་ལྟོ་དབྱེ་ཞིབ་རེ་འབད་བའི་སྒང་ཏེ་81་དེ་ཅིག་ཆ་མེད་81་དེ་ཅིག་ཨ་ནི་སྦེ་འགྱོཝ་ད་ཆ་མེད་གནམ་མེད་ས་མེད་འགྱོཝ་ཨིན་པས་ཟེར། ང་བཅས་མི་སེར་གནམ་མེད་ས་མེད་མགུ་འཐོམ་དོ་ཟེར་ཉ་ཉོ་བརྡུང་མི་ལེ་ཤ་ཅིག་ར་འདུག་ལགས། ཨིན་རུང་ད་ལྟོ་འགོ་བཙུགས་འབད་འཕྲོ་འབད་འབདཝ་ད་ལུ་བཅོ་ཁ་རྐྱབ་ནི་གི་གོ་སྐབས་འདུག་པ་ལགས། དེ་ཚུ་དང་པ་ཅིག་ངོས་ལེན་ཅིག་ག་དེ་སྦེ་ཡོད་ག་ཟེར། མགུ་འཐོམ་སི་སི་འགྱོཝ་མས། མི་ཐོབ་པས། ང་བཅས་ཆ་མེད་འགྱོ་དོ་ཟེར་མི་ལུ་ངོས་ལེན་ཅིག་ག་དེ་སྦེ་གནང་ནི་སྨོ་ཟེར་མི་ཅིག་དང་ཅིག་འདི་ནང་ལས་ཕར་ལེགས་བཅོས་ཅིག་ག་དེ་སྦེ་ར་གནང་དོ་ག་ཟེར་མི་ཅིག། ཨ་ནི་གཉིས་གུ་མི་རྗེ་གིས་མཇུག་གི་གསུང་ལན་ཅིག་ཨ་ནི་བཀའ་དྲིན་བསྐྱང་ལགས། ལགས། སློབ་དཔོན་ཕུན་ཚོགས་ཁྱོད་ར་གིས་ད་ལྟོ་ཏེ་ཞུ་མི་འདི་བདེན་ཟེར་ཞུ་ནི་ལགས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ད་རེས་ཚུན་ཚོད་ཀྱི་ཟེར་རུང་མ་པ་ང་བཅས་ར་གི་ཁོང་གི་ཞུ་ཚིག་འདི་ཚུ་བཙུགས་ནི་གི་ཏེ་དུས་ཚོད་འདི་འབད་བ་ཅིན་ཚེས་གྲངས་འདི་འབད་བ་ཅིན་ན་ཧིང་དབྱིན་ལོ་2024་དབྱིན་ཟླ་12པའི་གི་ཏ་རིག་31་ཚུན་ཚོད་ཨིན་ཟེར་ཞུ་ནི་ལགས། ཨ་ནེམ་ཅིག་ཚུན་ཚོད་ཀྱི་བར་ན་ལུ་བསྡོམས་ཀྱིས་ད་ཞུ་ཚིག་བཙུགས་མི་འདི་3247་དེ་ཅིག། ཏེ་ཨ་ནཱ་ལས་ད་རེས་ཚུན་ཚོད་ཀྱི་གནས་ཚད་བཟུམ་ཅིག་འབད་བ་ཅིན་ཧ་ལམ་700་ལྷགཔ་ཅིག་ཁྱོད་ར་ད་ཧ་ལམ་800་ལང་མ་ལང་ཅིག་ཏེ་འདི་ནང་ལུ་ཆ་འཇོག་གྲུབ་སྟེ་གིས་སྦེ་ཕུལ་ནུག་ཟེར། ཏེ་ལྷག་མཇུག་ཡོད་མི་འདི་ཏེ་ཧེ་མ་ལྷོད་མི་འདི་ཚུ་ཧེ་མ་དང་ཤུལ་མ་ལྷོད་མི་འདི་ཚུ་ཤུལ་མ་སྦེ་ཁོང་གིས་ད་ལྟོ་ལེགས་ཤོམ་སྦེ་དབྱེ་ཞིབ་འདི་ཚུ་འབད་སྒང་འདུག་ཟེར། ཏེ་ད་ལྟོ་ད་རེས་ནཱ་ ནཱ་གི་ལས་རིམ་བརྒྱུད་དེ་གིས་སྦེ་ང་བཅས་ར་འབྲུག་མི་ཡོངས་ལུ་གནས་ཚུལ་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། ད་གཉིས་པ་ནཱ་གི་ད་དྲི་བ་གི་དབྱེ་རིམ་གཉིས་པ་གི་ནང་ལུ་འབད་བ་ཅིན་འདི་ནང་ལུ་སྟབས་བདེཝ་མ་བདེཝ་བྱུང་མི་གི་སྐོར་ལས་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཉོགས་བཤད་འདི་ཚུ་ཡོད་པའི་གི་ལོ་རྒྱུས་སྦེ་ཨིན་པས་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ང་ར་གི་ཁ་ཐུག་ལས་འདི་ལགས། ད་ང་བཅས་ར་ལས་རིམ་ག་ཅི་ར་བརྩམས་ཏེ་འབད་རུང་ཏེ་ལས་སྣ་ག་ཅི་ར་བརྩམས་ཏེ་འབད་རུང་ཚར་གཅིག་གུ་ཏེ་གནམ་མེད་ས་མེད་ཏེ་རབ་སྦེ་ལེགས་ཤོམ་སྦེ་ཏེ་འགྱོ་ཚུགས་མི་གཅིག་དང་གཉིས་མ་གཏོགས་ཅིག་པོ་ལེ་ཤ་སྦེ་མིན་འདུག་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་ཁ་ཐུག་ལས་ཏེ་དམིགས་གཏད་འདི་གནམ་མེད་ས་མེད་ལེགས་ཤོམ་སྦེ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་བརྩམས་ཅི། ཨིན་རུང་ར་དུམ་གྲ་རེ་སྟབས་བདེཝ་མ་བདེཝ་འདི་བྱུང་ཡི་ཟེར་ཞུ་ནི་ལགས། འདི་ང་གིས་ད་ཁས་ལེན་འབད་འོང་ཟེར་ཞུ་ནི་ལགས། ད་འདི་ཨིནམ་ལས་བརྟེན་ཏེ་གིས་སྦེ་ད་ང་བཅས་ར་ལས་རིམ་འདི་འགོ་བཙུགས་པའི་གི་ནམ་དུས་ལུ་འབད་བ་ཅིན་འདི་ནང་ལུ་བཅའ་མར་གཏོགས་ནི་ཨིན་མི་གི་ད་ང་བཅས་ར་གོ་སྐབས་འདི་ང་བཅས་ར་གི་དངུལ་ཁང་དང་དངུལ་འབྲེལ་གྱི་ཏེ་གཙུག་སྡེ་ག་ར་ལུ་གོ་སྐབས་འདྲན་འདྲ་སྦེ་ཕུལ་ནི་ཟེར་སླབ་སྦེ་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་དེ་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་དེ་འབད་རུང་ར་འདི་སྒང་འགོ་བཙུགས་པའི་གི་སྐབས་ལུ་ཏེ་སྐྱིན་འགྲུལ་འདི་འབད་བ་ཅིན་ད་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱིན་འགྲུལ་འདི་འབད་བ་ཅིན་ཏེ་དངུལ་ཁང་ག་ཏེ་ནང་འགྱོ་སྟེ་འབད་རུང་ཐོབ་ཚུགས་ཟེར་སླབ་སྦེ་ཏེ་གསལ་བསྒྲགས་ཡང་འབད་ཡི་ཟེར་ཞུ་ནི་ལགས། ཨིནམ་ད་ལུ་དུམ་གྲ་ཅིག་ང་བཅས་ར་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་འགྱོ་མ་ཚུགས་ཟེར་ཞུ་ནི་ལགས། ཏེ་དང་པ་ར་དངུལ་འབྲེལ་དངུལ་ཁང་ལ་ལུ་ཅིག་ནང་ལུ་ཁོང་ར་གི་ཚ་གྱང་དང་ཁོང་ར་གི་སྟབས་བདེཝ་མ་བདེཝ་ཉེན་ཁ་འདི་ཚུ་གཟིགས་གཟིགསཔ་ད་ཏེ་ཁོང་གི་ཁ་ཐུག་ལས་ཡང་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ཅིག་བསྐྱེད་མ་ཚུགས་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཁ་ཐུག་ལས་ལོག་སྟེ་ར་ལེགས་སྒྱུར་འབད་དེ་གིས་སྦེ་ཏེ་གསུང་གྲོས་འདི་ཚུ་ཡང་ཞིབ་ཞིབ་སྦེ་ལོག་ཅི་ལོག་ཅི་གནང་། ཏེ་འབྲེལ་བ་ཡོད་མི་གི་གཙུག་སྡེ་དང་འགོ་དཔོན་འདི་ཚུ་ཏེ་གཅིག་ཁར་གསུང་གྲོས་གནང་སྟེ་གིས་སྦེ་ཏེ་འདི་གི་ཤུལ་ལས་མཇུག་མཐའ་མཇུག་ལུ་ང་བཅས་ཀྱིས་ད་འབྲུག་གོང་འཕེལ་དངུལ་ཁང་བརྒྱུད་དེ་གིས་སྦེ་ཕུལ་ནི་ཨིན་ཟེར་ཏེ་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གིས་ལེགས་བཅོས་འབད་བའི་གི་ད་ལོ་རྒྱུས་སྦེ་ད་ལྟོ་གནས་ཚུལ་བཟུམ་ཅིག་སྦེ་ལ་ལུ་ཅིག་གིས་ཏེ་ང་བཅས་གཞུང་གི་ཁ་ཐུག་ལས་ལྟ་མ་ག་ཅི་ཡང་མ་འབད་བར་དེ་སྦེ་ར་བཞག་དཔ་འདྲས་ཟེར་བའི་གི་ཐུགས་བཞེད་གནང་ནི་གི་ཉེན་ཁ་ཅིག་ཡང་འདུག་པ་ལགས། ད་རེས་གོ་སྐབས་ཅིག་ཨིན་པས་ཟེར་མནོ་གོ་སྐབས་ཅིག་ལེན་སྦེ་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ད་རེས་འབྲུག་གོང་འཕེལ་དངུལ་ཁང་ལུ་ཏེ་ཕུལ་དགོ་མི་འདི་ཡང་ཏེ་ཁོང་གིས་ཧེ་མ་ལས་ར་ཏེ་ཡིག་ཚང་གི་ཡན་ལག་ཡིག་ཚང་འདི་ཚུ་ཡང་ཏེ་ང་བཅས་ར་རྫོང་ཁག་20གི་རྒེད་འོག་205གི་ས་གནས་ཐེམ་ཐོ་ཁ་ལས་ཕར་འདུག་ཟེར་ཞུ་ནི་ལགས། ཁོང་ཧེ་མ་ལས་ར་ཕྱག་ལཱ་ཡང་ཏེ་མང་ཤོས་ང་བཅས་ར་གི་ད་སོ་ནམ་དང་སྒོ་ནོར་དང་འབྲེལ་བ་ཡོད་མི་གི་ད་མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ནུག་ཟེར། ད་ཨ་ནི་ཚུ་ང་བཅས་ཀྱིས་བཙུགས་ཅི་ཟེར་ཞུ་ནི་ལགས། དེ་ལས་ཁོང་ལུ་ཕུལ་ཡི་ལགས། དེ་ལས་གཉིས་པ་སོངམ་ད་ལུ་ཅིག་ང་བཅས་ར་ལེགས་བཅོས་ག་ཅི་འབད་ཡི་ཟེར་བ་ཅིན་དེ་སྒང་ང་བཅས་ར་འགོ་བཙུགསཔ་ད་ལུ་དེ་ལས་འགོ་ང་བཅས་ཀྱིས་ཅིག་ག་ཅི་སྡོད་ཡི་ཟེར་བ་ཅིན་ད་ང་བཅས་ར་མཁས་རིག་གི་ཏེ་གཙུག་སྡེ་ནང་ལས་ཀྱི་ཏེ་བརྒྱུད་དེ་གིས་སྦེ་འདི་ནང་ལུ་རྙོག་མེད་ལག་ཁྱེར་བཟུམ་ཅིག་སྦེ་ད་ཨིང་སྐད་ནང་འབད་བ་ཅིན་ཊེཀ་ནི་ཀལ་ཀི་ལི་རེནསི་ཟེར་ཨ་ནི་གི་ཡི་གུ་ཅིག་དགོཔ་སྦེ་ང་བཅས་ཀྱིས་ཧེ་མ་བཟོ་སྟེ་སྡོད་ཅི་ཟེར་ཞུ་ནི་ལགས། ཤུལ་ལས་ང་བཅས་ར་བསྟར་སྤྱོད་འབད་བའི་གི་ནམ་དུས་ལུ་འདི་ནང་ལུ་སྟབས་བདེཝ་མ་བདེཝ་འདུག་ཟེར་ཏེ་འདི་ནང་ལུ་རོགས་ང་བཅས་མི་སེར་ལུ་འདི་གིས་སྟབས་མི་བདེ་ཟེར་ཟེར་ནི་འདི་གིས་འདི་ཡང་ང་བཅས་ཀྱིས་ཆ་མེད་བཏང་སྟེ་དགོཔ་མེདཔ་སྦེ་བཟོ་བཏང་ཡི་ཟེར། ད་ད་རེས་ཀྱི་ཐད་ཁར་ལྷོདཔ་ད་ལུ་ཧེང་སྐལ་ར་ང་བཅས་ཀྱིས་ཅིག་ག་ཅི་འབད་དོ་ཟེར་བ་ཅིན་ད་ང་བཅས་ར་གི་བློན་ཆེན་གྱི་ཡིག་ཚང་འོག་ལུ་ད་དཔལ་འབྱོར་ལྷན་ཐབས་ཀྱི་ཏེ་ང་བཅས་ར་གི་ཏེ་སྡེ་ཚན་ར་རུང་ཏེ་ལས་རིམ་ཏེ་བསྟར་སྤྱོད་འབད་ནི་གི་སྡེ་ཚན་ར་སོ་སོ་སྦེ་བཟོ། ང་བཅས་ར་འགོ་དཔོན་འདི་ཚུ་ཡང་ཏེ་འདི་ནང་ལུ་ཐེབས་སྦེ་བཙུགས་ཏེ་གིས་སྦེ་ཏེ་ཕྱག་ལཱ་གནང་དོ་ཟེར། དེ་བ་ཁག་ཆེཝ་འདི་ཅིག་ང་བཅས་ར་གི་འབྲུག་གོང་འཕེལ་དངུལ་ཁང་ནང་ལུ་ཏེ་ཧེ་མ་ལས་རུང་ཁོང་གི་ནང་ལུ་ཏེ་ལས་རིམ་ཡང་གསརཔ་སྦེ་འབད་ནི་འདི་གིས་ཏེ་ཁོང་གི་ནང་ཡང་ཏེ་སྡེ་ཚན་ར་གསརཔ་སྦེ་ད་རེས་མི་འབད་བ་ཅིན་མི་སྟོབས་ཡང་ཏེ་ཐེབས་སྦེ་བཙུགས་ཏེ་གིས་སྦེ་མི་བསྡོམས་ཀྱིས་17དེ་ཅིག་ནཱ་ལྟེ་བ་ལུ་བཟུམ་ཅིག་འབད་བ་ཅིན་དེ་ལས་ཁོང་ར་གི་ཏེ་རྫོང་ཁག་ནང་ལས་ཕར་གྱི་ཏེ་ཡན་ལག་ཡིག་ཚང་ནང་ལས་ཕར་ཧ་ལམ་ཡན་ལག་གི་ཡིག་ཚང་ཡང་70དེ་ཅིག་ཡོད་པའི་གི་ལོ་རྒྱུས་ཨིན་པས། སུམ་ཅུ་སོ་ཏེ་ད་ནི་ཏེ་ཁོང་གི་70དེ་ཅིག་མི་ཏེ་ཡན་ལག་ཡིག་ཚང་ནང་ལས་ཕར་ཁོང་ར་གི་གཉིས་གཉིས་འབད་སྒང་ལས་བསྡོམས་ཀྱིས་70ཨིན་པས། ཏེ་ནཱ་ལུ་ད་རུང་17དེ་ཅིག་འབད་སྒང་ལས་མི་ཡང་ཏེ་ཐེབས་སྦེ་བཙུགས་ཏེ་གིས་སྦེ་ག་དེ་དྲག་དྲག་ཁོང་གི་ཁ་ཐུག་ལས་ཏེ་ངལ་གསོ་ཨིན་ཟེར་སྡོད་ནི་མེད། ཁོང་ར་གི་ཁ་ཐུག་ལས་རྩ་འགེངས་སྦེ་ལཱ་འབད་དོ་ཟེར། ཏེ་ཨ་ནི་ཅིག་ཏེ་དེ་བ་ཁག་ཆེཝ་ང་བཅས་ཁ་ཐུག་ལས་ནམ་དང་ནམ་ར་འབད་རུང་ལེགས་བཅོས་ཅིག་འབད་ཚུགསཔ་སྦེ་ཡོད་པ་ཅིན་ལེགས་ཤོམ་སྦེ་བཟོ་ནི་ཡོད་པ་ཅིན་ང་བཅས་ཁ་ཐུག་ལས་ད་ལྟོ་གསུང་གྲོས་འདི་ཚུ་ཡང་གནང་། ཏེ་ང་བཅས་ར་གི་ཁ་ཐུག་ལས་ད་ལྟོ་ཡང་ཏེ་འདི་ཚུ་ཕྱག་ཞུ་ཆོག་ཆོག་སྦེ་ཡོད་ཟེར་ཨ་ནི་ཅིག་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་རེས་ལོ་གཅིག་གི་ནང་འཁོད་ནང་ལུ་གྲུབ་འབྲས་ག་དེ་སྦེ་ཐོན་ཡི་ག་ཕྱག་ལཱ་ག་དེ་སྦེ་གནང་ཡི་ག་ཚུ་ཡང་མ་བཏུབ་བཏུབ་སྦེ་གསུངས་པའི་གི་ཁར་ལུ་ནཱ་ལས་ཕར་སྟབས་བདེཝ་མ་བདེཝ་ཡོད་མི་ཚུ་ཡང་བསྒྱུར་བཅོས་ལེགས་བསྒྱུར་མ་བཏུབ་བཏུབ་སྦེ་གནང་སྟེ་ཟེར་གསུངས་གནངམ་ཨིན་པས། ནཱ་ལས་ཕར་ཡང་རྐྱེན་བར་ཆད་ག་ནི་ཡང་མེད་པར་འཆར་གཞི་གི་རིམ་པ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་རེ་བ་དང་སྨོན་ལམ་ཅིག་ཁར་ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྲད་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་གྱི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་འདུན་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་སྲད་ཕུག་རྒེད་འོག་རྡོར་གླིང་གཞིས་ཚོགས་ཀྱི་ཡན་ལག་ཆོས་སྡེ་བདུད་དཔུང་ཟིལ་གནོན་གླིང་དགོན་པ་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་དེ་སྦུག་ས་སྤྲུལ་སྐུ་དབུ་བཞུགས་ཐོག་གཞིས་ཚོགས་ཀྱི་ཡན་ལག་ཆོས་སྡེ་ཁག་གི་དགེ་སློང་དང་ཨ་ནེམ་100ལྷག་ཙམ་གྱིས་རང་ཟླ་དང་པའི་22ལས་25ཚུན་ཚོགས་གནང་ནི་དང་25ལུ་མི་མང་ལུ་གུ་རུའི་ཚེས་བཅུ་དབང་གནང་སྟེ་གྲོལ་གནང་ནི་ཟེར་ཨིནམ་ལས་བཛྲ་གུ་རུ་བགྱང་མི་ཚུ་21གི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17835148དང་17853778དེ་ལས་17679534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3Gསིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G དང་5Gསིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་འབྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS ཨོན་ལའིན་པི་ལེཊ་ཕོརམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གསུམ་པ་དེ་སྤྱི་ཟླ་ལྔ་པའི་སྤྱི་ཚེས་23ལས་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེད་པའི་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་21གི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ཉ་ལ་ཁ་གཡུས་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་14ལུ་ཨ་ཕི་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ཨ་ཕི་རི་ཀཱན་སུའིན་ཕི་བར་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུའི་འཚོ་སྐྱོང་ལུ་གནོད་པ་འོང་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཕགཔ་གི་ལྟོ་ཚུ་ལེགས་ཤོམ་སྦེ་བཙོ་ཞིནམ་དང་བྱིན་ཏེ་གཙང་སྦྲ་ཚུ་བསྟེན་དགོ་ཟེར་ཨིན་མས། མི་མང་ཡོངས་ཀྱིས་ཕགཔ་ཚུ་ ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་2025འདི་སྤྱི་ཟླ་གསུམ་པའི་སྤྱི་ཚེས་26ལས་30ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་རྒྱ་གར་རྒྱལ་ཁབ་དང་ནེ་པཱལ་དེ་ལས་འབྲུག་རྒྱལ་ཁབ་ཚུ་གིས་བཅའ་མར་གཏོགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཐོན་སྐྱེད་ཚུ་ཚོང་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་ཨིན་མས། ས་གོ་ཚད་གཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་77110974གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་གྲུ་ཐང་གི་ལས་གཡོགཔ་ཚུ་གི་ཉེན་སྲུང་གི་དོན་ལུ་འབྲེལ་ཡོད་འགྲོ་འགྲུལ་པ་ཚུ་གིས་གནམ་གྲུའི་ནང་ལུ་འགྲུལ་སྐྱོད་འབད་བའི་སྐབས་ལུ་རང་གི་ཁུར་ཆའི་ལྗིད་ཚད་ཀེ་ཇི་32ལས་ལྷག་སྟེ་བསྣམ་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁུར་ཆ་ཚུ་ལྗིད་ཚད་ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་ཁུར་ཆ་ཚུ་སོ་སོ་སྦེ་ཕྱེ་ཞིནམ་ལས་ལྗིད་ཚད་དང་ལྡནམ་སྦེ་འབག་འོང་དགོ་ཟེར་ཨིན་མས། གནད་དོན་འདི་གི་ཐོག་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. Dorji Lopen appoints new principal of Shemgang's Phumethang Gyonzui Tatsang. Healthcare Services Rules and Regulations 2025 launched to enhance quality, enforce inspections, and involve private sector in healthcare delivery. And 17th Golden Youth Award Camp begins with a focus on climate change innovations. In a ceremony held in Punakha today, the Dorji Lopen appointed 35-year-old Dawa Tshering as the new principal of Shemgang's Phumethang Gyonzui Tatsang. He previously served as principal of Gompang Lobda in Shemgang. Dawa, who is from Shemgang Tsanglajong, became monk at an early age and graduated from Tanggu University in Thimphu. He received numerous teachings, empowerments, and oral transmissions from the current Je Khenpo and other religious masters. Making hay while the sun shines, shopkeepers in Gelephu are cashing in on the sweltering heat. With devotees arriving from across the country for the ongoing religious ceremony, the overcrowded tents have made umbrellas a must-have. As temperatures soars, the demand for the device is growing and shopkeepers are seizing the opportunity to meet the demand. ད་ལྟའི་དུས་ཀྱི་ཆེན་པོར་རློམ་པ་སུས་ཀྱང་བརྫི་བར་མི་ནུས་པའི་སྐྱེས་བུ་ཆེན་པོ་འདི་ཇི་བས་ན་ཆད་ལྷག་མེད་པར་འགྲོ། Thousands are attending the ceremony presided over by Namkhai Nyingpo Rinpoche. Many have taken shelter under the large tents for comfort. But not everyone is lucky. Some brave the heat outside the tents, though not without using umbrellas, big and small, hundreds of them. Colorful umbrellas dot the periphery of the ceremonial ground, highlighting the significance of the event. Shopkeepers in Gelephu are busy as they deal with an unusual number of customers looking for umbrellas. They are selling like hotcakes. The tent's capacity is not sufficient, so people are buying a lot of umbrellas, especially that kind of big umbrella, folding umbrella, and other long umbrellas. ठुलो अम्ब्रेला, सानो अम्ब्रेलाहरू मात्रै छ। Umbrellas don't sell very often. These days, I can make 5 to 6,000 ngultrum daily by selling them. यस्तै 5,000, 6,000 जस्तो। There is plenty of sunshine and the temperature is around 27 degrees Celsius. Many say they cannot manage without umbrellas. I could not come early and the tents were full. I am sitting outside the tents with an umbrella. People of all 20 districts are here. The cost of umbrella has gone up. Last time it was 2,000 ngultrum, but today I paid 3,000 ngultrum. We could not escape the rain, so we had to buy one umbrella from that gari. The price has increased. It used to cost 200, but now it is 400. The ceremony is expected to end a week later, with the sunny conditions expected to continue. There is a slight chance of thunderstorms and rain over the weekend, which may bring some relief from the heat. For Karma Wangdi in Gelephu, Tashi Dekar, BBS News. To improve the quality and safety of healthcare services, the Healthcare Services Rules and Regulations 2025 was officially launched last week. This regulation mandates comprehensive record keeping, rigorous inspections, and clear penalties for non-compliance to ensure quality healthcare in the country. It also aims to establish a foundation for the involvement of the private sector in healthcare services delivery. Our reporter Singye Dema caught up with Kinga Jampel, the director of the Department of Health Services. Take a look. Would you talk about what healthcare service rules and regulation is about, and who does this apply to? So basically, these regulations covers all aspects related to delivery of healthcare services in the country, which means it covers aspects such as quality of infrastructure, skills and the qualification of people delivering health services, the products and technologies that are used in the delivery of health services, the information system, patient rights and responsibilities, the rights of the healthcare providers. It talks about how to ensure the privacy of the individuals availing services, and many more. So when you talk about healthcare service delivery, there is an involvement of the private sector as well, right? So when you talk about that, what kind of healthcare facilities are we talking about specifically? When it comes to opening any private sector services, that means it's not privatization, it's about private sector participation and engagement in the delivery of healthcare services. So it can come in different modalities. Therefore, when it comes to private sector engagement, it depends on the need of the situation. So it can cover from a clinic till a specialized hospital. But as I said, as of now, the government has not yet approved any of such services. We have come across individuals who are interested to open up private sector, I mean, healthcare services. We have, as of now, over 25 different applications, but all these applications are not considered as of now, they are null and void. We are going to start fresh. In case we get any approval from the government, we will notify the interested parties accordingly, and we will also create awareness on the processes that will be involved. Regarding inspection and monitoring and enforcing these regulations, who from the Ministry of Health will do this? As of now, in the regulations, it's broadly mentioned at Ministry of Health, but currently the Department of Health Services has been, you know, preparing for this role. So is there any rules in place that looks after the patient safety? In fact, the whole of the health service rules and regulations is to address the concerns of the patient, the patient safety, as well as the rights and concerns of the healthcare professionals. So it's a two-way process. While our healthcare providers should respect the rights and responsibilities of individuals who are availing the healthcare services, it is also equally important for the patient and patient party to give due respect to the healthcare providers, and it should be, you know, ensuring the safety of both the parties. For example, we have to ensure the hygiene and sanitation, cleanliness, infection control processes, documentation and privacy and confidentiality matters. It talks about how to protect and promote professionalism, the code of conduct. When you talk about healthcare service delivery with the engagement of the private sector, is there not a risk that the government healthcare service delivery will be disrupted? Basically, are you saying that because there will be movement of professionals from the public sector to the private sector and then the public hospitals, and healthcare centers will be deprived of the manpower. That certainly is a risk, and we have observed there are different models of actually private sector engagement, as we can see across the world. So it depends, and of course we should be mindful of this kind of pitfalls and lapses, and that is the very reason Ministry of Health is taking a very cautious approach. That is the very reason that this healthcare service rules and regulations have come after, you know, several long years of discussion, and the discussion is still going on. We haven't yet finalized the modality. In Phuentsholing, an area below the core town has become a major dumping ground with heaps of trash accumulating in large quantities. Despite border walls, this stretch remains porous due to a seasonal stream that flows through the area, making it easy for people to dump trash and cross freely. This is the area below Pemaling near the core town in Phuentsholing. It is an eyesore, a stretch consumed by heaps of garbage, a glaring reflection of rampant illegal dumping. A thick foul stench fills the air. The ground is covered in a mix of rotting food, plastic bottles, discarded packaging, and scraps of fabric, while broken furniture and old appliances lie scattered across the land. Plants here are now draped in tattered pieces of cloth and torn plastic bags that sway in the breeze. Flies and mosquitoes swarm over the trash, feeding off the filth. རོགས་རེ་རྐྱབ་སྟེ་སྦེ་ཞུ་ནི། གནམ་བྱཱར་ཆུ་འདྲེས་མི་ར་རོགས་དེ་སྤོ་རྒྱུ་རེ་ད་ནཱ་ལས་ཕར་དེ་བཟང་ཐེབས་སྦེ་ཡོད་ཞུ་ནི་སྦེ། We have tried building walls, but it was unsuccessful, so the area is porous. The main issue is that the people living in the neighboring village has been dumping waste. During night, people also defecate in the area. The area has become so dirty and became difficult for us to manage. ཏེ་ང་བཅས་ཀྱིས་རྩ་དང་པོ་ལས་ར་ཏེ་ཨ་ནི་ཕྱགས་སྙིགས་འདི་ཚུ་འདི་ཏེ་བདག་འཛིན་རྩ་དང་པོ་ལས་ར་འབད་ནི་གི་ཐབས་ལམ་ཅིག་མ་བྱུང་ཞུ་ནི་སྦེ། It is not just about the trash. Animals also roam freely in the area. This, the Dungpa said, increases the risks of diseases spread by animals like rabies. Dungkhag officials added that security is another challenge, with people taking advantage of the porous border as route for illegal activities. The Dungkhag administration therefore developed a more durable structure that accommodates the seasonal stream. གནམ་བྱཱར་ཆུ་འདྲེས་ཏེ་བསྟུན་ཏེ་སྦེ་ཏེ་ག་ཅི་ཅིག་ག་དེ་བཟུམ་གྱི་ཐབས་ཤེས་བཏོན་ཏེ། We have come up with a new idea because construction of normal wall in this area didn't help. We have to consider the stream that swells up during monsoon, so we dug deep into the ground for a stronger base. The wall will be about 3 meters above the ground. Then there will be wire fencing above these walls, which will not allow animals and people to cross. མི་དང་སེམས་ཅན་འདི་ཚུ་རྩ་དང་པོ་ལས་ར་མ་ཐལ་བས། The wall construction worth 4 million ngultrum is expected to be complete before monsoon. Authorities are hopeful that this development will not only help manage the trash problem but also improve security in the area, bringing a much needed solution to the community. For Kinley Dem in Phuentsholing, Sonam Yuden for BBS News. Bhutan's unique approach to development based on Buddhism and the philosophy of gross national happiness, or GNH, continues to attract global attention. Scholars, researchers and thought leaders are particularly interested in this principle. And today, 20 students from Harvard University and Massachusetts Institute of Technology, world's top universities, are in the country to explore Buddhism, meditation and GNH. The trip is being organized by the Institute of Happiness, a non-profit organization in Bhutan. This marks the 15th cohort of students from the two universities participating in the Bhutan Track program. The students fund their own trip and will have the opportunity to engage with Bhutanese scholars, policymakers, and Buddhist practitioners. Through these interactions, they are expected to gain valuable insights into Bhutan's unique approach to development, lifestyle, and society. As part of the program, a two-day forum on Buddhism and meditation began today in Paro. The event was inaugurated by Energy and Natural Resources Minister Gem Tsering. I think there is something special that they really appreciate what we have in Bhutan, and that is our tradition and culture, that is our GNH, and that is the Buddhism Vajrayana tradition. So over the next two days, we'll be really able to discuss on these very important thematic areas, and beyond which we hope that we will come with some secular approach, not a religion as such, but what really Buddhism is, what really meditation is all about, and how it has contributed, how it has impacted the evolution of Bhutan as a unique society under the leadership of His Majesty the King. You know, I come from the United States of America, where religion and a state are historically meant to be very, very separate. However, it's really fascinating to learn about, you know, the ways in which Buddhism informs public policy here in Bhutan. I think from all I can tell, it's been a very positive influence on public policy, and it's bred a lot of, you know, concern and attention for well-being of the population. One of the key highlights from the trip will be a meditation session at Taktsang Monastery. There, students will be introduced to Dzogchen teachings, a profound Buddhist practice which is often compared to quantum physics in its exploration of consciousness and emptiness. They will also visit the Parliament of Bhutan, where they will learn about the country's transition to democracy in 2008. For Namgay Wangchuk in Paro, this is Samten Dolkar, BBS News. Farmers in southern districts have always taken advantage of warmer climatic conditions. They grow vegetables and crops earlier than those in the higher altitudes. While some parts of the country still remain covered in thick blankets of snow, farmers in Tsirang are gearing up to harvest their year's first batch of early Bhutanese chilies. Every year, chilies from Tsirang hit the markets first, fetching good prices. Kharka Singh Chetri is among the few farmers cultivating early Bhutanese chilies in Sunkosh Chiwog of Rangthaling Gewog. As he weeds his thriving chili plants, he is also getting ready for the first harvest. He plans to deliver the chilies to the Sunday vegetable market in Damphu this weekend. After mandarin trees dried up and cardamom plants failed to thrive, the early Bhutanese chili has become the primary cash crop for the farmers in the Chiwog since 2009. If we don't grow cash crops like the early Bhutanese chilies, earning income would be difficult for us. We save money from selling chilies for household expenditures and for farm works during winter. We had a tough time in the past time since mandarin trees completely dried and cardamoms didn't grow well here. But chili cultivation has helped us earn a steady income over the years. With the spice grown in over 50 decimals of his wetland, Kharka is expecting to earn around 60,000 ngultrum this season. Although labor-intensive, Kharka says the favorable climatic condition and adequate irrigation water have helped them with bountiful harvest every year. कतिजनाको नानीहरूलाई खर्च गर्छ, नानी The income from selling chilies helps us cover our children's school expenses. The money helps us in buying school uniforms and essential edible items at home. लाउनु टाँकको खर्च हाम्रो यो खोर्सानीबाटै हो। Like Kharka, a few other farmers in the Chiwog also grow the chilies for commercial purposes. Besides chilies, we cultivate vegetables like cabbage, which provides a good income. But chili is a main cash crop, helping us fetch decent income. If we can grow them early, we can earn even higher prices. Other major chili growing gewogs such as Segithang in the district are also preparing to harvest their chilies in the coming weeks. For Pema Tshewang in Tsirang, Namgay Dem, BBS News. The 17th Golden Youth Award Camp kicked off today in the capital, bringing together 80 Class 10 students from schools across the country. These students will compete for the award during the week-long camp. The award has seen over 2,000 participants since its inception in 2008. The students are selected based on academic excellence, leadership potential, and involvement in extracurricular activities. Over the course of the week, they will stay at the Bhutan Institute of Wellbeing, engaging in variety of activities, including leadership training, knowledge sharing, and discussions on innovative ideas. This year's theme, Climate Change Innovation, will focus on design thinking, spirituality, and climate change innovative challenges. Theme for this year's Golden Youth Award is Climate Change Innovation, and we have the young people come up with innovative solutions to combat climate change issues la, and also challenges. And we have also been able to provide young people various opportunities to build their skills. I expect to learn communication and collaboration skills because in this 21st century, it is very important for us to have those skills. It is no longer enough for us to say that I'm good at academics or I have confidence. If you do not have communication skills, you will be no longer needed. The climate change innovation, it is the core focus on any developmental activities that our king takes. So with students from all across the country, I wish to make friends, be friends with them, share my knowledge, and also learn from them and come up with innovative ideas. I have a lot of expectations from this camp. So through this program, I'm sure that I'm going to improve my leadership quality and my social interactions and learn a lot of things like entrepreneurship and planting, nurturing plants and the climatic innovations. At the end of the camp, one participant will be crowned the winner and awarded a scholarship from the Bhutan Youth Development Fund to study abroad. So far, the Youth Development Fund has granted scholarships to 15 Golden Youth Award winners. For Jamyang Lodey, Deki Lhazom for BBS News. A reminder of our main stories. Dorji Lopen appoints new principal of Shemgang's Phumethang Gyuenzin Tratsa. Healthcare Services Rules and Regulations 2025 launched to enhance quality, enforce inspections, and involve private sector in healthcare delivery. And 17th Golden Youth Award Camp begins with a focus on climate change innovations. And in the weather forecast, partly to mostly cloudy weather is expected over the country during the next 3 days. Gusty winds are likely over isolated places of the country. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Paksam Bridge and Steel in Samtse announces vacancies for five fabricators or welders. Interested TTI passed out with BQFC2 or NC2 may apply. For more details, please call 17311675 or 17625076. The National Assembly of Bhutan announces that the third session of the fourth Parliament of Bhutan will commence from 23rd of May 2025. In this regard, any agendum to be discussed in the session must reach to the office of the National Assembly Secretariat within 28th of April 2025. To ensure the safety and well-being of ground employees in view of health hazards, the Druk Air Corporation Limited reminds all its valued passengers to ensure that each piece of checked baggage must not exceed 32 kg regardless of the travel class. For passengers carrying baggage exceeding this limit, they kindly request that you split your baggage, ensuring that no single piece weighs more than 32 kg. They appreciate your kind cooperation in adhering to these regulations for a smooth check-in process. The Ministry of Agriculture and Livestock thereby informed the general public of a confirmed outbreak of African Swine Fever, ASF, in Nyalakha village, Rubisa Gewog, Wangdue Phodrang Dzongkhag. The ASF outbreak affecting one farm with 77 pigs was confirmed through RT-PCR test on March 14, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a critical concern. To date, the Bhutan Food and Drug Authority has imposed fines totaling Ngultrum 10.67 million for illegal imports. Alarmingly, pork samples collected from several meat shops as a part of disease outbreak investigation tested positive for ASF. The ministry once again requests the general public, hoteliers, meat vendors to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The Bhutan Broadcasting Service is pleased to re-announce the vacancies for one human resource officer on contract and one internal auditor or audit manager on regular appointment. For senior human resource officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For internal auditor or audit manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 PM. For further details or to view the terms of reference, please call 02 322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsomo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain that. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your work, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But I mean, there's going to be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah. Just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together. from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, ལགས། ཨ་ནི་ལགས། བཀྲ་ཤིས་བདེ་ལེགས་ལགས། Thank you. Thank you. The Paksam Bridge and Steel in Samtse announces vacancies for five fabricators or welders. Interested TTI passed out with BQFC2 or NC2 may apply. For more details, please call 17311675 or 17625076. The National Assembly of Bhutan announces that the third session of the fourth Parliament of Bhutan will commence from 23rd of May 2025. In this regard, any agendum to be discussed in the session must reach to the office of the National Assembly Secretariat within 28th of April 2025. To ensure the safety and well-being of ground employees in view of health hazards, the Druk Air Corporation Limited reminds all its valued passengers to ensure that each piece of checked baggage must not exceed 32 kg regardless of the travel class. For passengers carrying baggage exceeding this limit, they kindly request that you split your baggage, ensuring that no single piece weighs more than 32 kg. They appreciate your kind cooperation in adhering to these regulations for a smooth check-in process. The Ministry of Agriculture and Livestock thereby informed the general public of a confirmed outbreak of African swine fever, ASF, in Nyalakha village, Rubesa Gewog, Wangdue Phodrang Dzongkhag. The ASF outbreak affecting one farm with 77 pigs was confirmed through RT-PCR test on March 14, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a critical concern. To date, the Bhutan Food and Drug Authority has imposed fines totaling Ngultrum 10.67 million for illegal imports. Alarmingly, pork samples collected from several meat shops as a part of disease outbreak investigation tested positive for ASF. The ministry once again requests the general public, hoteliers, meat vendors to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. Dorji Lopen appoints new principal of Shemgan's Phumethang Gyuenzin Tratsa. Healthcare Services Rules and Regulations 2025 launched to enhance quality, enforce inspections, and involve private sector in healthcare delivery. And 17th Golden Youth Award Camp begins with a focus on climate change innovations. In a ceremony held in Punakha today, the Dorji Lopen appointed 35-year-old Dawa Tshering as the new principal of Shemgan's Phumethang Gyuenzin Tratsa. He previously served as principal of Gompang Lobda in Shemgang. Dawa, who is from Shemgang Tsanglajong, became monk at an early age and graduated from Tangu University in Thimphu. He received numerous teachings, empowerments, and oral transmissions from the current Je Khenpo and other religious masters. Making hay while the sun shines, shopkeepers in Gelephu are cashing in on the sweltering heat. With devotees arriving from across the country for the ongoing religious ceremony, the overcrowded tents have made umbrellas a must-have. As temperature soars, the demand for the device is growing and shopkeepers are seizing the opportunity to meet the demand. ད་ལྟའི་དུས་ཀྱི་ཆེན་པོར་རློམ་པ་སུས་ཀྱང་བརྫི་བར་མི་ནུས་པའི་སྐྱེས་བུ་ཆེན་པོ་འདི་ཇི་བས་ན་ཆད་ལྷག་མེད་པར་འགྲོ། Thousands are attending the ceremony presided over by Namkhai Nyingpo Rinpoche. Many have taken shelter under the large tents for comfort. But not everyone is lucky. Some brave the heat outside the tents, though not without using umbrellas, big and small, hundreds of them. Colorful umbrellas dot the periphery of the ceremonial ground, highlighting the significance of the event. Shopkeepers in Gelephu are busy as they deal with an unusual number of customers looking for umbrellas. They are selling like hotcakes. The tent's capacity is not sufficient, so people are buying a lot of umbrellas, especially that kind of big umbrella, folding umbrella, and other long umbrellas. ठुलो अम्ब्रेला, सानो अम्ब्रेलाहरू मात्रै छ। Umbrellas don't sell very often. These days, I can make 5,000 to 6,000 ngultrum daily by selling them. यस्तै 5,000, 6,000 जस्तो। There is plenty of sunshine and the temperature is around 27 degrees Celsius. Many say they cannot manage without umbrellas. I could not come early and the tents were full. I am sitting outside the tents with an umbrella. People of all 20 districts are here. The cost of umbrella has gone up. Last time it was 2,000 ngultrum, but today I paid 3,000 ngultrum. We could not escape the rain, so we had to buy one umbrella from that gari. The price has increased. It used to cost 200, but now it is 400. The ceremony is expected to end a week later, with the sunny conditions expected to continue. There is a slight chance of thunderstorms and rain over the weekend, which may bring some relief from the heat. For Karma Wangdi in Gelephu, Tashi Dekar, BBS News. To improve the quality and safety of healthcare services, the Healthcare Services Rules and Regulations 2025 was officially launched last week. This regulation mandates comprehensive record keeping, rigorous inspections, and clear penalties for non-compliance to ensure quality healthcare in the country. It also aims to establish a foundation for the involvement of the private sector in healthcare services delivery. Our reporter Sangay Dema caught up with Kinga Jampel, the director of the Department of Health Services. Take a look. Would you talk about what healthcare service rules and regulation is about, and who does this apply to? So basically, these regulations covers all aspects related to delivery of healthcare services in the country, which means it covers aspects such as quality of infrastructure, skills and qualification of people delivering health services, the products and technologies that are used in the delivery of health services, the information system, patient rights and responsibilities, the rights of the healthcare providers. It talks about how to ensure the privacy of the individuals availing services and many more. So when you talk about healthcare service delivery, there is an involvement of the private sector as well, right? So when you talk about that, what kind of healthcare facilities are we talking about specifically? When it comes to opening any private sector services, that means it's not privatization, it's about private sector participation and engagement in the delivery of healthcare services. So it can come in different modalities. Therefore, when it comes to private sector engagement, it depends on the need of the situation. So it can cover from a clinic till a specialized hospital. But as I said, as of now, the government has not yet approved any of such services. We have come across individuals who are interested to open up private sector, I mean, healthcare services. We have, as of now, over 25 different applications, but all these applications are not considered as of now, they are null and void. We are going to start fresh. In case we get any approval from the government, we will notify the interested parties accordingly, and we will also create awareness on the processes that will be involved. Regarding inspection and monitoring and enforcing these regulations, who from the Ministry of Health will do this? As of now, in the regulations, it's broadly mentioned at Ministry of Health, but currently the Department of Health Services has been, you know, preparing for this role. So is there any rules in place that looks after the patient safety? In fact, the whole of the health service rules and regulations is to address the concerns of the patient, the patient safety, as well as the rights and concerns of the healthcare professionals. So it's a two-way process. While our healthcare providers should respect the rights and responsibilities of individuals who are availing the healthcare services, it is also equally important for the patient and patient party to give due respect to the healthcare providers, and it should be, you know, ensuring the safety of both the parties. For example, we have to ensure the hygiene and sanitation, cleanliness, infection control processes, documentation and privacy and confidentiality matters. It talks about how to protect and promote professionalism, the code of conduct. When you talk about healthcare service delivery with the engagement of the private sector, is there not a risk that the government healthcare service delivery will be disrupted? Basically, are you saying that because there will be movement of professionals from the public sector to the private sector, and then the public hospitals and healthcare centers will be deprived of the manpower? That certainly is a risk, and we have observed there are different models of actually private sector engagement, as we can see across the world. So it depends, and of course we should be mindful of this kind of pitfalls and lapses, and that is the very reason Ministry of Health is taking a very cautious approach. That is the very reason that these healthcare service rules and regulations have come after, you know, several long years of discussion, and the discussion is still going on. We haven't yet finalized the modality. In Phuentsholing, an area below the core town has become a major dumping ground with heaps of trash accumulating in large quantities. Despite border walls, this stretch remains porous due to a seasonal stream that flows through the area, making it easy for people to dump trash and cross freely. This is the area below Pemaling near the core town in Phuentsholing. It is an eyesore, a stretch consumed by heaps of garbage, a glaring reflection of rampant illegal dumping. A thick foul stench fills the air. The ground is covered in a mix of rotting food, plastic bottles, discarded packaging, and scraps of fabric, while broken furniture and old appliances lie scattered across the land. Plants here are now draped in tattered pieces of cloth and torn plastic bags that sway in the breeze. Flies and mosquitoes swarm over the trash, feeding off the filth. རོགས་རེ་རྐྱབ་སྟེ་སྦེ་ཞུ་ལམ་རྒྱ་ཆུ་འདྲེས་མི་རོགས་དེ་སྤོ་རྒྱུ་རེ་ད་ནཱ་ལས་ཕར་དེ་ཟང་ཐལ་སྦེ་ཡོད་ཞུ་ནི་སྦེ། We have tried building walls, but it was unsuccessful, so the area is porous. The main issue is that the people living in the neighboring village has been dumping waste. During night, people also defecate in the area. The area has become so dirty and became difficult for us to manage. ཏེ་ང་བཅས་ཀྱིས་རྩ་དང་ཕུ་ལས་ར་ཏེ་ཨ་ནི་ཕྱགས་སྙིགས་འདི་ཚུ་འདི་ཏེ་བདག་འཛིན་རྩ་དང་ཕུ་ལས་ར་འབད་ནི་གི་ཐབས་ལམ་ཅིག་མ་བྱུང་ཞུ་ནི་སྦེ། It is not just about the trash. Animals also roam freely in the area. This, the Dungpa said, increases the risks of diseases spread by animals like rabies. Dungkhag officials added that security is another challenge, with people taking advantage of the porous border as route for illegal activities. The Dungkhag administration, therefore, developed a more durable structure that accommodates the seasonal stream. We have come up with a new idea because construction of normal wall in this area didn't help. We have to consider the stream that swells up during monsoon, so we dug deep into the ground for a stronger base. The wall will be about 3 meters above the ground. Then there will be wire fencing above these walls, which will not allow animals and people to cross. The wall construction worth 4 million ngultrum is expected to be complete before monsoon. Authorities are hopeful that this development will not only help manage the trash problem, but also improve security in the area, bringing a much needed solution to the community. For Kelly Dem in Phuentsholing, Sonam Yuden for BBS News. Bhutan's unique approach to development based on Buddhism and the philosophy of gross national happiness, or GNH, continues to attract global attention. Scholars, researchers and thought leaders are particularly interested in this principle. And today, 20 students from Harvard University and Massachusetts Institute of Technology, world's top universities, are in the country to explore Buddhism, meditation and GNH. The trip is being organized by the Institute of Happiness, a non-profit organization in Bhutan. This marks the 15th cohort of students from the two universities participating in the Bhutan Track program. The students fund their own trip and will have the opportunity to engage with Bhutanese scholars, policymakers, and Buddhist practitioners. Through these interactions, they are expected to gain valuable insights into Bhutan's unique approach to development, lifestyle, and society. As part of the program, a two-day forum on Buddhism and meditation began today in Paro. The event was inaugurated by Energy and Natural Resources Minister Gem Tsering. I think there is something special that they really appreciate what we have in Bhutan, and that is our tradition and culture, that is our GNH, and that is the Buddhism Vajrayana tradition. So over the next two days, we'll be really able to discuss on these very important thematic areas, and beyond which, we hope that we will come with some secular approach, not a religion as such, but what really Buddhism is, what really meditation is all about, and how it has contributed, how it has impacted the evolution of Bhutan as a unique society under the leadership of His Majesty the King. You know, I come from the United States of America, where religion and a state are historically meant to be very, very separate. However, it's really fascinating to learn about, you know, the ways in which Buddhism informs public policy here in Bhutan. I think from all I can tell, it's been a very positive influence on public policy, and it's bred a lot of, you know, concern and attention for well-being of the population. One of the key highlights from the trip will be a meditation session at Taktsang Monastery. There, students will be introduced to Dzogchen teachings, a profound Buddhist practice which is often compared to quantum physics in its exploration of consciousness and emptiness. They will also visit the Parliament of Bhutan, where they will learn about the country's transition to democracy in 2008. For Namgay Wangchuk in Paro, this is Samten Dolkar, BBS News. Farmers in southern districts have always taken advantage of warmer climatic conditions. They grow vegetables and crops earlier than those in higher altitudes. While some parts of the country still remain covered in thick blankets of snow, farmers in Tsirang are gearing up to harvest their year's first batch of early Bhutanese chilies. Every year, chilies from Tsirang hit the markets first, fetching good prices. Kharka Singh Chetri is among the few farmers cultivating early Bhutanese chilies in Sunkosh Chiwog of Rangthaling Gewog. As he weeds his thriving chili plants, he is also getting ready for the first harvest. He plans to deliver the chilies to the Sunday vegetable market in Damphu this weekend. After mandarin trees dried up and cardamom plants failed to thrive, the early Bhutanese chili has become the primary cash crop for the farmers in the Chiwog since 2009. If we don't grow cash crops like the early Bhutanese chilies, earning income would be difficult for us. We save money from selling chilies for household expenditures and for farm works during winter. We had a tough time in the past time since mandarin trees completely dried and cardamoms didn't grow well here. But chili cultivation has helped us earn a steady income over the years. With the spice grown in over 50 decimals of his wetland, Kharka is expecting to earn around 60,000 ngultrum this season. Although labor-intensive, Kharka says the favorable climatic condition and adequate irrigation water have helped them with bountiful harvest every year. कतिजनाको नानीहरूलाई खर्च गर्छ, नानी The income from selling chilies helps us cover our children's school expenses. The money helps us in buying school uniforms and essential edible items at home. लाउनु टाँकको खर्च हाम्रो यो खोर्सानीबाटै हो। Like Kharka, a few other farmers in the Chiwog also grow the chilies for commercial purposes. Besides chilies, we cultivate vegetables like cabbage, which provides a good income. But chili is a main cash crop, helping us fetch decent income. If we can grow them early, we can earn even higher prices. Other major chili growing gewogs such as Segithang in the district are also preparing to harvest their chilies in the coming weeks. For Pema Tshewang in Tsirang, Namgay Dem, BBS News. The 17th Golden Youth Award Camp kicked off today in the capital, bringing together 80 Class 10 students from schools across the country. These students will compete for the award during the week-long camp. The award has seen over 2,000 participants since its inception in 2008. The students are selected based on academic excellence, leadership potential, and involvement in extracurricular activities. Over the course of the week, they will stay at the Bhutan Institute of Wellbeing, engaging in variety of activities, including leadership training, knowledge sharing, and discussions on innovative ideas. This year's theme, Climate Change Innovation, will focus on design thinking, spirituality, and climate change innovative challenges. Theme for this year's Golden Youth Award is Climate Change Innovation, and we have the young people come up with innovative solutions to combat climate change issues la, and also challenges. And we have also been able to provide young people various opportunities to build their skills. I expect to learn communication and collaboration skills because in this 21st century, it is very important for us to have those skills. It is no longer enough for us to say that I'm good at academics or I have confidence. If you do not have communication skills, you will be no longer needed. The climate change innovation, it is the core focus on any developmental activities that our king takes. So with students from all across the country, I wish to make friends, be friends with them, share my knowledge, and also learn from them and come up with innovative ideas. I have a lot of expectations from this camp. So through this program, I'm sure that I'm going to improve my leadership quality and my social interactions and learn a lot of things like entrepreneurship and planting, nurturing plants and the climatic innovations. At the end of the camp, one participant will be crowned the winner and awarded a scholarship from the Bhutan Youth Development Fund to study abroad. So far, the Youth Development Fund has granted scholarships to 15 Golden Youth Award winners. For Jamyang Lodey, Deki Lhazom for BBS News. A reminder of our main stories. Dorji Lopen appoints new principal of Shemgan's Phumethang Gyuenzin Tratsa. Healthcare Services Rules and Regulations 2025 launched to enhance quality, enforce inspections, and involve private sector in healthcare delivery. And 17th Golden Youth Award Camp begins with a focus on climate change innovations. And in the weather forecast, partly to mostly cloudy weather is expected over the country during the next 3 days. Gusty winds are likely over isolated places of the country. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Paksam Bridge and Steel in Samtse announces vacancies for five fabricators or welders. Interested TTI passed out with BQFC2 or NC2 may apply. For more details, please call 17311675 or 17625076. The National Assembly of Bhutan announces that the third session of the fourth Parliament of Bhutan will commence from 23rd of May 2025. In this regard, any agendum to be discussed in the session must reach to the office of the National Assembly Secretariat within 28th of April 2025. To ensure the safety and well-being of ground employees in view of health hazards, the Druk Air Corporation Limited reminds all its valued passengers to ensure that each piece of checked baggage must not exceed 32 kg regardless of the travel class. For passengers carrying baggage exceeding this limit, they kindly request that you split your baggage, ensuring that no single piece weighs more than 32 kg. They appreciate your kind cooperation in adhering to these regulations for a smooth check-in process. The Ministry of Agriculture and Livestock thereby informed the general public of a confirmed outbreak of African Swine Fever, ASF, in Nyalakha village, Rubisa Gewog, Wangdue Phodrang Dzongkhag. The ASF outbreak affecting one farm with 77 pigs was confirmed through RT-PCR test on March 14, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a critical concern. To date, the Bhutan Food and Drug Authority has imposed fines totaling Ngultrum 10.67 million for illegal imports. Alarmingly, pork samples collected from several meat shops as a part of disease outbreak investigation tested positive for ASF. The ministry once again requests the general public, hoteliers, meat vendors to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The Bhutan Broadcasting Service is pleased to re-announce the vacancies for one human resource officer on contract and one internal auditor or audit manager on regular appointment. For senior human resource officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For internal auditor or audit manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 PM. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. to celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way. And there'll be various events along the way as well. So, So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But I mean, there's going to be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. Even your, it's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible, The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So, what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, You know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and we really, why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, that some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community and I think that will be the test. You know, it's not just me here. I hope a lot of people will be touched. A lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. Okay. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Anila. And tashi delek la. Thank you. Thank you. The Paksam Bridge and Steel in Samtse announces vacancies for five fabricators or welders. Interested TTI passed out with BQFC2 or NC2 may apply. For more details, please call 17311675 or 17625076. The National Assembly of Bhutan announces that the third session of the fourth Parliament of Bhutan will commence from 23rd of May 2025. In this regard, any agendum to be discussed in the session must reach to the office of the National Assembly Secretariat within 28th of April 2025. To ensure the safety and well-being of ground employees in view of health hazards, the Druk Air Corporation Limited reminds all its valued passengers to ensure that each piece of checked baggage must not exceed 32 kg regardless of the travel class. For passengers carrying baggage exceeding this limit, they kindly request that you split your baggage, ensuring that no single piece weighs more than 32 kg. They appreciate your kind cooperation in adhering to these regulations for a smooth check-in process. The Ministry of Agriculture and Livestock thereby informed the general public of a confirmed outbreak of African Swine Fever, ASF, in Nyalakha village, Rubisa Gewog, Wangdue Phodrang Dzongkhag. The ASF outbreak affecting one farm with 77 pigs was confirmed through RT-PCR test on March 14, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a critical concern. To date, the Bhutan Food and Drug Authority has imposed fines totaling Ngultrum 10.67 million for illegal imports. Alarmingly, pork samples collected from several meat shops as a part of disease outbreak investigation tested positive for ASF. The ministry once again requests the general public, hoteliers, meat vendors to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The Bhutan Broadcasting Service is pleased to re-announce the vacancies for one human resource officer on contract and one internal auditor or audit manager on regular appointment. For senior human resource officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For internal auditor or audit manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 PM. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kunley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ད་རེས་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁ་བ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནངས་པ་དང་གནངས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་དག་པ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ཉིནམ་གསུམ་གྱི་རིང་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཉི་མ་ཆུ་ཚོད་1གི་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ད་རུང་ར་ས་གནས་ཁག་ལས་ཕར་ལས་རིམ་སྙན་གསན་གནང་མི་ཡོངས་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ཐུགས་སྤྲོ་གི་གླུ་གཞས་འདི་ཚུ་འཕྲོ་མཐུད་དེ་སྦེ་སྙན་གསན་གནང་།